ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ལགས་ད་ལྟོ་གི་ལས་རིམ་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་རྒྱང་བསྒྲགས་ཞུ་སྟེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤ་རོ་ཤར་པ་རྒེད་འོག་ནང་ཉམས་གསོ་ཞུ་ཡོད་པའི་རི་མོ་ལྷ་ཁང་འདི་རབ་གནས་མཛད་གནང་ཡི། ཏེ་ལྷ་ཁང་འདི་འགོ་དང་པ་ར་དུས་རབས་18པའི་ནང་ལུ་བཞེངས་ཡོད་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་རུང་ལྷ་ཁང་འདི་ཆུང་ཀུ་ཅིག་འབད་བའི་ཁར་རྙིངམ་ཐལ་ཏེ་ཡོདཔ་ཨིན་མས། ཏེ་དེ་འབདཝ་ལས་སྒེར་གྱི་མི་ངོམ་ཅིག་གིས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་བདུན་ལྷགཔ་ཅིག་བཏང་སྟེ་དངུལ་ལྷ་ཁང་འདི་ཉམས་གསོ་ཞུ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤར་པ་རྒེད་འོག་བདག་སྐྱོང་གིས་ཡང་ཉམས་གསོ་གི་ལཱ་གི་དོན་ལས་དངུལ་ཀྲམ་འབུམ་ལྔ་བྱིན་ནུག། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཨ་རྟག་འབད་བ་ཅིན་ལྷ་ཁང་འདི་ནང་སྐུ་མཆོད་འབུམ་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དཀའ་ངལ་ཡོད་དེ་འབད་རུང་ཏེ་ད་ལས་ཕར་དེ་བཟུམ་གྱི་སྟབས་མ་བདེཝ་ག་ནི་ཡང་མེད་ཟེར་ཨིན་མས། ད་རེས་འཛམ་གླིང་ཏམ་ཁུ་མེད་པའི་ཉིནམ་དང་འབྲེལ་གསོ་བའི་དྲུང་ཆེན་བགྲེསཔ་ཨོ་རྒྱན་རྡོར་བུ་ལུ་འཛམ་གླིང་གསོ་བའི་ཚོགས་པའི་ལྷོ་ཨེ་ཤི་ཡ་ལུང་ཕྱོགས་མདོ་ཆེན་གྱི་ཁྱད་དུ་འཕགས་པའི་ངོས་འཛིན་གྱི་རྟགས་མ་བྱིན་ནུག། ཏེ་རྟགས་མ་དེ་ཡང་དྲུང་ཆེན་བགྲེསཔ་ཀྱིས་རྒྱལ་ཁབ་ནང་ལུ་ཏམ་ཁུ་བཀག་ནི་དང་ཚད་འཛིན་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཁྱད་དུ་འཕགས་པའི་རྟགས་མ་འདི་གིས་སྲིད་བྱུས་བརྩམ་མི་དང་ལག་ལེན་འཐབ་མི་ཚུ་ལུ་དེ་བཟུམ་གྱི་ཐབས་ལམ་ཚུ་སྟོན་ནི་ནང་སེམས་ཤུགས་བྱིན་ཚུགས་ཟེར་ཨིན་མས། ཏེ་དྲུང་འཚོ་ཨོ་རྒྱན་རྡོར་བུ་འདི་ཏམ་ཁུ་དམ་འཛིན་བཅའ་ཁྲིམས་2010ཅན་མའི་འགོ་ཁྲིདཔ་ཨིནམ་ད་ཁོ་གིས་ཏམ་ཁུའི་གནོད་ཉེན་ཚུ་གི་སྐོར་ལས་གོ་བ་བརྡ་སྤྲོད་སྤེལ་ཡོདཔ་མ་ཚད་རྒྱལ་ཁབ་ནང་འཁོད་ལུ་ཏམ་ཁུ་བཀག་ནི་དང་སྔོན་འགོག་གི་ཐབས་ལམ་ཚུ་ཡང་བཏོན་ཡོདཔ་ཨིན་མས། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་སྡེའི་རྩེད་ཐང་ནང་སྦེ་ཏེ་བསྟན་སྲུང་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་འགྲན་འབད་ནུག། དེ་ཁར་གོལ་14དང་ཀླད་ཀོར་སྦེ་མཁྱེན་རྒྱ་སྤྱང་ཀ་གྱོན་མི་བསྟན་སྲུང་ཨེཕ་སི་གིས་བསམ་རྩེ་ཨེཕ་སི་གི་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། ཏེ་དེ་གིས་སྦེ་བསྟན་སྲུང་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ལེན་ཚུགས་ཏེ་འདུག། ཏེ་དེ་དང་གཅིག་ཁར་བསམ་རྩེ་ཨེཕ་སི་གིས་རྩེད་འགྲན་ཁག་དྲུག་འབད་ས་ལས་ཏེ་སྐུགས་གཅིག་ལས་བརྒལ་ཐོབ་མ་ཚུགས་མི་ལུ་བརྟེན་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ལེན་མ་ཚུགས་པས། ཏེ་ནངས་པ་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་དང་རྩི་རང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་ནང་གློག་སྐེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ད་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བཞི་པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ཏེ་ཨ་ལུའི་རྩེད་སྟོན་འབད་ནི་དང་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་ཕྱགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དམག་དཔོན་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་ རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། དཔལ་འབྲུག་པ་རིན་པོ་ཆེའི་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོ་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4་པའི་ཚེས་15་ལས་17་ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞན་མི་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་5་ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17678798་དང་7720722་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6་པའི་སྤྱི་ཚེས་4་ལས་28་ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། རང་ཟླ་4་པའི་ཚེས་13་ལས་15་ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50་ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15་ལུ་མཛད་པ་12་ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6་པའི་སྤྱི་ཚེས་1་ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12་པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6་པའི་སྤྱི་ཚེས་2་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com་གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33་བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུ་ཁྱིམ་དང་པར་སྐྲུན་ལམ་སྟོན་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་ Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་ The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979་ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021་དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-78787 དང་33-78888 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝལ་གྱིས་སྤྱི་ཟླ་བདུན་པའི་སྤྱི་ཚེས་1ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་1,90,000སྦེ་ལྷ་ས་པོ་ཏ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་ཤིང་ཁ་རྩེ་བྱང་རྩེ་རྩེད་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུ་ཤོག་འཛིན་བི་ཟ་གི་འཐུས་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་ 17181111དང་ 17664864གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ཆུ་དང་གཅིག་ཁར་ 323111དང་ཡང་ན་ pdrupchur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ https://ims.rub.edu.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ 08271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་3གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིན་མ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་ www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981 དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55_45GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50 འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386 དང་17363714 ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་ཤེས་ཡོན་ལེགས་སྒྱུར་གྱི་བཅའ་ཁྲིམས་2022ཅན་མི་དགོངས་དོན་དང་འཁྲིལ་ཧེ་མ་ང་བཅས་ར་གི་རྒྱལ་ཁབ་ནང་ལུ་ལྷན་ཁག་10ཡོད་མི་འདི་ད་རེས་ལྷན་ཁག་དགུ་དགུ་ཕབ་སྦེ་ཞིནམ་ཕྱག་ལཱ་ཚུ་གནང་བའི་བསྒང་ར་ཡོད་ཟེར་ཞུ་ནི། དེ་ཚུ་གི་གྲས་ལས་ལྷན་ཁག་གཅིག་འདི་བཟོ་གྲྭ་དང་ཚོང་ལས་ལག་གཡོག་ལྷན་ཁག་འདི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ལྷན་ཁག་འདི་གི་སྐོར་ལས་དྲི་ལན་འབད་ནི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ལྷན་ཁག་གི་དྲུང་ཆེན་བཀྲ་ཤིས་དབང་མོ་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་ནཱ་གིས་ང་ར་གི་ཁ་ཐུག་གི་ལས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྤྱི་ལོ་2023འགོ་བཙུགསཔ་ཅིག་ར་ང་བཅས་ར་ལྷན་ཁག་འདི་ཚུ་གི་མིང་འདི་ཚུ་ཡང་སོར། དེ་ལས་ཡིག་ཚང་ནང་ཕྱག་ལཱ་གནང་ཐངས་ཀྱི་རིམ་པ་འདི་ཚུ་ཡང་བསྒྱུར་བཅོས་འབད་དེ་གི་སྦེ་ཡོད་ཟེར། ཨིན་རུང་ཡང་ད་རེས་ཀྱི་བར་ན་འབད་རུང་ཡང་མི་གིས་ལེགས་ཤོམ་སྦེ་ཧ་མི་གོ་བས་ཟེར་ལགས། ཨ་ནི་འབདཝ་ད་དང་པ་ར་ངེ་གི་ཁ་ཐུག་ལས་དྲི་བ་འདི་དང་པ་ར་ནཱ་ལས་ལྷན་ཁག་གི་ངོ་སྤྲོད་ཅིག་དང་ད་རེས་བཟུམ་ཅིག་འབད་བ་ཅིན་ཕྱག་འགན་ཅིག་ག་ཅི་བཞེས་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག་ལགས། ཏེ་ལྷན་ཁག་གི་མིང་བཟུམ་ཅིག་འབད་བ་ཅིན་མིང་འདི་ཡང་གསརཔ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཟེར་ Ministry of Industry, Trade, Commerce and Employment ཨིན་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ད་སྔོན་མ་འབད་བ་ཅིན་ང་བཅས་ལྷན་ཁག་10འདི་དེ་ལས་ལས་ཁུངས་དང་ལས་སྡེ་འདི་ཚུ་ཕར་ཚུར་བསྡབས་སྦེ་ཏེ་གཞི་བསྒྱུར་འབད་ཞིནམ་ཏེ་ལྷན་ཁག་དགུ་དགུ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ལྷན་ཁག་ད་ཏེ་ང་ར་གིས་ཕྱག་ཞུ་མི་གི་ལྷན་ཁག་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་འོག་ལུ་ཏེ་ལས་ཁུངས་དང་ལས་སྡེ་10དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཡང་ཏེ་སྔོན་མ་འབད་བ་ཅིན་ལག་གཡོག་དང་མི་སྟོབས་ལྷན་ཁག་གི་འོག་ལས་ཨ་ནི་གི་འོག་ལས་ལས་ཁུངས་གཉིས་དང་དེ་ལས་སྔོན་མ་བསྟན་རྒྱས་ལྷན་ཁག་ལས་ཀྱི་འོག་ལས་ཡོད་པའི་གི་ལས་ཁུངས་ཁག་དག་པ་ཅིག་དང་དེ་ལས་རྒྱུ་འགྲུལ་ལྷན་ཁག་ནང་ལུ་ཡོད་མི་གི་ལས་ཁུངས་དེ་ལས་བིག་མ་ཟེར་མི་ཅིག་དེ་ལས་རོགས་བཙུགས་ཏེ་རོགས་རང་དབང་ཡོད་མི་ཏེ་གཉིས་གསུམ་དེ་ཅིག་ག་ར་བསྡོམས་སྦེ་འབདཝ་ད་ལུ་ད་རེས་ཨ་ནི་ལྷན་ཁག་གསརཔ་གི་འོག་ལུ་ལས་སྡེ་དང་ཏེ་ལས་ཁུངས་10དེ་ཅིག་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་རེས་ང་བཅས་ར་ལོ་རྒྱུས་ཅིག་ག་ཅི་ར་ཐོན་འབད་རུང་ཧེ་མ་ཤེས་ཡོན་ལེགས་སྒྱུར་གྱི་བཅའ་ཁྲིམས་འདི་འགོ་མ་བཙུགས། ལྷན་ཁག་འདི་ཚུ་ལ་ལུ་མཉམ་སྡེབ་སྦེ་ལ་ལུ་ཕྱི་སེལ་ནང་སེལ་རྐྱབ་སྦེ་སོ་སོ་ཕྱེ་སྟེ་གི་སྦེ་གསརཔ་སྦེ་འགོ་མ་ཕྱེ་བའི་གི་ཧེ་མ་ལོ་རྒྱུས་ཅིག་ག་ཅི་སྡོད་ཡི་ཟེར་བ་ཅིན་ང་བཅས་ར་གཞུང་གི་གཙུག་སྡེ་འབད་རུང་ལྷན་ཁག་འབད་རུང་འདི་ཚུ་བར་ན་མཉམ་འབྲེལ་ལེགས་ཤོམ་མིན་འདུག་ཟེར། ལཱ་འབདཝ་ད་ལུ་དྭངས་གསལ་མིན་འདུག་ཟེར། འགན་འཁྲི་གི་རིམ་པ་འདི་ཚུ་ལེགས་ཤོམ་སྦེ་སྤྱོད་མ་ཚུགསཔ་ལས་བརྟེན་ཏེ་གི་སྦེ་ང་བཅས་ར་མི་མང་གི་ཞབས་ཏོག་སྤྲོད་ནི་ནང་ལུ་ཐོ་ཕོག་པའི་གི་ལོ་རྒྱུས་འདི་ཚུ་དེ་སྦེ་ར་ཤེས་ནི་ཡོད་ཟེར་ལགས། ཏེ་སྙན་ཞུ་འདི་ཚུ་ནང་ཡང་དེ་སྦེ་ ར་ཐོན་ཏེ་གི་སྦེ་འདུག། ཨ་ནི་འབདཝ་ད་ད་རེས་ལྷན་ཁག་འདི་གཞི་བསྒྱུར་གྱི་རིམ་པ་དང་འཁྲིལ་ཏེ་གི་སྦེ་ད་རེས་གསརཔ་སྦེ་འགོ་བཙུགས་འབདཝ་ད་ལུ་ནཱ་གི་ལྷན་ཁག་གི་འོག་ལུ་ཨིནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ལས་ཁུངས་ར་ཁག་བདུན་བརྒྱད་ཅིག་དེ་གུ་དབང་འཛིན་གཉིས་གསུམ་ཅིག་འབདཝ་ད་ལུ་ཁག་10་དེ་ཅིག་འདུག་ཟེར་ལགས། ཨ་ནི་འབདཝ་ད་འགན་ཁུར་ཡང་ལྗིད་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། འགན་ཁུར་གྱི་སྐོར་ལས་མ་ཞུ་བའི་གི་སྔོན་མ་ལགས། ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་གཞི་བསྒྱུར་དང་ལེགས་བསྒྱུར་འབད་དགོ་མི་གཙོ་བོ་གཅིག་འདི་ཏེ་ང་བཅས་ལྷན་ཁག་དང་ལས་སྡེ་འདི་ཚུ་སྔོན་མ་ཕྱག་ལཱ་གནངམ་ད་ལུ་རང་རང་སོ་གི་རྐྱངམ་གཅིག་ཏེ་མཉམ་འབྲེལ་གྱི་ཐོག་ལས་ཨ་ཙི་ཅིག་ལེགས་ཤོམ་སྦེ་འགྱོ་མ་བཏུབ། ཏེ་ཨ་ནི་འབདཝ་ད་ལུ་ཏེ་ཐབས་ལམ་འདི་ད་རེས་ཀྱི་གསརཔ་འདི་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་ང་བཅས་ཀྱི་ང་བཅས་ཞི་གཡོགཔ་ནང་ཨིན་པ་ཅིན་རུང་གཙོ་བོ་གཙོ་བོ་ར་ཨ་ནི་ཞི་གཡོགཔ་གི་ནང་ལས་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཨིན་མས་པ་ལགས། ཏེ་ཨ་ནི་གི་འོག་ལས་དོ་རུང་ང་བཅས་ཀྱི་སྡེ་ཚན་སྡེ་ཚན་བཟོ་ཞིན་ན་ཏེ་ཁོང་ཏེ་དྲུང་ཆེན་བཞི་ཏེ་མཉམ་འབྲེལ་དྲུང་ཆེན་ཟེར་ཞུཝ་མས་ལགས། ཀོ་ཨོར་ཌི་ནེ་ཊིང་སེཀ་ཊ་རི་ཟེར་ལགས། ཏེ་ཨ་ནི་བཟུམ་གྱི་ཁོང་བཞི་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཡང་རུང་སྡེ་ཚན་བཞི་གུ་ང་བཅས་དབྱེ་བ་ཕྱེ་སྟེ་གི་ལགས། གཅིག་འདི་སྡེ་ཚན་གཅིག་འདི་ང་བཅས་དཔལ་འབྱོར་གྱི་ཏེ་གོང་འཕེལ་འགྱོ་ནི་གི་དེ་ལས་དཔལ་འབྱོར་གྱི་སྡེ་ཚན་གཅིག། དེ་ལས་མི་སྡེ་གི་སྡེ་ཚན་གཅིག། དེ་ལས་ང་བཅས་སྲུང་སྐྱོབ་ཀྱི་སྡེ་ཚན་གཅིག་དང་གཞུང་སྐྱོང་གི་སྡེ་ཚན་སྦེ་འབདཝ་ད་ལུ་སྡེ་ཚན་ཁག་བཞི་སྦེ་ཏེ་ཁོང་གིས་མཉམ་འབྲེལ་གྱི་ཏེ་འགོ་འདྲེན་འཐབ་མི་གི་བཟུམ་སྦེ་རུང་སོ་སོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དཔལ་འབྱོར་གྱི་བཟུམ་ཅིག་འབད་བ་ཅིན་ང་བཅས་ལྷན་ཁག་བཞི་འདི་དཔལ་འབྱོར་གྱི་འོག་ལུ་ཚུདཔ་ཨིན་ཟེར་ཞུ་ནི། དེ་དང་འདྲཝ་སྦེ་ད་གཞན་དང་གཞན་རུང་ཨ་ནི་སྦེ་སྡེ་ཚན་བཟོ་སྟེ་གི་ཡོད་ཟེར། ཏེ་ང་བཅས་ཀྱི་སྡེ་ཚན་འདི་ནང་ལུ་ང་ར་གི་ལྷན་ཁག་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་སྡེ་ཚན་ནང་ཚུད་འོང་ཟེར་ཞུ་ནི་ལགས། ད་ལཱ་ད་ཨ་ནི་གི་འགན་ཁུར་ཞུ་དགོཔ་ཅིག་འབད་བ་ཅིན་ད་སྔོན་མ་བ་ལྷག་སྟེ་གི་ད་ཨ་ནི་གཟིགས་ཏེ་འབད་དེ་འབད་རུང་ར་ལས་ཁུངས་དང་ལས་སྡེ་ཏེ་ལེ་ཤ་ཁ་ལེ་ཤ་ཏེ་གཅིག་ཁར་བསྡོམས་སྦེ་འབདཝ་ད་ལུ་ཏེ་འགན་ཁུར་འདི་དང་འཁྲིལ་འཁྲིལ་བའི་གི་གནམ་མེད་ས་མེད་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་གཞུང་གི་གཙུག་སྡེ་འབད་རུང་ལྷན་ཁག་འབད་རུང་ག་ཅི་ར་འབད་རུང་དོན་མཐར་ཐུག་ནི་ལུ་རྒྱལ་ཁབ་ནང་ལུ་ཕྱག་ལཱ་ག་ཅི་ར་གནང་རུང་ལེགས་ཤོམ་འགྱོ་དགོ་པ་ཅིན་གཅིག་འདི་མི་མང་གི་ཞབས་ཏོག་འདི་ཨིན་པས་ཟེར་ལགས། ད་རེས་གཙུག་སྡེ་འདི་ཚུ་གཞི་བསྒྱུར་སྦེ་ལེགས་བསྒྱུར་གྱི་ཕྱག་ལཱ་ཐེམ་ཐེ་ཁ་ལས་ཕར་གནང་འབདཝ་ད་ད་རེས་ནཱ་བཟོ་གྲྭ་དང་ཚོང་ལས་ལས་མི་ལས་ཁུངས་ལཱ་གཡོག་ལྷན་ཁག་འདི་གི་ནང་ཨིནམ་བཟུམ་ཅིག་འབད་བ་ཅིན་མི་མང་གི་ཞབས་ཏོག་གི་རིམ་པ་འདི་ཚུ་ནང་ལུ་ཁེ་ཕན་ཅིག་ག་དེ་སྦེ་བྱུང་སྟེ་ཡོད་ག་ཟེར་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ཡོདཔ་ཅིག་ཟླ་ངོ་ལྔ་དེ་ཅིག་ཡར་སོ་ནུག། ཨ་ནེམ་ཅིག་གི་ནང་འཁོད་ནང་ཚོར་དགོ་ནི་མེད་པ་ལགས། ད་ལེགས་བསྒྱུར་གནང་མི་དང་གཞི་བསྒྱུར་གནང་མི་དེ་གིས་ཁེ་ཕན་ཨ་ནི་བྱུང་དོ་ཟེར་མི་ཅིག་ག་ཅི་གསུང་ནི་ཡོད་ལགས། ད་མི་མང་གི་ཞབས་ཏོག་ལེགས་ཤོམ་སྦེ་བྱིན་ནི་གི་དེ་ལས་ལེགས་བཅོས་ག་དེ་དྲག་དྲག་འབད་ནི་གི་འདི་ད་སྔོན་མ་ལས་ར་རུང་བརྩོན་ཤུགས་བསྐྱེད་དེ་ག་ར་འདུག་ཟེར་ཞུ་ནི་ལགས། ད་ཨིན་རུང་ར་ད་རེས་ཀྱི་ད་ག་ར་རུང་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་འདི་ཚུ་གཅིག་ཁར་འབག་འོང་སྦེ་འབདཝ་ད་ལུ་ཧེང་སྐལ་ར་མཉམ་འབྲེལ་འདི་ལེགས་ཤོམ་འགྱོ་དོ་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ང་ར་གི་ལྷན་ཁག་གི་འོག་ལུ་ཞུ་དགོཔ་ཅིག་འབད་བ་ཅིན་ད་རུང་ལས་ཁུངས་འདི་ཚུ་ད་མིང་དང་སྦྲགས་ཏེ་ཞུ་བ་ཅིན་ད་ཚོང་འབྲེལ་ལས་ཁུངས། དེ་ལས་བཟོ་གྲྭ་ལས་ཁུངས། དེ་ལས་ཏེ་ང་བཅས་བརྡ་དོན་དང་བརྡ་བརྒྱུད་དབང་འཛིན། དེ་ལས་རྡོ་དོན་དང་ཉོ་ཆས་དབང་འཛིན། དེ་ལས་བརྡ་བརྒྱུད་བཟོ་གྲྭ་གསར་གཏོད་བློ་རིག་འབྱུང་གནས་ཟེར་མི་ཨ་ནི་འདི་འདི་ཀི་རི་ཨེ་ཊིབ་ཨིན་ཌསི་ཊི་རི་དང་དེ་ལས་ཨིན་ཊེ་ལེག་ཅུ་ཨལ་པོ་རོ་པར་ཊི་གི་ཨིན་མས་པ་ལགས། དེ་དང་འདྲཝ་སྦེ་ང་བཅས་ཀྱི་འབྲུག་གི་གནས་ཚད་ལས་ཁུངས་འདི་ཚུ་ཡང་གཅིག་ཁར་ཨ་ནི་གི་འོག་ལུ་ཚུད། དེ་ལས་ལས་མི་སྔོན་མ་གི་དེ་ལས་མི་ལས་ཁུངས་དང་ལཱ་གཡོག་ལས་ཁུངས། དེ་ལས་ང་བཅས་གཅིག་འདི་ལྟ་བཤལ་ལས་ཁུངས་འདི་ཚུ་ཡང་ཏེ་གཅིག་ཁར་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་འདི་ད་སྔོན་མ་གི་ལཱ་གཡོག་ལྷན་ཁག་གི་འོག་ལུ་ཡོད་པའི་གི་ཏེ་ལཱ་གཡོག་ལས་ཁུངས་འདི་འདི་ནང་ལུ་འོག་ལུ་འདི་ཡོད་པ་ལགས། འདི་ནང་ལུ་འདི་ལཱ་གཡོག་ལྷན་ཁག་སྡོད་པའི་སྐབས་འདི་ལུ་ཏེ་ང་བཅས་ལག་རྩལ་བྱིན་ནི་གི་དེ་ལས་ཨ་ནི་ང་བཅས་ཀྱི་ཨ་ནི་ལས་ཁུངས་འདི་ཡང་ཏེ་གཅིག་ཁར་སྦེ་འབད་འབདཝ་ད་ལུ་འདི་ག་འདི་ག་དེ་སྦེ་སྡོད་དགོ་ཟེར་བ་ཅིན་ཏེ་ང་བཅས་སབ་ལའི་སའིཌ་ཟེར་སླབ་ནི་འདུག་པ་ལགས། ད་ཅི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་མཐའ་མཇུག་ལུ་མི་ངོམ་གཅིག་གིས་ད་ལཱ་གཡོག་ཐོབ་ནི་གི་དོན་ལས་ཏེ་ལག་རྩལ་བྱིན་ནི་གི་རང་གི་ལྕོགས་གྲུབ་བཟོ་ནི་གི་ཏེ་ལཱ་གཡོག་འདི་ཚུ་གོ་སྐབས་ལེན་ནི་གི་ཏེ་རང་གི་ལྕོགས་གྲུབ་བཟོ་ནི་གི་ད་གཅིག་ཁར་ཏེ་ལཱ་གཡོག་ཏེ་སབ་ལའི་སའིཌ་བཟུམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་རིས་ཏེ་ལཱ་གཡོག་ལས་ཁུངས་འདི་ད་ཨ་ནི་བཟོ་གྲྭ་ཁྲི་ཁང་གི་ད་དེ་ལས་ཚོང་འབྲེལ་ལས་ཁུངས་དང་དེ་ལས་ལྟ་བཤལ་ལས་ཁུངས་དང་ཨ་ནི་ཚུ་གཅིག་ཁར་བསྡོམས་སྦེ་འབདཝ་ད་ལུ་ཏེ་མང་ཤོས་ར་ད་ཌི་མཱནཌ་སའིཌ་ནང་ལས་ཡར་སོ་ཡི་ཟེར། ཏེ་ཌི་མཱནཌ་སའིཌ་ལས་བཟོ་དགོ་མི་འདི་ད་གཡོག་གི་གོ་སྐབས་བཟོ་དགོ་པས་ལགས། ད་གཡོག་ལག་རྩལ་བྱིན་དེ་ལས་ཏེ་རོགས་གཡོག་འཚོལ་མི་འདི་ཚུ་ལག་རྩལ་དང་ལྕོགས་གྲུབ་འདི་ཚུ་བྱིན་སྦེ་དོ་རུང་གཡོག་གི་གོ་སྐབས་མེད་པ་ཅིན་དོ་རུང་གཡོག་རོགས་ལཱ་གཡོག་ལས་ཁུངས་ཀྱིས་ཏེ་རོགས་གཡོག་གི་ཨ་ནི་སྦེ་འདུག་མས་ཟེར་དེ་ལས་ཕར་གཡོག་གི་ཨ་ནི་སྦེ་ཨིན་མས་ཟེར་བཏངམ་ད་ཨ་ཙི་ཅིག་གཡོག་གི་གོ་སྐབས་མེད་པ་ཅིན་ཏེ་ཨ་ནི་གིས་ཡང་ཏེ་སྟབས་མ་བདེཝ་འོང་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་རིས་ཀྱི་འདི་བསྒྱུར་བཅོས་ཅིག་ཏེ་ལེགས་བསྒྱུར་དེ་ལས་ཁེ་ཕན་ཅིག་འདི་འདི་གུ་ཡར་སོ་ཡི་ཟེར་ཞུ་ནི་ལགས། ཏེ་དཔེར་ན་འབད་བ་ཅིན་ད་ལཱ་གཡོག་རོགས་ལས་ཁུངས་ཀྱི་ཧོངས་ལས་ཏེ་རོགས་ན་གཞོན་ཨིན་རུང་རོགས་གཡོག་འཚོལ་མི་འདི་ཚུ་གཡོག་འཚོལ་བར་འོངམ་ད་ལུ་ད་གཞན་དང་གཞན་ང་བཅས་ལས་ཁུངས་གཅིག་ཁར་ཡོད་མི་འདི་ཚུ་ལུ་ད་ཨ་ནཱ་ལས་གཡོག་འཚོལ་དོ། ད་ཁྱོད་ཀྱི་སྲིད་བྱུས་ལས་ཐད་ལས་འབད་དེ་འབད་རུང་ར་ཞབས་ཏོག་ལས་ཐད་ལས་འབད་དེ་འབད་རུང་ར་ཨ་ཙི་ཅིག་ལེགས་ཤོམ་སྦེ་བྱིན་ཚུགས་པ་ཅིན་ང་བཅས་སྒེར་སྡེ་དང་ཏེ་སྒེར་སྡེ་གི་རྐྱངམ་ཅིག་ང་བཅས་ཀྱི་ཨ་ནི་བཟོ་གྲྭ་ཁྲིམས་ཁང་འདི་ཚུ་ག་ར་ཡར་དྲག་བཏང་སྦེ་འབད་བ་ཅིན་དེ་ལས་གཡོག་གི་གོ་སྐབས་བཟོ་ཚུགས་ནི་མས་ཟེར་ཨ་ནི་བསྟུན་གྲོས་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་ཁེ་ཕན་ཅིག་ཚོར་ཡི་ཟེར་ཞུ་ནི། ལགས་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ལཱ་གཡོག་ལྷན་ཁག་ཟེར་སྡོདཔ་ད་ལུ་ང་བཅས་ར་ལཱ་གཡོག་ལྷན་ཁག་གི་འགན་ཁུར་ཅིག་མི་སྡེ་ནང་ལུ་ལཱ་གི་དགོས་མཁོ་དང་བསྟུན་པའི་གི་རིག་རྩལ་སྤྲོད་ནི་འདི་ཨིན་ཟེར་ལགས། ད་རེས་ལཱ་གཡོག་ལྷན་ཁག་ལཱ་གཡོག་ལས་ཁུངས་སྦེ་ལཱ་གཡོག་ལས་ཁུངས་ཅིག་ལོགས་སུ་སྦེ་གཞི་བཙུགས་སྦེ་འབདཝ་ད་ལུ་འདི་གཉིས་ཀྱི་བར་ན་འགན་ཁུར་མ་འདྲཝ་ག་ཅི་ཡོད་ག་ཟེར་ལགས། ཧེ་མ་རིག་རྩལ་བྱིན་མི་འདི་དང་ད་རེས་ལཱ་གཡོག་སྤྲོད་མི་སྦེ་མི་གིས་ཧ་དེ་སྦེ་གོ་ནི་གི་ཉེན་ཁ་འདུག། ཨ་ནི་གཉིས་དུམ་གྲ་ཅིག་ཟེར། ཨ་ནི་ལཱ་གཡོག་ལས་ཁུངས་འདི་སྔོན་མ་ཡང་འདི་ཟེར་ཞུ་ནི་ལགས། ལགས། ད་རིག་རྩལ་སྤྲོད་མི་གི་ད་ལས་ཁུངས་འདི་ད་ཨ་ནི་ལེགས་བསྒྱུར་འབད་འབདཝ་ད་ལུ་ད་རིས་འབདཝ་ད་ལུ་རོགས་ཤེས་རིག་ལྷན་ཁག་དང་གཅིག་ཁར་བསྡབ་ཡར་སོ་ཡི་ཟེར། ཏེ་ཨ་ནི་ཡང་འགྱོ་མི་ག་ཅི་སྨོ་ཟེར་བ་ཅིན་ད་ཤེས་རིག་ལྷན་ཁག་ལུ་ཏེ་སྤྱིར་བཏང་ཏེ་ཤེས་རིག་གི་རྐྱངམ་ཅིག་མེན་པར་ལག་རྩལ་བྱིན་ནི་གི་ཡང་རོགས་ཏེ་རོགས་ན་གཞོན་འདི་ཚུ་ལུ་ཏེ་སྟབས་གཅིག་ཁར་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་བྱིན་དགོ་པས་ཟེར། མར་ལས་རོགས་སློབ་གྲྭ་ནང་ལས་ར་འགོ་བཙུགསཔ་ད་ར་རོགས་གཅིག་ཁར་མ་ཐོནམ་ཚུན་ཚོད་ཀྱི་ཏེ་རོགས་སྤྱིར་བཏང་གི་ཆོས་ཚན་རྐྱངམ་ཅིག་མེན་པར་ལག་རྩལ་གྱི་ཆོས་ཚན་ཡང་མཉམ་འབྲེལ་སྦེ་འགྱོ་བ་ཅིན་ཏེ་རོགས་ལཱ་གི་གོ་སྐབས་ལེན་ནི་གི་ཡང་ཏེ་ལེགས་ཤོམ་འགྱོ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཕར་ལཱ་གཡོག་ལྷན་ཁག་ག་ཅི་ལོ་ད་ཤེས་རིག་ལྷན་ཁག་ལུ་བསྡབས་ཏེ་ཡོད་ཟེར་ཞུ་ནི། ད་རིས་ཀྱི་འདི་ད་ལཱ་གཡོག་ལས་ཁུངས་འདི་ཏེ་ཤེས་རིག་ལྷན་ཁག་དང་གཅིག་ཁར་མེན་པར་ད་ལྟོ་གི་ང་བཅས་ཀྱི་ནཱ་གི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ནང་ལུ་བསྡབས་ཏེ་གི་ཡོད་ཟེར་ཞུ་ནི། ལགས་སོ་ལགས། ད་གཅིག་འདི་ང་བཅས་ར་མི་མང་གི་ཞབས་ཏོག་འདི་ཚུ་འཇོན་ཐང་ཅན་སྦེ་འགྱོ་མ་ཚུགས་མི་གཅིག་འདི་ང་བཅས་ར་གི་རྒྱལ་ཁབ་ཟེརཝ་འབད་ནི་མིན་འདུག། གཙུག་སྡེ་ཡིག་ཚང་ག་ཅི་ནང་འབད་རུང་འགན་འཁྲི་བཀལ་ནི་གི་ལམ་ལུགས་ཅིག་ཧིང་སངས་ས་མིན་འདུག་ཟེར། ད་རེས་ཞི་གཡོག་ལེགས་བསྒྱུར་འབད་གཞི་བསྒྱུར་འབད་དགོ་མི་གི་དམིགས་གཏད་ཅིག་འགན་འཁྲི་གི་ལམ་ལུགས་ཅིག་ཧིང་སངས་ས་བཟོ་ཚུགས་པ་ཅིན་མནོ་བའི་གི་རེ་བ་བསྐྱེད་མི་དེ་སྦེ་ཁྲིམས་བརྩམས་ཏེ་གིས་སྦེ་འཕྲལ་ཁུར་དཔྱད་ཡིག་སྦེ་ཚོགས་ཁང་ནང་ལུ་གསུང་གྲོས་གནང་བའི་སྐབས་ལུ་ཡང་འདི་ཚུ་ལོ་རྒྱུས་འདྲ་མི་འདྲ་ལེ་ཤ་བྱུང་ཡི་ཟེར་ལགས། ད་རེས་ག་དེ་སྦེ་ཐལ་ཏེ་ཡོད་ག་ཟེར་ལགས། ད་རེས་འགན་འཁྲི་གི་ལམ་ལུགས་འདི་དམ་དམ་སྦེ་འབད་ཚུགས་པའི་གི་གནས་སྟངས་ཅིག་གུ་ལྷོད་དེ་ཡོད་ག་ཟེར་ནི་ཅིག་ཟེར་ན། ད་འགན་འཁྲི་འདི་ད་འགན་ཁུར་དང་འཁྲིལ་འཁྲིལ་བའི་གི་འགན་འཁྲི་འདི་ཡོད་ར་ཡོད་ཟེར་ཞུ་ནི་ལགས། ལགས། ཏེ་ད་སྔོན་མ་འབད་བ་ཅིན་ད་ཅི་ནཱ་གིས་གསུང་ཡང་གསུངས་ཏེ་ཏེ་ང་བཅས་ལས་སྡེ་དང་ཏེ་དབང་འཛིན་ལ་ལུ་གསུམ་གསུམ་དེ་ཅིག་ནཱ་ཚུདཔ་སྦེ་འབདཝ་ད་ལུ་སྔོན་མ་འབད་བ་ཅིན་ད་ཨ་ནི་དབང་འཛིན་འདི་ཚུ་འདི་རང་རང་ས་སྦེ་ཏེ་ལགས། འབད་དེ་ནུག་ཟེར་ཞུ་ནི། ཡང་ལྷན་ཁག་ག་གི་འོག་ལུ་ཡང་མེན་པར་དེ་ལས་རང་གི་ཡ་གི་སྐྱེད་ཚོང་ཚོགས་པ་ཟེར་ཅིག་འདུག། ཨ་ནི་གུ་ཏེ་ག་ཅི་བསྟུན་གྲོས་འབད་རུང་ར་ཐག་བཅད་རུང་ར་ཨ་ཕི་གིས་བཅད་འབདཝ་ཨིན་པས། ད་རེས་ཀྱི་ལེགས་བསྒྱུར་གྱི་ནང་ལུ་གཅིག་འདི་ཨ་ནི་ཡོད་ཟེར་ཞུ་ནི། ད་ཨ་ནི་སྔོན་མ་གི་དབང་འཛིན་ཡོད་མི་འདི་ཚུ་ཆ་མཉམ་ད་ལྷན་ཁག་དགུ་གི་འོག་ལུ་ཏེ་དྲུང་ཆེན་གྱི་འོག་ལུ་སྦེ་ཏེ་ག་ཅི་ཏེ་ག་དེམ་ཅིག་འགྱོ་མ་བཏུབ་པ་ཅིན་ཏེ་ང་བཅས་དྲུང་ཆེན་འདི་ཚུ་ལུ་ཏེ་དཔག་ཏུ་མཁྱེན་སྦེ་ཏེ་འགན་འཁྲི་ར་ཕོག་ཟེར་ཞུ་ནི་ལགས། ཏེ་འདི་དེ་ལས་བརྟེན་ཏེ་གིས་ཨིན། ལགས་ལགས། གཅིག་འདི་ད་རེས་ཞི་གཡོག་ལེགས་བསྒྱུར་འབད་དགོ་མི་གི་གནད་དོན་ཅིག་མི་མང་གི་ཞབས་ཏོག་ཡར་དྲག་བཏང་ནི་འཇོན་ཐང་ཅན་གྱི་ཞབས་ཏོག་ཕུལ་ནི་འདི་ཚུ་ཨིན་པས་ཟེར། ཨིནམ་ད་ལུ་ལོགས་ཅིག་ཁ་ལུ་ཞབས་ཏོག་འདི་ཚུ་འཇོན་ཐང་ཅན་སྦེ་ཕུལ་དགོ་པ་ཅིན་མི་སྟོབས་ གུ་ལེགས་ཤོམ་དགོ་པས། མི་སྟོབས་ཀྱི་ཁྱད་རིག་མི་སྟོབས་ནང་ལུ་ཉམས་མྱོང་ཡོད་མི་འདི་ཚུ་ཁག་ཆེ་བས། ཨིནམ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་དཔྱེ་བ་ཅིན་ཡིག་ཚད་གཅིག་དང་གཉིས་ཟེརཝ་མེད་པར་ཐེམ་ཐད་ཁར་ལས་ཕར་དགོངས་ཞུ་འབད་མི་གི་གནས་སྟངས་འདི་དཀའ་ངལ་ཚབས་ཆེ་ཏོག་ཏོ་ཅིག་སྦེ་ར་ཡོད་ཟེར། ཨ་ནི་འབདཝ་ད་ད་རེས་ལྷན་ཁག་ལུ་བཟུམ་ཅིག་འབད་བ་ཅིན་འདི་ཚུ་གི་གདོང་ལེན་དང་དཀའ་ངལ་ཅིག་ཡོད་ག་མེད་ག་ཅིག་གསལ་གནང་ཟེར་ལགས། འདི་དཀའ་ངལ་འདི་ཡོད་ཟེར་ཞུ་ནི། ད་ག་ར་རོགས་རང་རང་སོ་གི་བློ་འདོད་དང་བསྟུན་ཏེ་གིས་རོགས་གོ་སྐབས་ག་ཏེ་ཡོད་ས་རུང་འགྱོཝ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ལྷན་ཁག་ནང་ཐོན་འགྱོ་འགྱོ་ས་ར་ཡོད་ཟེར་ཞུ་ནི་ལགས། ད་རུང་མ་འགྱོ་ཟེར་སླབ་ང་ར་ཧོན་ཏོ་ལས་འདི་གསོལཝ་བཏབ་དོ་ལགས། ད་འགྱོ་ནི་ཨིན་རུང་ར་ཨ་ཙི་ཅིག་ཨ་ནེམ་ཅིག་ཁར་ལུ་ང་བཅས་ག་ར་ལེགས་བསྒྱུར་གྱི་ད་གཞི་བསྒྱུར་གྱི་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ལཱ་འབད་མི་དགོ་པས། ཏེ་ལཱ་ཕྱག་ལཱ་གནང་མི་འདི་ཚུ་མེདཔ་སྦེ་ཏེ་ཐོན་ཡར་སོང་པ་ཅིན་ཏེ་དཀའ་ངལ་ཐོན་ནི་མས། ཏེ་ཨ་ཙི་ཅིག་ཏེ་ག་ར་གིས་ལེགས་ཤོམ་སྦེ་ཐུགས་བཞེད་གནང་སྦེ་ཏེ་ཨ་ཙི་ཅིག་ལོ་གཉིས་གསུམ་དེ་ཅིག་ཕར་ཕུད་བཞག་རུང་ར་ཏེ་ཨ་ནི་སྦེ་འབད་གནང་ཟེར་ང་ར་ཧོན་ཏོ་ལས་གསོལཝ་འདི་བཏབ་སྟེ་ར་ཡོད་ལགས། ཨིན་རུང་ར་ཁོང་གིས་རང་རང་སོ་གི་སྟབས་བདེཝ་མ་བདེཝ་ཨེ་འབོ་ནི་མས། ཐོན་ཏེ་ཏེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་གིས་ཏེ་ང་བཅས་དཀའ་ངལ་ཕོག་སྟེ་གི་ཡོད་ལགས། ད་ཨིན་རུང་ར་ང་བཅས་ནཱ་ཡོད་མི་ཆ་ཁྱབ་ཀྱིས་རོགས་གནམ་མེད་ས་མེད་རྩ་འགེངས་ཏེ་ཕྱག་ཞུ་སྟེ་གི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་སྐབས་འདི་ང་བཅས་མི་མང་ཞབས་ཏོག་ཕུལ་སྦེ་འབདཝ་ད་ལུ་ཐང་ཐོན་ཤོར་དོ་འོང་། དེ་འབདཝ་ད་ལུ་ཏེ་ང་བཅས་ཀྱིས་ཐང་ཆེན་གནང་བ་བཅུག་སྦེ་བཞག་སྟེ་གི་མེན་པར་འབད་ཞིན་ན་མ་པ་ལས་ར་ཏེ་སྐབས་མི་སྟོབས་མ་ལང་སྦེ་འབདཝ་ད་ལུ་ཁྱབ་མ་ཚུགསཔ་ཅིག་འདི་འབོ་འོང་ཟེར། ཨིན་རུང་ར་ང་བཅས་ཧོན་ཏོ་ལས་འདི་ག་དེ་དྲག་དྲག་མི་མང་གི་ཞབས་ཏོག་འདི་ཕུལ་ནི་གི་དོན་ལས་ཏེ་ང་བཅས་གསུང་གྲོས་ཡང་གནང་དོ། ཏེ་ག་ཏེ་ལས་ང་བཅས་གནས་སྐབས་ཐོན་ཏེ་གི་འབད་དེ་འབད་རུང་ར་ངེ་གནས་སྐབས་གསརཔ་རེ་ཡོད་པ་ཅིན་ཏེ་ཐོན་ད་གེ་ཟེར་ཏེ་ཨ་ནེ་སྦེ་ར་གསུང་གྲོས་གནང་སྟེ་གི་ཡོད་ཟེར་ཞུ་ནི། ལགས་ལགས། གཅིག་འདི་ད་རེས་བསྟན་རྒྱས་ལྷན་ཁག་དང་ལག་གཡོག་ལྷན་ཁག་གཉིས་གཅིག་ཁར་བརྡབ་བརྡབ་པའི་གི་ཚོར་སྣང་འདུག་ཟེར་ལགས། ད་ཅི་ནཱ་ལས་ངོ་སྤྲོད་གནངམ་ད་དེ་སྦེ་བརྡབ་བརྡབ་པའི་གི་ཚོར་སྣང་འདི་ང་ར་ལུ་ཡང་བྱུང་ཡི་ཟེར་ལགས། ལས་ཁུངས་མང་ཧེང་བཟུམ་ཅིག་གཅིག་ཁར་བརྡབ། བསྟན་རྒྱས་ལྷན་ཁག་གི་མིང་འདི་ཐུག་འབདཝ་ད་ལུ་ལྷན་ཁག་གཉིས་གཅིག་ཁར་བརྡབ་འབདཝ་ད་ལུ་ལྷན་ཁག་འདི་གཉིས་བརྡབ་པའི་སྐོར་ལུ་ཡང་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་པའི་གི་ལས་ཁུངས་ལེ་ཤ་གཞི་བཙུགས་འབད་བ་གིས་མ་ཚད་དབང་འཛིན་གཉིས་གསུམ་ཅིག་བཀལ་འབད་མི་འདི་གིས་ད་རེས་ལཱ་འབད་ནི་ནང་ལུ་ཐོ་ཅིག་མི་ཕོག་པས་ག་ཟེར་ལགས། ང་བཅས་ར་ལྷན་ཁག་གཅིག་གི་འོག་ལུ་ལས་ཁུངས་ལེ་ཤ་སྦེ་ལྟ་རྟོག་འབད་དགོ་པས། འཛིན་སྐྱོང་འཐབ་དགོ་པས། བདག་སྐྱོང་གི་རིམ་པ་འདི་འདི་ར་སྒྲིག་འགྱོཝ་ད་ལུ་ལཱ་འབད་ནི་ནང་ལུ་གདོང་ལེན་ཅིག་ག་དེ་སྦེ་བྱུང་དོ་ག་ཟེར་ལགས། ད་ཨ་ནི་འདི་མ་པ་ཨ་ནི་ཞུ་ཡོདཔ་ད་ལུ་ང་བཅས་ཀྱིས་ཕྱག་ལཱ་གནང་ཐངས་ཡང་འདུག་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་གོ་ས་སྡེ་རིམ་སྦེ་ཏེ་ཨ་ནི་འདི་ཚུ་གི་ད་ཞུ་ཡོདཔ་ནང་ལུ་ཏེ་གོ་ས་འབད་བ་ཅིན་སྡེ་རིམ་རོགས་ཆེ་ཤོས་ར་དྲུང་ཆེན་ཨིན་མས་ལགས། དྲུང་ཆེན་གྱི་འོག་ལུ་དེ་ལས་ལས་སྡེ་གི་རོགས་ལས་ཁུངས་ཀྱི་ནང་ལུ་འགོ་དཔོན་མདོ་ཆེན་ལ་ལུ་ཡོངས་ཁྱབ་མདོ་ཆེན་ཟེར་ཨ་ནི་སྦེ་ཡོད་ལགས། ཏེ་ཨ་ནི་གི་འོག་ལུ་ད་རུང་རོགས་ཨ་ནི་སྡེ་རིམ་དང་པ་གི་ཡོད་མི་ནང་ལུ་ཅིཕ་ཟེར་འགོ་དཔོན་ཟེར་སོང་ཨ་ནི་སྦེ་བཟོ་སྟེ་གི་འདུག་པ་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་དྲུང་ཆེན་གྱི་ལཱ་འདི་ནང་ད་ལས་ཁུངས་ཀྱི་རོགས་འགོ་དཔོན་ལུ་ཏེ་ལཱ་འདི་ཚུ་ག་དེ་སྦེ་བཀྲམ་སྤེལ་འབད་ནི་ཨིན་ན་ཏེ་ཨ་ནི་སྦེ་སྡོད་དགོ་པ་ལགས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་འདི་རང་རང་སོ་གི་ལས་ཁུངས་ཀྱི་ནང་ལུ་འགོ་དཔོན་ཆ་ཁྱབ་ཀྱིས་ལེགས་ཤོམ་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་དྲུང་ཆེན་འདི་ཚུ་ཡང་འཇམ་མས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ཕར་ལས་ཐང་ཐོན་ཞུ་ཚུར་ལས་ཐང་ཐོན་ཞུ་ནི་ཨིན་པ་ཅིན་ཏེ་ཨ་ནི་སྦེ་འབད་དགོ་པས་མེན་ཨ་ནི་སྦེ་འབད་དགོ་མས་ཟེར་སྐད་ཆ་སྦེ་ང་བཅས་ཀྱིས་འབད་དགོ་པས་འབད་དགོ་པས་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ག་ར་ད་ལྟོ་འདི་ང་བཅས་ལས་ཁུངས་ནང་ཡང་རོགས་མདོ་ཆེན་དང་ཡོངས་ཁྱབ་མདོ་ཆེན་འདི་ཚུ་རོགས་སྒྲིང་སྒྲི་སྦེ་ག་ར་ལེགས་ཤོམ་སྦེ་ཕྱག་ཞུ་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འདི་ལེགས་ཤོམ་འགྱོ་སྟེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་གཅིག་འདི་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ལས་ཁུངས་ཁག་ཆེ་ཏོག་ཏོ་ལེ་ཤ་ཡོད་པའི་གི་ནང་ལས་ད་རེས་ང་བཅས་དུས་ཚོད་དང་ཐད་ཀར་དུ་འབྲེལ་བ་ཡོད་མི་གི་གཙུག་སྡེ་གཉིས་འདི་ལས་ཁུངས་གཉིས་འདི་ག་ཅི་འདུག་ཟེར་བ་ཅིན་ཚོང་འབྲེལ་ལས་ཁུངས་དང་ང་བཅས་ར་བཟོ་གྲྭ་ལས་ཁུངས་འདི་ཨིན་པས་ཟེར། ཧེ་མ་གི་ལོ་རྒྱུས་འབད་རུང་ད་སྙན་ཞུ་འདི་ཚུ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་གཙུག་སྡེ་འདི་ཚུ་མཉམ་འབྲེལ་མེདཔ་ལས་བརྟེན་ཏེ་གིས་སྦེ་ཚོང་ལཱ་ཅིག་འབད་དགོ་རུང་གནམ་མེད་ས་མེད་བྱ་སྒོའི་རིམ་པ་མང་ནི་འདི་གིས་ཚོང་ལཱ་ཡང་འཇམ་ཏོག་ཏོ་སྦེ་འབད་མི་ཚུགས་པས་ཟེར་བའི་གི་ལོ་རྒྱུས། ཚོང་ལཱ་ཡང་འཇམ་ཏོག་ཏོ་སྦེ་འབད་མ་ཚུགས་པའི་གི་མཐོང་སྣང་ཡང་ལེ་ཤ་མཐོང་ཡི་ཟེར་ལགས། ད་རེས་འདི་ཚུ་གི་འདི་བཟུམ་མའི་གི་དཀའ་ངལ་སེལ་ནི་གི་ཐབས་ལམ་ཅིག་ག་ཅི་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ག་ཟེར་ལགས། ཨ་ནི་ཞི་གཡོག་ལེགས་བསྒྱུར་གྱི་དམིགས་པ་ཅིག་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་ར་ཏེ་གཙུག་སྡེ་དང་ དེ་ལས་ལྷན་ཁག་ལས་ཁུངས་འདི་ཚུ་གཅིག་ཁར་དེ་ལས་མཉམ་འབྲེལ་གྱི་ཐོག་ལས་འབད་ནི་དང་དེ་ལས་ཏེ་ང་བཅས་འདི་ནང་ལུ་ཕྱག་ལཱ་གནང་མི་ཆ་ཁྱབ་འབད་དེ་འབད་རུང་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་འགན་འཁྲི་དང་འགན་ཁུར་དཔག་ཏུ་ཁེངས་བསྐྱེད་སྦེ་དེ་ལས་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་སྔོན་མ་གི་མ་པ་མ་འབདཝ་བཟུམ་ཅིག་འདི་མེན་སྨོ། ཏེ་ད་རེས་ལེགས་སྒྱུར་གྱི་ནང་ལུ་ང་བཅས་ག་ར་ད་ལཱ་སྔོན་མ་བ་སྔ་རུ་ལྷག་སྟེ་གིས་ད་མནོ་བསམ་ཐེབས་ཏེ་ར་བཏང་སྦེ་ལགས། ཏེ་ག་དེ་སྦེ་ལེགས་བཅོས་ལགས་ག་དེ་སྦེ་འབད་ཚུགས་ཚུགས་ང་བཅས་ཀྱིས་ཕྱག་ཞུ་ཚུགས་ཚུགས་ཏེ་ཧེང་སྐལ་ར་ང་བཅས་ལུ་བརྩོན་ཤུགས་བསྐྱེད་དེ་གིས་ཨ་ནི་སྦེ་འགྱོ་ཅི་ཡར་སོ་གི་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཚོང་འབྲེལ་དང་བཟོ་གྲྭ་སྤྲིན་ཁང་འདི་ཚུ་ཡར་དྲག་བཏང་ནི་གི་ཏེ་ང་བཅས་ཀྱི་འགན་ཁུར་འདི་གཞུང་གི་ཧོངས་ཏོ་ལས་འགན་ཁུར་འདི་ད་ཏེ་ཚོང་འདི་ང་བཅས་ཀྱིས་རྐྱབ་ནི་མེན་ལགས། རོགས་སྒེར་སྡེ་གིས་རྐྱབ་མས། དེ་འབདཝ་ད་ལུ་གནས་སྐབས་གསརཔ་གནས་སྐབས་ག་ཅི་ཨིན་རུང་རོགས་སྒེར་སྡེ་གིས་འབག་འོངམ་མས། ཏེ་ང་བཅས་ཀྱི་ཧོངས་ཏོ་ལས་འདི་ཏེ་ང་བཅས་ཀྱིས་ཞབས་ཏོག་བྱིནམ་ད་ལུ་ག་དེ་དྲག་དྲག་ཁོང་ལུ་རྒྱབ་སྐྱོར་འབད་ནི། ཏེ་འདི་གུ་ར་གཙོ་བཏོན་ཏེ་གིས་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ང་ར་གི་ལྷན་ཁག་ད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་བཟུམ་ཅིག་འབད་བ་ཅིན་ག་ར་ཨ་ནི་གི་ལྷན་ཁག་གིས་རྐྱངམ་ཅིག་འབད་ཚུགས་པའི་གི་ཅིག་མེན་པས་ཟེར་ཞུ་ནི་ལགས། ད་གཞན་དང་གཞན་ལྷན་ཁག་དང་གཅིག་ཁར་འབྲེལ་བ་འཐབ་དགོཔ་འདུག། ལགས། ཏེ་དཔེར་ན་འབད་བ་ཅིན་ད་ཁྲལ་གྱི་སྐོར་ལས་འབད་བ་ཅིན་ཏེ་ཨ་ནི་དངུལ་རྩིས་ལྷན་ཁག་ཨིན་མས། དེ་དང་འདྲཝ་སྦེ་ཏེ་ང་བཅས་ཀྱི་རང་བཞིན་གནས་སྟངས་ཀྱི་ཏེ་ཆོག་ཐམ་དགོཔ་སྦེ་ཨིན་པ་ཅིན་ད་ལྟོ་ཨ་ནི་གསརཔ་ད་རུང་ཨ་ནི་ལྷན་ཁག་གསརཔ་ཅིག་ཡོད་པ་ལགས། ད་ནུས་ཤུགས་དང་རང་བཞིན་གྱི་ལྷན་ཁག་ཟེར། སོ་ཨ་ནི་བཟུམ་ཅིག་དང་མཉམ་འབྲེལ་འབད་དགོ་པས། ཏེ་ཨ་ནི་འབད་ནི་གི་དོན་ལས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀ་ལཱསི་ཊར་ཟེར་སྡེ་ཚན་སྡེ་ཚན་སྦེ་བཟོ་མི་འདི་འདི་ཨིན་ཟེར་ལགས། ལགས་ལགས། ད་ད་ཅི་ནཱ་ལས་སྒེར་སྡེ་གི་ལོ་རྒྱུས་ཅིག་ཐོན་འབདཝ་ད་ང་ར་འདི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་པས་ཟེར་ལགས། ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་ནང་ལུ་སྒེར་སྡེ་གི་ཐད་ཁར་ལས་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་བརྒྱ་ཆ་60་དང་70་གི་བར་ན་དགོཔ་སྦེ་དཔལ་འབྱོར་གྱི་མཁས་མཆོག་དངུལ་རྩིས་ཀྱི་མཁས་མཆོག་ཚུ་གིས་དེ་སྦེ་གསུངམ་ཨིན་པས་ཟེར། ཨིན་རུང་ད་རིས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ཨིནམ་འདྲཝ་ཅིག་འབད་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་སྒེར་སྡེ་གི་ཁ་ཐུག་ལས་ལྷན་ཐབས་འདི་བརྒྱ་ཆ་40་གི་ནང་འཁོད་སྦེ་འབདཝ་ད་ད་རེས་གཙུག་སྡེ་འདི་ཚུ་ཕྱི་འགྱུར་དེ་སྦེ་གནང་ལེགས་སྒྱུར་གྱི་ཕྱག་ལཱ་འདྲཝ་མ་འདྲཝ་ཚུ་མཛད་མི་དེ་གིས་ནཱ་ལས་ཕར་སྒེར་སྡེ་གོང་འཕེལ་ལུ་ལྷན་ཐབས་ཅིག་འབྱུང་ཚུགས་པའི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར། ད་ང་བཅས་འཆར་གཞི་11་པ་གིས་ང་བཅས་འཆར་གཞི་བརྩམ་ནི་འགོ་བཙུགས་ཡི་ཟེར་ཟིན་བྲིས་འཐབ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཡང་ཏེ་ང་བཅས་ཏེ་སྒེར་སྡེ་ལུ་ར་ཏེ་ག་དེ་དྲག་དྲག་སྒེར་སྡེ་ཡར་རྒྱས་བཏང་ནི་གི་ཐབས་ལམ་དང་ཐབས་ཇུས་འདི་ཚུ་ཏེ་ཨ་ནི་འདི་ལུ་ར་གཙོ་བཏོན་ཏེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལྷན་ཁག་འདྲཝ་ཅིག་འབད་བ་ཅིན་གཅིག་འདི་ག་ཅི་འབད་དགོཔ་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན། རོགས་ཚོང་རྐྱབ་མི་འདི་རོགས་སྒེར་སྡེ་ཨིན་མས། ཏེ་གནས་སྐབས་གསརཔ་ཨིན་རུང་ར་ཚོང་ག་ཅི་བཟུམ་ཅིག་བཙུགས་པ་ཅིན་ཏེ་དཔལ་འབྱོར་ལུ་ཕན་ཐོགས་ནི་ཨིན་མས་ག་འདི་ཚུ་འདི་རོགས་ཁེ་སང་ག་དེ་སྦེ་བཟོ་ནི་ཨིན་ན་འདི་ཚུ་འོང་མས། ཏེ་ང་བཅས་གཞུང་གི་ཁོངས་གཏོགས་ལས་འདི་ཏེ་རྒྱབ་སྐྱོར་འདི་ག་ཅི་ཧོངས་ལས་ཨིན་མོ་ཟེར་བ་ཅིན་ཏེ་ཞབས་ཏོག་དང་དེ་ལས་སྲིད་བྱུས་ལམ་ལུགས་འདི་ཚུ་ཧིང་སངས་ས་སྦེ་ལེགས་ཤོམ་སྦེ་བཟོ་ནི་གི་ཨིན་མས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་འཆར་གཞི་13་པའི་གི་ཟིན་བྲིས་ནང་ལུ་ཡང་ཏེ་ཨ་ནི་བཟུམ་གྱི་ཧིང་སངས་ས་སྦེ་བཀོད་དེ་གི་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་ང་བཅས་རྐྱངམ་གཅིག་གིས་བཟོཝ་ཨིན་ན་ཟེར་བ་ཅིན་ཏེ་ང་བཅས་ད་གོ་སྐབས་ག་ཏེ་ནམ་ར་ཐོབ་སྟེ་འབད་རུང་ར་ད་BCCI ཨིན་མས། ང་བཅས་ཀྱི་སྒེར་སྡེ་གི་གཙུག་སྡེ་འདི་ད་ཨ་ནི་བཟུམ་ཅིག་ཁར་བསྟུན་གྲོས་འབད་དེ་ག་དེ་སྦེ་འབདཝ་དྲག་ནི་ཨིན་མས་ག་ཟེར་ཏེ་ང་བཅས་ནཱ་ལས་ཕར་ད་འབད་དེ་འབད་རུང་ར་བསྟུན་གྲོས་ཀྱི་ཐོག་ལས་འབད་དེ་འབད་ར་འབད་ནི་ཨིན་ཟེར་ཞུ་ནི་ལགས། ལགས་ལགས། ད་སྒེར་སྡེ་གི་ལོ་རྒྱུས་ཐོན་འབདཝ་ད་ད་ལས་ཁུངས་ལྟ་བཤལ་ལས་ཁུངས་བཟུམ་ཅིག་ལུ་གཞི་བཞག་སྟེ་གི་སྦེ་ཞུ་བ་ཅིན་ལྟ་བཤལ་ལས་བརྟེན་ཏེ་གི་སྦེ་ལཱ་འབད་མི་སྒེར་སྡེ་ལེ་ཤ་ཡོད་སྨོ་ལགས། ད་རེས་ང་བཅས་ན་ཧིང་བཟུམ་ཅིག་འབད་བ་ཅིན་ལྟ་བཤལ་ལེགས་སྒྱུར་གྱི་ཁྲིམས་དང་ལམ་ལུགས་སྲིད་བྱུས་གསརཔ་ལེ་ཤ་འགོ་བཙུགས་འབད་མི་ཚུ་གི་གྲས་ལས་གཅིག་འདི་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་འདི་ཨིན་ཟེར་ལགས། ད་རེས་ལྟ་བཤལ་དང་འབྲེལ་བའི་གི་ལོ་རྒྱུས་མི་སྡེ་ནང་ལས་ཕར་ལྟ་བཤལ་དང་འབྲེལ་བའི་ཁྲིམས་དང་སྲིད་བྱུས་ཚུ་ལག་ལེན་གཅིག་མཚུངས་མེད་པའི་གི་དཀའ་ངལ་དེ་ར་འདུག་ཟེར། དེ་ཚུ་ནང་ལུ་ལྷན་ཁག་གི་ཁ་ཐུག་ལས་ལྟ་རྟོག་དང་བདག་སྐྱོང་དང་འཛིན་སྐྱོང་ཅིག་སྒྲིང་སྒྲིང་གནང་མ་ཚུགས་པའི་གི་ཚོར་སྣང་བྱུང་མི་ལེ་ཤ་འདུག་ལགས། དེ་ཚུ་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ཟེར་ལགས། ཨ་ནི་ཁྲིམས་ལུགས་འདི་གཅིག་མཚུངས་སྦེ་མ་འབདཝ་ཐོན་མི་འདི་སྔོན་མ་མ་པ་ང་བཅས་ཀྱི་ལྟ་བཤལ་གྱི་བསྡུ་ལེན་གྱི་བཅའ་ཁྲིམས་ཟེར་2022་ལུ་ཏེ་བཅའ་ཁྲིམས་ཆ་འཇོག་གྲུབ་ཅི་པ་ལགས་རོགས་སྤྱི་ཚོགས་ཀྱི། ཏེ་ཨ་ནི་གི་ ཟླ་དྲུག་པ་ཏ་རིག་21ལས་ཚུད་ད་འབད་བ་ཅིན་ག་ར་རོགས་ལྟ་བཤལ་གྱི་ད་ཡུན་བརྟན་གོང་འཕེལ་གྱི་གླ་ཡོན་ཟེར་མས། གླ་ཡོན་ཟེར་མས། ཨ་ནི་འདི་འཐུས་ཏེ་200ཉིནམ་རེ་རེ་ལུ་ཞག་རེ་རེ་ལུ་200ཌོ་ལར་200ཏེ་ཨ་ནི་སྦེ་ཨིན་ལགས། ཏེ་ཨ་ནི་ལག་ལེན་འཐབ་པའི་གི་ཤུལ་ལས་ཏེ་རོགས་ལ་ལུ་ཏེ་སྔོན་མ་གི་སྔོན་མ་ལས་ར་རོགས་ཏེ་ག་ར་གྲ་སྒྲིག་སྦེ་བཟོ་སྟེ་ཡོད། དེ་འབདཝ་ད་ལུ་ནཱ་འོང་པའི་སྐབས་དེ་ལུ་ད་ཨ་ནི་སྲིད་བྱུས་འགྱུར་སྦེ་འབདཝ་ད་ལུ་རོགས་ཕྱི་གི་མི་འདི་ཚུ་ཏེ་ཨ་ཙི་ཅིག་སྟབས་བདེཝ་མ་བདེཝ་འདུག་ཟེར་ཏེ་ཨ་ནི་སྦེ་ཞུ་སྟེ་གི་སྦེ་རོགས་གཞུང་གི་ཧོངས་ལས་ཨ་ནི་གཉིས་གསུམ་དེ་ཅིག་ལུ་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཤུལ་ལས་ང་བཅས་ལཱ་འབད་འབདཝ་ད་ལུ་འདི་ཚུ་གིས་ཨ་ཙི་ཅིག་སྟབས་མི་བདེ་ནི་ཨིན་མས། ཏེ་སྤྱིར་བཏང་ང་བཅས་ཀྱི་ལྟ་བཤལ་གྱི་འདི་ནང་ལུ་ཚོང་ལས་ནང་ལུ་རོགས་གཞན་འདི་ཚུ་འདི་ཏེ་ཌོ་ལར་200ནང་ལུ་ར་བཙོང་། ཏེ་ལ་ལུ་གིས་འདི་སྔོན་མ་གི་བཙོང་སྦེ་འབདཝ་ད་ལུ་མ་པ་ལས་ར་མ་ད་པུ་ལས་ར་སྟབས་མི་བདེ་འདི་ཟེར་སླབ་སྦེ་ང་བཅས་ལྷན་ཁག་གི་ཁ་ཐུག་ལས་ད་ག་ར་རོགས་ཨ་ནི་འདི་ཚུ་ཆ་མེད་བཏང་། ད་ག་ལུ་ཡང་མ་བྱིན་ཟེར་ཞུ་ནི་ལགས། ཏེ་ག་གིས་ཡང་ད་ནཱ་ནཱ་འབག་འོང་ད་མ་བཅུག་པས། ཏེ་ཨ་ནི་སྦེ་བཟོ་ད་ཡི་ཟེར་ཞུ་ནི། ལགས་ལགས། མ་པ་འདི་ཚུ་ད་རིས་ང་ར་གི་འཆར་གཞི་ནང་འདི་མེད། ཨིན་རུང་ལོ་རྒྱུས་ཐོན་པའི་ཞོར་ཁ་ལུ་སྦེ་དྲི་བ་ཅིག་ཞུ་ད་པས་ཟེར་ལགས། ད་ཅི་འདི་ད་རེས་ལྷན་ཁག་གི་འོག་ལུ་དོ་འགྲན་དང་ཉོ་སྤྱོད་ལས་འབྲེལ་དབང་འཛིན་ཟེར་ཧེ་མ་འབད་བ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་ཟེར་བསྟན་རྒྱས་ལྷན་ཁག་གི་འོག་ལུ་སྦེ་སྡོད་ཡི་ཟེར་ལགས། ད་རེས་ལྷན་ཁག་གཅིག་ཁར་བསྡབ་སྦེ་འབདཝ་ད་ལུ་ད་ད་རེས་ཀྱི་ཐད་ཁར་ཡོདཔ་ད་ལུ་དོ་འགྲན་ཟེར་ཉོ་སྤྱོད་ཟེར་ལས་འབྲེལ་དབང་འཛིན་ཟེར་མིང་ར་ལེ་ཤ་སྦེ་བཏགས་འབདཝ་ད་ལུ་དེ་ནང་ལུ་ཕྱག་ལཱ་གནང་ཐངས་ཀྱི་རིམ་པ་རེ་བསྒྱུར་བཅོས་ཅིག་འོངམ་འདྲས་མནོ། མི་གི་ཐུགས་ས་ཨ་ནི་བཟུམ་མའི་གི་དོགས་པ་བཞེས་མི་འདུག་ལགས། དེ་དོགས་སེལ་ཅིག་ག་ཅི་གནང་ནི་ཡོད་ལགས། འགན་ཁུར་དང་ཨ་ནི་འཁྲིལ་སྦེ་འབད་བ་ཅིན་ཅོག་ར་འཐད་ཟེར་ཞུ་ནི་ལགས། ལགས། སྔོན་མ་ཡང་དེ་འབདཝ་ད་ལུ་འཕྲལ་འཕྲལ་སྐབས་ང་བཅས་ཀྱི་ལྟ་བ་དང་ལྟ་བ་འདི་ཨ་ནི་གི་རྐྱངམ་ཅིག་ལཱ་འབད་ཐངས་རྐྱངམ་ཅིག་མེན་པར་འབད་ཞིན་ན་ཏེ་མིང་ཡང་ག་དེ་སྦེ་བཏགས་དོ་ག་ཨ་ནི་ཧིང་སངས་ས་འགྱོ་ནི་གི་དོན་ལས་ད་རིས་མིང་བསྒྱུར་བཅོས་རྐྱབ་མི་འདི་ཅིག་འདི་ཨིན་ཟེར་ཞུ་ནི། ལགས། དེ་འབདཝ་ད་ལུ་རོགས་ཕྱག་ལཱ་གནང་ཐངས་འདི་འགན་ཁུར་དང་འདི་ཚུ་འདི་སྔོན་མ་ཅོག་འཐདཔ་སྦེ་ར་ཨིན་ཟེར་ལགས། ཏེ་ཨ་ནི་གི་ཕྱག་ལཱ་ངོ་མ་འདི་རོགས་ཨ་ནི་གི་ཡིག་ཚང་གི་ཕྱག་ལཱ་ངོ་མ་འདི་རོགས་ད་དཔེར་ན་འབད་བ་ཅིན་ང་བཅས་ཚོང་འབྲེལ་དང་ཉོ་མི་ཡང་ཡོད་བཙོང་མི་ཡང་ཡོད་པ་ལགས། ཏེ་ཨ་ནི་ཚོང་ལས་འཛིན་དང་ཚོང་ལས་འཛིན་གྱི་བར་ན་ཡང་ཏེ་ཨ་ནི་སྦེ་འབདཝ་ད་ལུ་ཅིག་འདི་ཨ་ནི་ཡིག་ཚང་འདི་གིས་ད་དཔེར་ན་འབད་བ་ཅིན་ཚོང་བཙོང་མི་འདི་གིས་ཏེ་རོགས་ཚད་ལས་བརྒལ་ཏེ་གིས་ཏེ་གོང་རྐྱབ་སྦེ་འབད་བ་ཅིན་རོགས་ཉོ་མི་འདི་ལུ་སྟབས་མ་བདེཝ་འབྱུང་ཨིན་པ་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་གི་སྲུང་སྐྱོབ་དང་ཨ་ནི་རོགས་འདི་ཚུ་འབད་ནི་གི་དོན་ལས་ཏེ་རོགས་ཨ་ནི་བདག་འཛིན་འཐབ་མི་ཏེ་བསྟར་སྤྱོད་འབད་མི་དགོ་པས་ལགས། སོ་ཨ་ནི་འབད་མི་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཟེར་དོ་འགྲན་ཟེར་མི་འདི་ཨ་ནི་ཨིན་མས་ལགས། ཀོམ་པི་ཊི་ཤཱན་ཟེར་མི་ལགས། ད་ཨ་ནི་འདི། ལགས་ལགས་ལགས། ད་འདི་ཚུ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་མ་བཏུབ་བཏུབ་སྦེ་གནང་དོ་འོང་མནོ་བའི་རེ་བ་དང་གཅིག་ཁར་ད་ག་ཅི་ར་འབད་དགོ་རུང་ཅིག་འདི་ང་བཅས་ར་གི་རྒྱལ་ཁབ་ནང་ལཱ་གཡོག་གི་གནས་སྟངས་འདི་ལེགས་ཤོམ་མེད་པའི་དཀའ་ངལ་འདི་ར་ཨིན་ཟེར། ད་ན་ཧིང་དུས་ཚོད་ད་རེས་མེད་ནངས་པ་མེད་ལོ་དུས་ཅི་སང་ཕོད་ཟེརཝ་མེན་པར་ལཱ་གཡོག་མེད་པའི་གི་གནས་སྟངས་འདི་རྒྱལ་ཁབ་ལུ་གདོང་ལེན་ཆེ་བའི་གི་གནས་སྟངས་ཅིག་གནད་དོན་ཅིག་སྦེ་ར་ཐོན་ཏེ་ཡོད་ཟེར། ཨ་ནི་འབདཝ་ད་གཞི་བསྒྱུར་ག་ཅི་ར་འབད་དགོ་རུང་འབད་ལེགས་བསྒྱུར་ག་ཅི་ར་འབད་དགོ་རུང་འབད་མཐར་ཐུག་ནི་ལུ་དམིགས་གཏད་ཅིག་འདི་ལཱ་གཡོག་མེད་པའི་དཀའ་ངལ་སེལ་ནི་གུ་ར་བསྐྱེད་དགོ་པས་ཟེར་ལགས། རྒྱལ་ཁབ་ཀྱི་དཔལ་འབྱོར་ལས་ཅིག་རུང་མི་སྡེ་གི་དཀའ་ངལ་ལས་ཅིག་རུང་དེ་ཚུ་སེལ་ནི་གི་ཐབས་ལམ་ཅིག་ག་ཅི་བྱུང་དོ་ཟེར་ལགས། དེ་ཚུ་སེལ་ཚུགས་པའི་གི་ཐད་ཀར་གྱི་ཐབས་ལམ་ཅིག་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་དོ་ག་ཅི་ཟེར་གནང་ཤིག་ལགས། ལཱ་གཡོག་གི་དཀའ་ངལ་ཟེརཝ་ད་ལུ་ཏེ་མང་ཆེ་ཤོས་ཅིག་ང་བཅས་ཀྱི་ན་གཞོན་གྱི་ལཱ་གཡོག་གི་དཀའ་ངལ་ཟེར་ར་ཨིན་པས་ལགས། ལགས། ཏེ་འདི་བདེན་བདེན་ཟེར་ཞུ་ནི་ལགས། ཏེ་རུང་ཨ་ནི་Labour Force Survey Report ཟེར་མི་2022ཀྱི་གཟིགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ལཱ་གཡོག་མེད་པའི་གི་གནས་ཚད་འདི་ཡོདཔ་ཅིག་བརྒྱ་ཆ་ལས་བྱས་པ་ཅིན་5ལྷག་ཙམ་ཅིག་ཡར་སོང་འདུག་ཟེར། དེ་ལས་ན་གཞོན་གྱི་ནང་འཁོད་འབད་བ་ཅིན་ཏེ་བརྒྱ་ཆ་ལས་བྱས་པ་ཅིན་22དེ་ཅིག་ཡར་སོང་འདུག་ཟེར། འདི་སྔོན་མ་ནམ་ད་རིས་གནམ་མེད་ས་མེད་ཨ་ནི་སྐྱོ་དྲགས་ཡར་སོང་འདུག་ཟེར། དེ་ཡང་རུང་ཀོ་བིཌ་ཀྱིས་འབད་དེ་ལས་ང་བཅས་དཔལ་འབྱོར་གྱི་ལཱ་འདི་ཚུ་ག་ནི་ཡང་འབད་མ་ཚུགས་པར་འབད་དེ་གིས་ཨིན་མས་ཟེར། ཏེ་ནཱ་ལས་ཕར་ད་འགྱོ་སྦེ་འབདཝ་ད་ལུ་གཅིག་འདི་ང་བཅས་ཀྱི་ན་གཞོན་གྱི་ཧོངས་ལས་ད་མ་པ་བཟོ་གྲྭ་ཁྲི་ཁ་ཡང་ལེ་ཤ་རྐྱབ་ནི་འདུག། ཚོང་འབྲེལ་ལེ་ཤ་འཐབ་ནི་འདུག། དེ་འབདཝ་ད་ལུ་ཏེ་ལཱ་གཡོག་ལཱ་གི་གོ་སྐབས་ཐོན་ཏེ་འབད་རུང་ར་ན་གཞོན་གྱི་སྤྲོ་བ་དང་གཅིག་ཁར་ཏེ་མ་ཐོབ་ནི་འདི་གིས་ ཏེ་དཀའ་ངལ་ཨ་ནེ་སྦེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མཐའ་མཇུག་ལུ་ང་བཅས་ཀྱིས་ན་གཞོན་འདི་ཚུ་ལུ་ལཱ་གི་གོ་སྐབས་བཟོ་ནི་ཨིན་ཟེར་བ་ཅིན་ཁོང་གི་སྤྲོ་བ་ག་ཅི་འདུག་ག་ང་བཅས་ལུ་གོ་སྐབས་ག་དེ་སྦེ་ཏེ་བཟོ་གྲྭ་ཁྲི་ཁ་འདི་ཚུ་ལུ་ག་བཟུམ་ཅིག་ནང་ལུ་བཟོ་བ་ཅིན་འདི་གི་གོ་སྐབས་བཟོ་ནི་ཨིན་མས་ག་ཟེར་བལྟ་སྦེ་འབདཝ་ད་ལུ་ད་ཨ་ནི་འབད་ནི་འདི་གིས་ད་རེས་ཀྱི་ལས་ཁུངས་གསརཔ་ཅིག་བཟོ་སྟེ་གི་ཡོད་ཟེར་ཞུ་ནི་ལགས། ཨ་ནི་གི་མིང་འདི་ཡང་བརྡ་བརྒྱུད་བཟོ་གྲྭ་གསར་གཏོད་བློ་རིག་ཟེར་ཏེ་ཨ་ནི་ལས་ཁུངས་ཚུ་ཡོད་ཟེར་ཞུ་ནི་ལགས། ཨིང་སྐད་ནང་ཞུ་བ་ཅིན་ཏེ་Department of Media, Information, Creative Industry and Intellectual Property ཨིན་ལགས། ཏེ་ཨ་ནི་Creative Industry ཟེར་ཏེ་བཟོ་གྲྭ་གསར་གཏོད་ཟེར་མས་པ་ལགས། ཨ་ནི་འདི་ཚུ་ལུ་འདི་ང་བཅས་ཀྱིས་ད་ནཱ་ལས་ཕར་ད་ནུག་ཟེར་ཤུགས་བཏོན་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་ནང་ལུ་ག་ཅི་ག་ཅི་ར་ཚུད་འོང་ག་ཟེར་བ་ཅིན་ཏེ་རོགས་ཞབས་བྲོ་རྐྱབ་ནི་གི་དང་དེ་ལས་ང་བཅས་འཁྲབ་རྩེད་འབད་ནི་གི་དང་དེ་ལས་གློག་མེ་ནང་ལུ་རྩེད་ནི་དང་དེ་ལས་རང་གི་ལགཔ་གི་ཨ་ནི་རོགས་རིག་རྩལ་ཨ་ནི་གི་ཁྱད་ཆོས་དང་འཁྲིལ་ཏེ་གི་རོགས་ཨ་ནི་སྔར་སྲོལ་ལམ་ལུགས་ཨ་ནི་ང་བཅས་བཟོ་རིག་13ལུ་ཨ་ནི་ཐོན་འོང་ལགས། ཏེ་ཨ་ནི་བཟུམ་གྱི་འདི་ཚུ་འབདཝ་ད་ལུ་ང་བཅས་ཀྱིས་ཏེ་བློ་རིག་གི་ཐོག་ལས་ཏེ་ག་ཅི་ར་ལཱ་འབད་དེ་འབད་རུང་ར་དེ་ལས་ཨ་ནི་ཌི་ཇི་ཊལ་ད་ཨ་ནི་བཟུམ་གྱི་འབད་འབདཝ་ད་ལུ་ད་ཨ་ནི་འདི་ཚུ་ལུ་གཙོ་བཏོན་ནི་གི་དོན་ལས་ལས་ཁུངས་ཚུ་གསརཔ་འདི་ར་བཟོ་སྟེ་གི་ཡོད། ཏེ་ནཱ་ལས་ཕར་ད་ཨ་ནི་འདི་ཚུ་གི་ཡང་ཏེ་དོ་རུང་ད་ཅི་ཞུ་དོ་བཟུམ་སྦེ་རོགས་སྒེར་སྡེ་འདི་ཚུ་འདི་ནང་ལུ་སྤྲོ་བ་ཡོད་བཅའ་མར་གཏོགས་སྦེ་འབད་བ་ཅིན་ཏེ་ང་བཅས་ཧོངས་ལས་ཏེ་རྒྱབ་སྐྱོར་རེ་འབད་ཏེ་ཨ་ནི་སྦེ་ཏེ་བློ་གི་གོ་སྐབས་བཟོ་ནི་གི་ཨ་ནི་བཟུམ་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི། ལགས་ལགས། ཏེ་ད་རེས་དུས་ཚོད་དང་བསྟུན་པའི་གི་ཐབས་ལམ་ཅིག་ཨིན་པས་ཟེར་ཞུ་ནི་ལགས། བརྡ་དོན་དང་འཕྲུལ་རིག་དེ་ལས་བརྡ་བརྒྱུད་ཚུ་གི་ཐོག་ཁ་ལས་སྦེ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ཐབས་ཀྱི་ཐབས་ལམ་སྒྲིག་ཚུགས་པས་ཟེར། ད་ལྟོ་གི་འདི་ནང་བཞིན་གནས་ཚུལ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་གཏམ་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ཟེར་ཞུ་ནི། གཏམ་གྱི་ནང་ཨིནམ་བཟུམ་ཅིག་འབད་བ་ཅིན་ང་བཅས་བཟོ་གྲྭ་དང་ཚོང་ལས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་འདི་ཚུ་གུ་གྲོས་བསྡུར་འབད་གེ་ཟེར་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་བཟོ་གྲྭ་དང་འབྲེལ་བའི་གི་སྟབས་མ་བདེཝ་ག་ཅི་ཡོད་ག་ཚོང་འབྲེལ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ག་དེ་སྦེ་ཡོད་ག་ཚུ་དྲི་ལན་འབད་དེ་གི་སྦེ་འཕྲོ་མཐུད་དེ་གི་སྦེ་དྲི་ལན་འབད་དེ་གི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི། ལས་རིམ་འདི་འཕྲོ་མཐུད་དེ་གཟིགས་གནང་ཟེར། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨེ་ཨེསི་བྷུ་ཊཱན་ཊེ་ཝལ་གྱིས་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་190,000སྦེ་ལྷ་ས་པོ་ཏ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་ཤིང་ཁ་རྩེ་བྱང་རྩེ་རྩེ་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུ་ཤོག་འཛིན་བི་ཟ་གི་འཐུས་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། མཇལ་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་12ཉིན་མ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོ་ཟེར་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་6པའི་སྤྱི་ཚེས་8ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ཆུ་དང་གཅིག་ཁར་323111དང་ཡང་ན་pdrukchu@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་6པའི་སྤྱི་ཚེས་12ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་སྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་KV་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་3གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་འདི་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་ www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་59545GSR981དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་འབྲུག་པ་རིན་པོ་ཆེ་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞན་མི་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176778དང་772_4222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་4ལས་28ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། རང་ཟླ་4པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1ལས་ལོ་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གི་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་ འབྲུག་གི་འགྲུལ་འཕྲིན་དང་པར་སྐྲུན་ལམ་སྲོལ་ནང་སྒྲིག་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-787 དང་33-788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་སྤྲིན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤ་རོ་ཤར་པ་རྒེད་འོག་ནང་ཉམས་གསོ་ཞུ་ཡོད་པའི་རི་མོ་ལྷ་ཁང་དེ་རབ་གནས་མཛད་གནང་ཡི། ད་རེས་རྒྱལ་ཁབ་ནང་སེམས་ཁམས་མཁས་མཆོག་མ་ལང་པའི་དཀའ་ངལ་དེ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤ་རོ་ཤར་པ་རྒེད་འོག་ནང་ཉམས་གསོ་ཞུ་ཡོད་པའི་རི་མོ་ལྷ་ཁང་དེ་རབ་གནས་མཛད་གནང་ཡི། ཏེ་ལྷ་ཁང་དེ་འགོ་དང་པ་ར་དུས་རབས་18པའི་ནང་ལུ་བཞེངས་ཡོད་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་རུང་ཏེ་ལྷ་ཁང་དེ་ཆུང་ཀུ་ཅིག་འབད་བའི་ཁར་རྙིངམ་ཐལ་ཏེ་ཡོདཔ་ཨིན་མས། ཏེ་དེ་འབདཝ་ལས་སྒེར་གྱི་མི་ངོམ་ཅིག་གིས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་བདུན་ལྷགཔ་ཅིག་བཏང་སྟེ་ལྷ་ཁང་དེ་ཉམས་གསོ་ཞུ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤར་པ་རྒེད་འོག་བདག་སྐྱོང་གིས་ཉམས་གསོ་གི་ལཱ་གི་དོན་ལས་དངུལ་ཀྲམ་འབུམ་ལྔ་བྱིན་ནུག། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཨ་རྟག་འབད་བ་ཅིན་ལྷ་ཁང་དེ་ནང་སྐུ་མཆོད་འབུམ་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དཀའ་ངལ་ཐོན་ཏེ་ཡོདཔ་ཨིན་རུང་ཏེ་ད་ལས་ཕར་དེ་བཟུམ་གྱི་སྟབས་མ་བདེཝ་ག་ནི་ཡང་མེད་ཟེར་ཨིན་མས། འབྲུག་པའི་དཔལ་འབྱོར་གནས་སྟངས་དེ་ལོག་སྟེ་ར་སྒྲིང་སྒྲིང་བཟོ་ནི་དང་ཡར་དྲག་གཏང་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་ལུ་སྐྱིན་འགྲུལ་ཡུ་ཨེསི་ཌོ་ལར་ས་ཡ་46ལྷགཔ་ཅིག་བྱིན་ནི་སྦེ་ཁས་ལེན་འབད་དེ་འདུག། ཏེ་དེ་དངུལ་ཀྲམ་གུ་ལུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་ཕྱེད་དང་བཞི་དེ་ཅིག་གི་རྩིས་ཨིན་མས། ཏེ་སྐྱིན་འགྲུལ་གྱི་གན་ཡིག་གུ་ལུ་མཚན་རྟགས་དེ་ཡང་གཞུང་འབྲེལ་དུ་ཁ་ཙ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་སྡོད་གནས་སྐུ་ཚབ་གཙོ་འཛིན་ཏོ་མོ་ཡོ་ཀི་ཡ་མ་ད་གི་བར་ན་བཀོད་ནུག། ཏེ་སྐྱིན་འགྲུལ་དེ་ལས་བརྟེན་ཏེ་རྒྱལ་ཁབ་ཀྱི་དངུལ་འབྲེལ་སྲིད་བྱུས་ཚུ་སྒྲིང་སྒྲིང་བཟོ་ནི་དང་རང་བཞིན་སླར་འབྱུང་ཐོན་སྐྱེད་ལུ་གཙོ་བོ་བཏོན་ཏེ་སླར་འབྱུང་ནུས་ཤུགས་གོང་འཕེལ་བཏང་ནི་དེ་ལས་རང་མགོ་རང་འདྲོངས་དང་ཏེ་དཔལ་འབྱོར་གནས་སྟངས་དེ་རྩ་བརྟན་བཟོ་ཚུགས་པའི་རེ་བ་འདུག། We have been discussed with RGOB about the prior actions to རྒྱལ་ཁབ་ཀྱི་གོང་འཕེལ་ཚུ་ཡུན་བརྟན་སྦེ་འགྱོ་བཅུག་ནི་གི་དོན་ལས་ང་བཅས་ཀྱིས་འབྲུག་གཞུང་དང་གཅིག་ཁར་སྲིད་བྱུས་དང་གཙོ་རིམ་གྱི་དང་ལེན་ཚུ་ནང་གྲོས་བསྡུར་འབད་དེ་ར་ཡོད། ཏེ་སོ་ནམ་དང་འཕྲུལ་རིག་དེ་ལས་གཞི་རྟེན་མཁོ་ཆས་ཚུ་གིས་བརྩིས་ཏེ་ལས་སྡེ་མ་འདྲཝ་ཚུ་གི་ཐད་ཁར་ལཱ་ཚུ་འབད་དགོཔ་འདུག། ང་བཅས་ཀྱིས་སྐྱིན་འགྲུལ་བྱིན་མི་དེ་ཡང་གཙོ་རིམ་གྱི་དང་ལེན་ཚུ་ནང་ལག་ལེན་འཐབ་ནི་གི་དོན་ལུ་ཨིན། ང་བཅས་ཀྱིས་མ་འོངས་པའི་ནང་འབྲུག་གཞུང་གི་ཁ་ཐུག་ལས་གཙོ་རིམ་གྱི་དང་ལེན་ཚུ་ནང་གྲུབ་འབྲས་ཚུ་ལེགས་ཤོམ་སྦེ་བཏོན་ཏེ་ཡོདཔ་མེདཔ་ཚུ་དབྱེ་ཞིབ་འབད་འོང་། And afterwards that those policy actions are going to be effective. ད་རེས་འཛམ་གླིང་ཏམ་ཁུ་མེད་པའི་ཉིནམ་དང་འབྲེལ་གསོ་བའི་དྲུང་ཆེན་གྲུབ་ཨོ་རྒྱན་རྡོ་ཕུག་ལུ་འཛམ་གླིང་གསོ་བའི་ཚོགས་པའི་ཤར་ལྷོ་ཨེ་ཤི་ཡ་ལུང་ཕྱོགས་མདོ་ཆེན་གྱི་ཁྱད་དུ་འཕགས་པའི་ངོས་འཛིན་གྱི་རྟགས་མ་བྱིན་ནུག། ཏེ་རྟགས་མ་དེ་ཡང་དྲུང་ཆེན་གྲུབ་དེ་གིས་རྒྱལ་ཁབ་ནང་ཏམ་ཁུ་བཀག་ནི་དང་ཚད་འཛིན་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཁྱད་དུ་འཕགས་པའི་རྟགས་མ་དེ་གིས་སྲིད་བྱུས་བརྩམ་མི་དང་ལག་ལེན་འཐབ་མི་ཚུ་ལུ་དེ་བཟུམ་གྱི་ཐབས་ལམ་ཚུ་སྟོན་ནི་ནང་ལུ་སེམས་ཤུགས་བྱིན་ཚུགས་ཟེར་ཨིན་མས། ཏེ་དྲུང་འཚོ་ཨོ་རྒྱན་རྡོ་ཕུག་དེ་འབྲུག་ཏམ་ཁུ་དམ་འཛིན་བཅའ་ཁྲིམས་2001 མའི་འགོ་ཁྲིདཔ་ཨིནམ་ད་ཏེ་ཁོ་གིས་ཏམ་ཁུའི་གནོད་ཉེན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་མ་ཚད་རྒྱལ་ཁབ་ནང་འཁོད་ལུ་ཏམ་ཁུ་བཀག་ནི་དང་ཏེ་སྔོན་འགོག་གི་ཐབས་ལམ་ཚུ་ཡང་སྟོན་ཡོདཔ་ཨིན་མས། རྒྱལ་ཁབ་ནང་སེམས་ཁམས་མཁས་མཆོག་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་སེམས་ཁམས་མཁས་མཆོག་གསུམ་ལས་བརྒལ་མེདཔ་ད་ཁོང་གསུམ་ཆ་ར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཕྱག་ཞུ་དོ་ཡོདཔ་ཨིན་མས། ཏེ་དེ་གིས་སྦེ་གཞན་མི་རྫོང་ཁག་ཚུ་ནང་གི་མི་ཚུ་ཏེ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཚུ་ལེན་པར་ལཱ་ཁག་སྦེ་ཐིམ་ཕུག་ལུ་འོང་དགོ་དོ་ཡོདཔ་ལས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ན་ཧིང་གི་ལོ་རྐྱངམ་ཅིག་ནང་ར་སེམས་སྡུག་ལས་འགོ་བཙུགས་ཏེ་སེམས་ཁམས་དང་འབྲེལ་བའི་ནད་གཞི་ཐོབ་མི་3000ལྷགཔ་ཅིག་ཞབས་ཏོག་ཚུ་ལེན་པར་འོང་ནུག། ཏེ་སྨན་ཁང་དེ་ནང་སེམས་ཁམས་མཁས་མཆོག་སྦེ་ཕྱག་ཞུ་མི་ཅིག་ཨིན་མི་ཌམ་བར་ཀུ་མར་ནི་རོ་ལ་གིས་སླབ་མིའི་ནང་གནད་དོན་འདི་ཡར་སེང་འགྱོ་སྟེ་ར་ཡོད་ཟེར་བཤད་ཅི། ད་རེས་ལུང་ཕྱོགས་སྨན་ཁང་དང་རྫོང་ཁག་གི་སྨན་ཁང་ཚུ་ནང་སེམས་ཁམས་མཁས་མཆོག་ཚུ་མེད་མི་ལུ་བརྟེན་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་གིས་ཉིནམ་གཅིག་ནང་ནདཔ་30ལྷགཔ་རེ་བལྟ་དགོཔ་ཐོན་ཏེ་འདུག། དེ་གིས་སྦེ་གསོ་བའི་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། ཏེ་སེམས་ཁམས་མཁས་མཆོག་ཚུ་དང་འཁྲིལཝ་ད་ད་རེས་གཞན་མི་རྫོང་ཁག་ཚུ་ལུ་གསོ་བའི་ཞབས་ཏོག་མང་ཤོས་ཅིག་ར་བརྒྱུད་འཕྲིན་བརྒྱུད་དེ་སྦེ་བྱིན་དོ་ཟེར་བཤད་ཅི། We get all the patients from periphery, from ནཱ་ལུ་ནདཔ་ཚུ་ཤིང་མཁར་ལའུ་རི་ལས་ཡང་ལྷོད་ནི་འདུག། ཏེ་ནདཔ་ལེ་ཤ་སྦེ་འོང་བའི་སྒང་ལས་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་ནང་ཐོ་ཕོགཔ་མས། མ་གཞི་སེམས་ཁམས་མཁས་མཆོག་ཚུ་གིས་ཉིནམ་གཅིག་ནང་ནདཔ་མཐོ་ཤོས་ར་10དེ་ཅིག་བལྟ་དགོཔ་ཨིན། ཏེ་ལོ་དག་པ་ཅིག་གི་ཧེ་མ་ཚད་རྩིས་བཏོན་མི་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་རྐྱངམ་གཅིག་ནང་ར་སེམས་ཁམས་མཁས་མཆོག་ལྔ་དང་བདུན་གྱི་བར་ན་དང་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ཉུང་ཤོས་ར་གསུམ་དེ་ཅིག་དགོཔ་ཨིན། Every regional referral hospital should have minimum of three psychiatrists. ཏེ་ནདཔ་དང་ནད་གཡོགཔ་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་དགོཔ་ཐོན་པའི་སྒང་ལས་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན་མས། अब मेरो नानी ངེའི་ཨ་ལུ་འདི་ན་སྟེ་ལོ་3ལང་དོ། ང་གིས་ངེའི་ཨ་ལུ་འདི་དགེ་ལེགས་ཕུག་སྨན་ཁང་ནང་བསྐྱལ་ཡོད་རུང་སྨན་ཁང་འདི་ནང་སེམས་ཁམས་མཁས་མཆོག་ཅིག་མེདཔ་ལས་གསོ་བའི་ལཱ་འབད་མི་ཚུ་གིས་ཐིམ་ཕུག་ལུ་འབག་ཟེར་སླབ་སྟེ་ ཨིན་རུང་ཏི་རུ་ལངམ་སྦེ་མེདཔ་ལས་ཐིམ་ཕུག་ལུ་འབག་མ་ཚུགས། ཏེ་ཨ་ལུ་འདི་སྨན་བཅོས་འབད་ནི་གི་དོན་ལུ་ནོར་ཚུ་བཙོང་དགོཔ་ཐོན་ཡི། ཏེ་དགེ་ལེགས་ཕུག་ལུ་སེམས་ཁམས་མཁས་མཆོག་ཅིག་ཡོད་པ་ཅིན་འགྲོ་སོང་གི་ཐད་ཁར་ཁེ་ཕན་སྦོམ་སྦེ་ར་བྱུང་བྱུངམ་འོང་། थिम्पू आउन त निकै हामी खर्च हुने रहेछ। म चाहिँ साम्चीबाट हो। ནཱ་ལུ་སེམས་ཁམས་ཀྱི་ཞབས་ཏོག་ལེན་པར་བསམ་རྩེ་ལས་འོང་ཡི། ཏེ་ས་ཐག་རིང་ས་ལས་འགོ་དང་པ་ཐོན་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ཏེ་ལམ་ཐག་རིང་བའི་སྟབས་ཀྱིས་ནཱ་ལུ་ཞབས་ཏོག་ཚུ་ལེན་པར་གཞན་མི་ཚུ་ཡང་འོང་མ་ཚུགས་ཚུགསཔ་འོང་། དེ་གིས་སྦེ་ང་བཅས་ཀྱི་རྫོང་ཁག་ནང་སེམས་ཁམས་མཁས་མཆོག་ཅིག་ཡོད་པ་ཅིན་ཕན་ཐོགས་ནི་མས། ठुलो डाक्टर दियो भने राम्रो हुन्छ होला। ཏེ་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལཝ་ད་ན་ཧིང་སེམས་ཁམས་འཕྲོད་བསྟེན་གྱི་གནད་དོན་མཐོ་ཤོས་ར་ཆང་དང་སྨྱོ་རྫས་ཚུ་སྤྱོད་མི་ལུ་བརྟེན་སེམས་ཁམས་ལུ་སྟབས་མ་བདེཝ་ཐོན་མི་དང་དེ་གི་འོག་ལས་ར་སེམས་སྡུག་དང་ཚ་གྱང་ཕོག་མི་ཚུ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ལོ་ལྟར་གསོ་བའི་སྙན་ཞུ་དང་འཁྲིལ་རུང་ཡང་ཧེ་མའི་ལོ་ལྔ་གི་ནང་འཁོད་སེམས་ཁམས་ཀྱི་ནད་གཞི་ཐོབ་མི་དེ་ཡར་སེང་འགྱོ་སྟེ་ར་ཡོད་ཟེར་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཡོངས་གཙོ་བསྟེན་སྨན་ཁང་ནང་མགྱོགས་པ་ར་སེམས་ཁམས་མཁས་མཆོག་ཅིག་ལྷོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གཞལམ་སྒང་ལུ་ཁ་རི་མོ་ཟའི་ལཱ་འདི་སྤྱི་ལོ་2017ལུ་མོ་བཏབ་སྦེ་འབད་ནི་འགོ་བཙུགས་པའི་ཤུལ་ལུ་ཏེ་ད་རེས་རྒྱལ་ཁབ་ནང་འཁོད་ཁ་རི་མོ་ཟའི་ལཱ་འབད་མི་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་དུས་ཅི་གཞལམ་སྒང་ལུ་ཁ་རི་མོ་ཟའི་ཐོན་ཤུགས་ལེགས་ཤོམ་ཡོདཔ་ལས་ཏེ་ཁོང་མི་སེར་ཚུ་གིས་འོང་འབབ་ལོག་ལྟབ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་འདུག། ཏེ་གཞལམ་སྒང་ལུ་ཁ་རི་མོ་ཟའི་ལཱ་འབད་མི་ཚུ་གི་གྲས་ལས་གཅིག་གོ་གླིང་གཡུས་ཁ་ལས་སྐྱེས་ལོ་33ལང་མི་ལེགས་སྐྱིད་རྡོ་རྗེ་ཨིནམ་ད་ཏེ་ཁོ་གིས་ཁ་རི་མོ་ཟའི་ལཱ་འདི་ཡང་ལོ་གསུམ་གྱི་ཧེ་མ་ལས་འབད་ནི་འགོ་བཙུགས་ནུག། ཏེ་ད་རེས་ཁོ་གི་དངུལ་ཐོག་འདི་བསྡུ་རན་ཏེ་ཡོདཔ་ལས་ཏེ་ད་རེས་ཀྱི་བདུན་ཕྲག་ནང་ར་ཐིམ་ཕུག་ལུ་ཁ་རི་མོ་ཟའི་དུས་སྟོན་ནང་ལུ་བསྐྱལ་ནི་སྦེ་ཡོད་ཟེར་བཤད་ཅི། ལེགས་སྐྱིད་རྡོ་རྗེ་གིས་ཁ་རི་མོ་ཟ་ཚུ་ཡང་ནཱ་སྐོར་རྒེད་འོག་གོ་གླིང་གཡུས་ཚན་ཚུ་ནང་ལུ་ས་གཞི་ཨེ་ཀར་1ནང་ལཱ་འབད་དེ་འདུག། ཏེ་ཁོ་གིས་ཁ་རི་མོ་ཟའི་ལཱ་འདི་ཡང་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཏེ་ད་རེས་འབདཝ་ད་དངུལ་ཐོག་འདི་བསྡུ་རན་ཏེ་ཡོདཔ་ཨིན་མས། ཁོ་གིས་ཁ་རི་མོ་ཟ་ཚུ་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་ལུ་བཙོང་སྟེ་ཚོགས་པ་འདི་གིས་ཁ་རི་མོ་ཟ་ཚུ་ཐིམ་ཕུག་ལུ་ཁ་རི་མོ་ཟའི་དུས་སྟོན་ནང་བསྐྱལ་ནི་སྦེ་འདུག། ཏེ་དུས་ཅི་ཁོ་གི་དངུལ་ཐོག་འདི་ཐོན་ཤུགས་ལེགས་ཤོམ་སྦེ་ཡོདཔ་ལས་ཁོ་གི་དངུལ་ཐོག་ལུ་བརྟེན་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་བཟོ་ཚུགས་པའི་རེ་བ་བསྐྱེད་དེ་ཡོདཔ་སྦེ་བཤད་ཅི། ཏེ་སོ་ར་རང་ཨིན་མས་ལགས་ས། སྤྲོ་བ་འདི་འདུག་ལགས་ས་འདུག་ན། ཁེ་ཕན་ཡང་རང་གི་ཕར་འགྱོ་འགྱོ་ལས་འདི་ནཱ་གཡུས་ཁར་ལཱ་འབད་འབདཝ་ད་ཨ་ཙི་ཅིག་ནཱ་གཡུས་ཁར་ར་དགའ་ཡི་ལགས་ས་རང་། ཏི་རུ་ཨ་ཙི་ཅིག་ཐོབ་མི་འདི་ཡང་རང་གིས་ཨ་ནི་བཏུབ་པས་ས། མར་ཕར་ཁྲོམ་ལས་འབད་བ་ཅིན་འདི་ཟད་འགྲོ་ལམ་མ་ལམ་ཅིག་འདི་དགོ་པས་ས། ཨ་ནཱ་འདི་ལཱ་མེད་ལགས་ས། ལཱ་ཁག་ག་ནི་མེད་ལགས། ཨ་ནི་འཇམ་ལགས། ལཱ་གཞན་མི་དང་ཕྱདཔ་ད་ཨ་ནི་འདི་འཇམ་ལགས་ས། ག་ཅི་ཡང་འབད་དགོཔ་མེད་པས་ལགས། མར་སོ་ར་ཆུ་བཏོག་དགོཔ་ཅིག་ཙམ་ཅིག་ལགས་ས། ཏེ་ཧེ་མ་འདི་ང་ར་ཙམ་ཅིག་ལགས། ད་དུས་ཅི་འབདཝ་ད་འདི་ཧིབ་ཅིག་ཁོང་ཡི་ལགས་ལེ་ཤ་ར་སོང་ཡི་ལགས། ཧིབ་ཅིག་བུང་པ་11 12 དེ་ཅིག་ཡང་མི་སྲིད་ལགས། ཧ་ལམ་ཡི་ལགས། ཏེ་ད་རེས་ལེགས་སྐྱིད་ཀྱི་ཁྱིམ་ཚང་ཚུ་གིས་ཁ་རི་མོ་ཟ་འདི་བསྡུ་བའི་བསྒང་ར་ཡོདཔ་ད་ཁོང་ཆ་ཁྱབ་ཀྱི་དོན་ལས་ལོ་ཐོག་འདི་དངུལ་ཐོག་གཙོ་བོ་ཅིག་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་ཁ་རི་མོ་ཟ་ག་ར་ག་དེ་སྦེ་བཙོང་ཚུགས་ག་མནོ་དོགས་པ་ཡོདཔ་སྦེ་བཤད་ཅི། ཨཔ་ཀུ་ཏུ་གི་ལཱ་འབདཝ་ད་ཨ་ཙི་འཇམ་པས་ལགས། ཨ་ནི་ང་བཅས་ར་ཨ་ནི་འཕྲུལ་གླིང་པོ་ཊ་ར་ཨིན་ནི་གིས་ལགས། དེ་འབདཝ་ད་ཨ་ནི་ཆུ་དང་ཨ་ནི་ཚུ་འདི་གནམ་མེད་ས་མེད་དཀའ་ངལ་མིན་འདུག་ལགས། འབདཝ་ད་ལགས་ཨ་ཙི་ཕར་དང་ཚུར་ཨ་ནི་ཚོང་འབྲེལ་འཐབ་ད་ཨ་ཙི་ཅིག་དཀའ་ངལ་མི་འབྱུང་ག་ཟེར་མནོ་ཅི་ལགས། ད་ང་བཅས་ར་ནཱ་ག་རི་ནང་ཚུ་སྦེ་ད་རུང་རྫོང་ཁག་གཞན་མི་ནང་འབདཝ་ད་ལུ་གོང་ཚད་ང་བཅས་ར་གི་ག་རི་གི་གླ་ཨ་ཙི་རྐྱབ་འབདཝ་ད་ལུ་ཏེ་གོང་ཚད་ཨ་ཙི་མཐོ་ཡི་ལགས། ཏེ་གཞུང་གི་ད་བའི་བེཀ་པོ་ལི་སི་ཟེར་ད་ཁོང་གིས་ཧེ་མ་གཞུང་གིས་དེ་སྦེ་ཁས་བླངས་འབད་དེ་ད་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་ད་ལཱ་འབད་མི་ཚུ་ཨ་ནི་སྦེ་ཨ་ནི་ད་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་གཞུང་གིས་ཨ་ནི་སྦེ་ད་བའི་བེཀ་པོ་ལི་སི་གི་ནང་ལག་ལེན་འཐབ་པ་ཅིན་ད་ང་བཅས་མི་སེར་ལུ་འདི་ཨ་ཙི་ཅིག་ཕན་ཐོགས་ནི་མས་ཞུ་ནི་སྦེ་ཨིན་ལགས། ཨིན་རུང་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་གིས་ཁ་རི་མོ་ཟ་ག་ར་ཉོ་སྟེ་གཟའ་ཟླཝ་གི་ཚེ་ལྕང་ཟམ་ཏོག་ལུ་ཡོད་མི་ནང་བཟོ་དང་བཟོ་གྲྭ་ཆུང་བའི་ཁྲོམ་ནང་དུས་སྟོན་ཅིག་འགོ་འདྲེན་འཐབ་ནི་ཨིན་ཟེར་མས། ད་རུང་དུས་སྟོན་འདི་ནང་ལས་ཁ་རི་མོ་ཟ་གིས་བཟོ་ཡོད་མི་ཤིང་འབྲས་ཀྱི་ཁུ་བ་དང་གུ་རམ་ཚུ་ཡང་ཐོབ་ཚུགས་ནི་ཨིནམ་མ་ཚད་ཁ་རི་མོ་ཟ་བཟའ་ནི་དང་པར་བརྐོ་ནི་གི་འགྲན་བསྡུར་ཡང་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་འདི་ཡང་གཞལམ་སྒང་ལས་ཐོན་པའི་ཁ་རི་མོ་ཟ་ཚུ་དར་ཁྱབ་བཏང་ནི་གི་དོན་ལས་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ཏེ་ད་རེས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་སྦེ་བསྟན་སྲུང་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་གོལ་14དང་ཀླད་ཀོར་སྦེ་གན་རྒྱ་གྱངས་ཁ་བཀོད་མི་བསྟན་སྲུང་ཨེཕ་སི་གིས་བསམ་རྩེ་ཨེཕ་སི་གི་སྡེ་ཚན་འདི་ཕམ་བཏང་ཡོདཔ་ཨིན་མས། ཏེ་དེ་གིས་སྦེ་བསྟན་སྲུང་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ལེན་ཚུགས་ཏེ་འདུག། ཏེ་དེ་དང་གཅིག་ཁར་བསམ་རྩེ་ཨེཕ་སི་གིས་རྩེད་འགྲན་ཁག་དྲུག་འབད་ས་ལས་སྐུགས་གཅིག་ལས་བརྒལ་ཐོབ་མ་ཚུགས་མི་ལུ་བརྟེན་ཏེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ལེན་མ་ཚུགས་པས། ཏེ་ནངས་པ་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་དང་རྩི་རང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤ་རོ་ཤར་པ་རྒེད་འོག་ནང་ ཉམས་གསོ་ཞུ་ཡོད་པའི་རི་མོ་ལྷ་ཁང་དེ་རབ་གནས་མཛད་གནང་ཡི། ད་རེས་རྒྱལ་ཁབ་ནང་སེམས་ཁམས་མཁས་མཆོག་མ་ལང་པའི་དཀའ་ངལ་དེ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་ནང་གློག་རྐྱབ་ནི་དང་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལག་པའི་བསྟུན་གྲོས་འབད་ནི་དང་ཨ་ལོའི་རྩིས་སྟོན་འབད་ནི་དང་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་གྲུ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་13གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་དམག་དཔོན་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལག་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་རྒྱུ་ནོར་གཞིས་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་གྲུ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཏེ་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་ཀྱི་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཨེ་ཨེསི་བྷུ་ཊཱན་ཊེ་ཝལ་གྱིས་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་190,000སྦེ་ལྷ་ས་པོ་ཏ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་ཤིང་ཁ་རྩེ་བྱང་རྩེ་རྩེད་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུ་ཤོག་འཛིན་བི་ཟ་གི་འཐུས་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། མཇལ་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོ་ཟེར་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ལྗོངས་དང་གཅིག་ཁར་323111དང་ཡང་ན་ pdrukjor@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ https://ims.rub.edu.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་3་གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་450འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་འབྲུག་པ་རིན་པོ་ཆེ་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམ་དང་གཞན་མི་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1767798དང་772_4222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་4ལས་28ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། རང་ཟླ་4པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ས་སྐྱའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1ལས་ལོ་སྒོ་ཕྱེཝ་ཟེར་ཨིནམ་ད་དེ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་ Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་ The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787་དང་33་ཀླད་ཀོར་788་ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལོག་སྟེ་ར་ལས་རིམ་གཟིགས་གནང་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་བཟོ་མི་ཚུ་གིས་ཨིན་པ་ཅིན་ད་རེས་ལས་རིམ་གྱི་དོན་ཚན་འདི་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་བཟོ་མི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལྷན་ཁག་གཞི་བསྒྱུར་གནང་མི་དང་ལེགས་བསྒྱུར་གྱི་ཕྱག་ལཱ་ཚུ་ག་ཅི་ར་གནང་སྟེ་གིས་སྦེ་སྟབས་བདེ་ཏོག་ཏོ་ག་ཅི་ར་ཐལ་ཏེ་ཡོད་ག། སྟབས་མ་བདེཝ་ཚུ་ག་ཅི་ར་སེལ་དགོཔ་ཡོད་ག་ཚུ་གུ་ཏེ་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་རུང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་དྲུང་ཆེན་ཨམ་བཀྲ་ཤིས་དབང་མོ་ནཱ་བཞུགས་ཏེ་གིས་སྦེ་ཡོད་ཟེར། འཕྲོ་མཐུད་དེ་གིས་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་འདི་ང་བཅས་ར་བཟོ་གྲྭ་གི་ལོ་རྒྱུས་ཅིག་ཞུ་དགོ་པས་ཟེར་ལགས། ད་བཟོ་གྲྭ་འདི་ཨིནམ་འདྲཝ་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་ཡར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 ་མེན་པར་ཞིན་ན་ལོ་གཅིག་བ་ལོ་གཅིག་མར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 ་འབབ་འོང་པའི་གི་སྙན་ཞུ་འདུག་ཟེར་ཞུ་ནི། ད་ནང་འཁོད་ཐོན་སྐྱེད་ཡོངས་འབོར་ལུ་བཟོ་གྲྭ་ལས་སྡེ་གི་ཁ་ཐུག་ལས་ལྷན་ཐབས་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ལོ་2012བ་ཕྱདཔ་ད་ལུ་2017ལུ་མར་འབབ་སྟེ་གིས་སྦེ་འདུག་ཟེར། བརྒྱ་ཆ་ལས་དཔྱད་སོང་པ་ཅིན་2012ལུ་བརྒྱ་ཆ་9ལྷགཔ་ཅིག་ཡོད་མི་འདི་2017ལུ་ཨིན་པ་ཅིན་བརྒྱ་ཆ་7ལྷགཔ་ཅིག་གུ་འབབ་ཡར་སོང་འདུག་ཟེར་ལགས། 2021གུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་མར་སྦེ་བརྒྱ་ཆ་5དང་ཚག་86དེ་ཅིག་གུ་འབབ་འགྱོ་འབདཝ་ད་ལུ་ང་བཅས་ར་འདས་པའི་གི་ལོ་འདི་ཚུ་གི་ལོ་རྒྱུས་སྦེ་ཉན་ད་རུང་ཚོགས་ཁང་ནང་གི་གསུང་གྲོས་ཁྲིམས་བཟོ་དང་སྲིད་བྱུས་ཀྱི་གནས་ཚད་ཁར་ལུ་ལོ་རྒྱུས་ར་སླབ་སྡོད་སྦེ་སྦེ་ལོ་རྒྱུས་ར་སླབ་བཞུགས་སྦེ་སྦེ་གོང་འཕེལ་ཅིག་ག་ནི་ཡང་མིན་འདུག་ཟེར། རྒྱ་སྐྱེད་འགྱོ་འགྱོ་བའི་གི་སྙན་ཞུ་ཅིག་ག་ནི་ཡང་མེདཔ་སྦེ་འབདཝ་ད་མར་ལྟ་འགྱོ་འགྱོ་བའི་གི་སྙན་ཞུ་འདི་ཚུ་ལུ་ཐུགས་ཀྱི་ཚ་གྱང་ཅིག་ག་དེ་སྦེ་བཞེས་དོ་ཟེར་ལགས། འདི་ཚུ། ལགས། ཨ་ནི་དོགས་སེལ་ཅིག་ཕུལ་དགོ་མི་འདི་ལགས། ཏེ་ང་བཅས་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ལྷན་ཐབས་ཟེར་མས་པ་ལགས། ཏེ་ཀོན་ཊི་བིའུ་ཤཱན་ཟེར་ལགས། ཏེ་ཨ་ནི་འདི་བརྒྱ་ཆ་ལས་དཔྱད་སྦེ་འབདཝ་ད་ལུ་ད་རེས་ཀྱི་ཏེ་བརྒྱ་ཆ་ནང་ལུ་ཏེ་བཟོ་གྲྭ་འཕྲུལ་ཁང་གི་གཅིག། དེ་ལས་ང་བཅས་ཨ་ནི་ཁག་གསུམ་སྦེ་སྡེ་བའི་ལགས། དེ་ལས་ཨིན་ཌསི་ཊི་རུ་ཨ་ནི་སེཀ་ཊར་སྦེ་སྡེ་ཚན་སྦེ་ལགས། ང་བཅས་དཔལ་འབྱོར་གྱི་ནང་ལུ་གཅིག་གཞི་རིམ་གྱི་བཟུམ་སྦེ་མས་པ་ལགས། པ་རའི་མ་རི་སེཀ་ཊར་ཟེར། ཏེ་ཨ་ནཱ་ལུ་པ་རའི་མ་རི་སེཀ་ཊར་ནང་ལུ་འདི་ག་ཅི་ཚུདཔ་སྨོ་ཟེར་བ་ཅིན་སོ་ནམ་གྱི་ཐོན་སྐྱེད་འདི་ཚུ། དེ་ལས་ང་བཅས་དེ་ལས་ས་གཏེར་དང་རྡོ་གཏེར་གྱི་འདི་ཚུ་གི་འདི་ནང་ལུ་ཚུད་པས་ཟེར་ཞུ་ནི། དེ་ལས་གཉིས་པ་འདི་ང་བཅས་སེ་ཀེན་ཌ་རི་སེཀ་ཊར་ཟེར། ཏེ་ཨ་ནི་ནང་ལུ་ཏེ་ང་བཅས་ཏེ་བཟོ་གྲྭ་འཕྲུལ་ཁང་འདི་ཚུ་གི་ཏེ་ཨ་ནི་ང་བཅས་ག་ཅི་ཨིན་རུང་ཅ་ཆས་ཨིན་རུང་ག་ཅི་ཨིན་རུང་ནཱ་བཟོ་སྦེ་འབད་མི་འདི་ནང་ལུ་འདི་གིས་ཚུད་པས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ཊར་ཤི་རི་སེཀ་ཊར་ཟེར། ཊར་ཤི་རི་ནང་ལུ་འདི་ཏེ་ང་བཅས་མང་ཤོས་ཅིག་ར་ཞབས་ཏོག་འདི་ནང་ལུ་ཨིན་མས་པ་ལགས། དཔེར་ན་འབད་བ་ཅིན་ཏེ་རུང་ཚོང་ཁང་དང་ག་ཅི་ལོ་རུང་ལྟ་བཤལ་གྱི་ནང་ལུ་ཨིན་པ་ཅིན་རུང་ཟ་ཁང་བཟུམ་སྦེ་དེ་ལས་ཧོ་ཊེལ་བཟུམ་སྦེ་ཨ་ནི་བཟུམ་འདི་ཚུ་ལུ་དེ་ལས་གཞན་དང་གཞན་ཞབས་ཏོག་དེ་ལས་ཨ་ནི་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་གསུམ་གྱི་ནང་ལུ་རུང་ལྷན་ཐབས་འདི་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་ནང་ལུ་ལྷན་ཐབས་ག་དེམ་ཅིག་ཨིན་ན་བརྒྱ་ཆ་ལས་དཔྱད་སྦེ་འབད་དོ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ལས་གསུངས་མི་གི་འདི་ཏེ་བརྒྱ་ཆ་ལས་དཔྱད་སྦེ་འབདཝ་ལགས། ཨ་ནི་གསུམ་སྡེ་ཚན་གསུམ་གྱི་ནང་ལས་བརྒྱ་ཆ་ལས་དཔྱད་སྦེ་འབདཝ་ད་ལུ་དེ་འབདཝ་ད་ལུ་ཨ་ནི་བརྒྱ་ཆ་མར་འགྱོ་མི་འདི་ཏེ་རུང་ངོ་མ་སྦེ་མར་ག་ཅི་ལོ་ཚོང་འབྲེལ་དང་ཨ་ནི་ཚུ་གི་ངོ་མ་སྦེ་མར་འབབ་འགྱོ་ནི་མེན་པར་ཏེ་སོ་སོ་གཉིས་འདི་ཡར་འགྱོ་བ་ཅིན་ཏེ་བརྒྱ་ཆ་འདི་ཨ་ནེ་སྦེ་ཕབ་འགྱོ་འོང་ཟེར་ཞུ་ནི་ལགས། ཏེ་ད་རེས་ཀྱི་སྦེ་འབདཝ་ད་ལུ་ཏེ་ཊར་ཤི་རི་སེཀ་ཊར་ཟེར་ང་བཅས་ཀྱི་ཞབས་ཏོག་གི་ཏེ་ཨ་ནི་སྡེ་ཚན་འདི་ནང་ལུ་ཏེ་ཡར་དྲག་གནམ་མེད་ས་མེད་འགྱོ་སྟེ་གིས་ཏེ་ཨ་ནི་འབདཝ་ད་ལུ་བརྒྱ་ཆ་འབདཝ་ད་ལུ་རུང་ཏེ་སྡེ་ཚན་ཏེ་བང་རིམ་གསུམ་སྦེ་ཨིན་མས་པ་ལགས། ཏེ་ཨ་ནི་གཅིག་ནང་ཡར་འགྱོ་བ་ཅིན་གཅིག་ནང་འབབ་སྦེ་འགྱོ་དོ་བཟུམ་ཅིག་ཚོར་འོང་ལགས། ཏེ་ཨ་ནི་འབད་ནི་དེ་གིས་དེ་འབདཝ་ད་ལུ་ངོ་མ་སྦེ་མར་རྩིས་ཁྲ་སྦེ་བལྟ་སྦེ་འབད་བ་ཅིན་འདི་འདི་རྩ་ལས་ར་མི་བདེན་ཟེར་ཞུ་ནི་ལགས། ལགས་ལགས། ད་ཅི་འདི་བཟོ་གྲྭ་གི་ལོ་རྒྱུས་ཞུ་འབདཝ་ད་ར་ང་བཅས་ར་ནཱ་བཟོ་གྲྭ་ཆེ་བ་བཟོ་གྲྭ་བར་མ་བཟོ་གྲྭ་ཆུང་བ་ཟེར། ད་ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་ཁབ་ཀྱི་ཁེ་གོ་དང་བསྟུན་པའི་གི་ལཱ་ཅིག་དང་དམིགས་པ་ཅིག་ག་ཅི་གུ་བསྐྱེདཔ་སྨོ་ཟེར་བ་ཅིན་བཟོ་གྲྭ་ཆུང་བ་འདི་ཚུ་ལུ། ད་རེས་བཟོ་གྲྭ་ཆུང་བའི་གི་ཁ་ཐུག་ལས་ང་བཅས་ར་གི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཅིག་དེ་སྦེ་བྱུང་དོ་ཟེར་བའི་གི་གྲུབ་འབྲས་ཅིག་ཆེམ་ཅིག་མེད་དགོ་པས་ཟེར་ལགས། འདི་ཚུ་འདི་གི་གནས་ཚུལ་ཅིག་ག་ཏེ་ལས་ཕར་འགྱོ་དོ་ག་ཅིག་ཏེ་མི་ཚུ་གིས་མཁྱེན་འདོད་ཡོད་འོང་ལགས། འདི་ཅིག་གསལ་གནང་ཞུ་ལགས། ཏེ་བཟོ་གྲྭ་གི་ཐད་ཁར་ལྷོདཔ་ད་ལུ་ད་ཆུང་བ་གི་ཏེ་བཟོ་གྲྭ་ཆུང་བ་གི་ཆུང་བ་ཟེར་ར་སླབ་སྟེ་འདུག་ལགས། ད་ག་ཅི་སྨོ་ཟེར་བ་ཅིན་ཨ་ནི་ཨིང་སྐད་ནང་ཞུ་བ་ཅིན་Cottage and Small Industry ཟེར་ལགས། དེ་ལས་བཟོ་གྲྭ་བར་མ་ཟེར་བཟོ་གྲྭ་ཆུང་བ་དེ་ལས་བཟོ་གྲྭ་བར་མ་དེ་ལས་བཟོ་གྲྭ་ཆེ་བ་ཟེར་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཏེ་སྤྱིར་བཏང་ག་ཏེ་ཨིན་དེ་འབད་རུང་ར་རོགས་གཞན་གྱི་རྒྱལ་ཁབ་ཨིན་དེ་འབད་རུང་ར་ཏེ་བཟོ་གྲྭ་ཆུང་བ་གི་ཆུང་བ་གི་འདི་ཚུ་གི་ཏེ་བརྒྱ་ཆ་ལས་བཅད་པ་ཅིན་90་90་ནང་འཁོད་ནང་ལུ་ཏེ་འདི་གིས་ར་བཟོ་བས་ཟེར་འོང་ལགས་དཔལ་འབྱོར་འདི། ཏེ་ང་བཅས་ནཱ་འབད་དེ་འབད་རུང་ར་ཏེ་རོགས་ཆོག་ཐམ་ལས་ཐད་ལས་འབད་དེ་འབད་རུང་ར་དེ་ལས་ཚོང་འབྲེལ་ཨ་ནི་ཚུ་གི་འབད་དེ་འབད་རུང་ར་ང་བཅས་ཀྱི་བཟོ་གྲྭ་ཆུང་བ་གི་ཆུང་བ་འདི་ཚུ་ནང་ལུ་ར་ཏེ་ཡོདཔ་ཅིག་བརྒྱ་ཆ་ལས་བཅད་པ་ཅིན་95་དང་96་གི་བར་ན་ལུ་འདི་གིས་ར་ཨིན་ཟེར་ཞུ་ནི་ལགས། ཏེ་བཟོ་གྲྭ་ཁྲི་ཁང་རོགས་སྦོམ་ཆེ་བ་དང་བར་མ་འདི་ཚུ་འདི་ཉུང་སུ་ཙམ་ཅིག་ཨིན་ལགས། ཏེ་ག་ཏེ་ཡང་རོགས་གནས་སྟངས་ཨ་ནེ་སྦེ་ར་ཨིན་མས་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ང་བཅས་ར་གི་བཟོ་གྲྭ་གི་ལས་སྡེ་ནང་ཨིནམ་འདྲཝ་ཅིག་འབད་བ་ཅིན་ལཱ་གཡོག་གི་གོ་སྐབས་ཡང་སྦོམ་སྦེ་བཟོ་ཚུགས་པའི་འོས་འབབ་ཡོད་ཟེར་བའི་གི་ལོ་རྒྱུས་འདི་ད་ལྟོ་གི་བར་ད་རེས་ཀྱི་ལོ་རྒྱུས་མེན་ལགས། ལོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་བཟོ་གྲྭ་དང་སོ་ནམ་ཨ་ནི་བཟུམ་མའི་གི་ལས་སྡེ་ནང་ལས་ཕར་གནམ་མེད་ས་མེད་ལཱ་གཡོག་གི་གོ་སྐབས་བཟོ་བཏུབ་པས་ཟེར། ད་རེས་ནད་ཡམས་ལས་བརྟེན་ཏེ་ཨིནམ་འོང་ག་ཡང་མི་ཤེས། ང་བཅས་ར་ལས་མེད་ལེ་ཤ་ཅིག་འདི་ནང་ལུ་ལཱ་འབད་དེ་ཡོད་པའི་གི་ནང་ལས་མི་སྟོང་ཕྲག་5་ལྷགཔ་ཅིག་སྤྱི་ལོ་2019་ལས་2021་གི་ནང་ན་བཟོ་གྲྭ་ལས་སྡེ་ནང་ལས་དགོངསམ་ཞུ་སྦེ་འགྱོཝ་ད་ལུ་བཟོ་གྲྭ་ལས་སྡེ་ནང་ལུ་ལཱ་གཡོག་གི་གོ་སྐབས་ཅིག་གནམ་མེད་ས་མེད་མེདཔ་འདྲས་ཟེར། ཡོད་དེ་གིས་སྦེ་འབད་རུང་ཉེན་སྲུང་དང་ལྡན་པའི་གི་ལཱ་གཡོག་ཅིག་མེདཔ་འདྲས་ཟེར་བའི་གི་དོགས་པ་ཆགས་མི་འདུག་ཟེར། དེ་ཚུ་ཅིག་གནས་སྟངས་ག་དེ་སྦེ་ར་གཟིགས་ཞིབ་གནང་དོ་ལགས། ད་ཨ་ནི་ད་ཅི་མ་པ་གསུང་སྟེ་ཐོན་དོ་བཟུམ་ཅིག་ཨིན་ལགས། ད་ཨ་ནི་བཟོ་གྲྭ་ཁྲི་ཁང་འདི་ཚུ་འདི་ག་ར་རོགས་སྒེར་སྡེ་གི་འོག་ལུ་ཚུདཔ་ཨིན་པས་ལགས། སྒེར་སྡེ་གི་འོག་ལུ་ཚུད་སྦེ་འབདཝ་ད་ལུ་ཏེ་ད་རེས་ཀྱི་ཏེ་སྐབས་སུ་བབ་པའི་གི་གནས་སྟངས་འདི་ང་བཅས་ཀྱི་རྒྱལ་ཁབ་ནང་ལུ་མི་འདི་ཚུ་ག་ར་རོགས་གཡོག་ཨིན་མི་གཡོག་མེད་མི་ཆ་ཁྱབ་འདི་རོགས་གཞན་ཁར་གྱི་རྒྱལ་ཁབ་ནང་འགྱོ་གཡོག་འཚོལ། དེ་ལས་ཡོད་མི་ཆ་ཁྱབ་ཀྱིས་རོགས་ཏེ་རང་རང་སོ་གི་བློ་འདོད་དང་ལྟར་ཏེ་གི་ནཱ་ཡོད་མི་འདི་ཡང་བཀོ་བཞག་སྦེ་འགྱོ་སྦེ་འབདཝ་ད་ལུ་འདི་གིས་མེན་ན་ཟེར་ཅིག་ཨིན་ལགས། དེ་ལས་གཉིས་པ་ཟེརཝ་ད་ལུ་ད་ནད་ཡམས་ཀྱིས་འབད་དེ་འབད་རུང་ར་བཟོ་གྲྭ་ཁྲི་ཁང་གི་ནང་འདི་ནང་ལུ་གནམ་མེད་ས་མེད་ཐོ་ཕོག་འདི་གིས་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་རོགས་བཟོ་གྲྭ་ཁྲི་ཁང་ནང་ལུ་དགོ་པའི་གི་ཅ་ཆས་དང་དེ་ལས་མཐུན་རྐྱེན་འདི་ཚུ་ག་ར་རོགས་ཕྱི་ནང་འདྲེན་འབད་སྦེ་འབདཝ་ད་ལུ་འདི་གིས་ཏེ་ང་བཅས་ཀྱིས་ལོག་ཌའུན་སྦེ་ཏེ་ཨ་ཙི་ཅིག་ས་མཚམས་འདི་ཚུ་ཏེ་གནམ་མེད་ས་མེད་ག་ཅི་ལོ་སྔོན་མ་སྔོན་མ་བཟུམ་སྦེ་མེན་པར་འབད་ཞིན་ན་ཏེ་ཨ་ནི་གིས་ཨ་ཙི་རེ་ཐོ་ཕོག་སྦེ་འདི་མེན་ན་ཟེར་ང་ར་ཁ་ཐུག་ལས་ཨ་ནེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ལགས་ལགས། ད་ཅི་འདི་དཀའ་ངལ་གྱི་ལོ་རྒྱུས་སྦེ་སླབ་སྡོད་པ་མི་བཏུབ་པས་སྨོ་ལགས། དཀའ་ངལ་སེལ་ནི་གི་དོན་ལུ་ཐབས་ལམ་འདི་སྒྲིག་ར་སྒྲིག་དགོ་པས་ཟེར། ད་རེས་བཟུམ་ཅིག་འབད་བ་ཅིན་སྲིད་བྱུས་ཟེར་རུང་འདྲ་འཆར་གཞི་ཟེར་རུང་འདྲ་ད་རེས་བཟོ་གྲྭ་ལས་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་6་དེ་ཅིག་ལྷན་ཐབས་འབད་མི་འདི་སྤྱི་ལོ་2029་གི་ནང་འཁོད་ཨིན་པ་ཅིན་བརྒྱ་ཆ་15་དེ་ཅིག་གུ་འབད་ནི་ཟེར་བའི་གི་དམིགས་གཏད་ཅིག་བསྐྱེདཔ་ཨིན་པས་ཟེར། ཨ་ནི་དམིགས་གཏད་འདི་འགྲུབ་ནི་གི་དོན་ལུ་ད་རེས་ཧེ་མ་མེད་པའི་གི་ཐབས་ལམ་གསརཔ་ད་རེས་དུས་ཚོད་དང་བསྟུན་ཏེ་སྦེ་གི་གནས་སྐབས་འདི་ཚུ་ག་ཅི་ར་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ག་ཟེར། ཨིན་ལགས། ཨ་ནི་ཡང་ད་ཅི་ཞུ་དོ་བཟུམ་སྦེ་ར་ཨིན་རུང་བཟོ་གྲྭ་ཁྲི་ཁང་རྐྱབ་ནི་ཨིན་རུང་ར་ཚོང་འབྲེལ་ག་ཅི་རྐྱབ་ནི་ཨིན་རུང་ར་སྒེར་སྡེ་ལུ་རག་ལས་པས་ལགས། ཏེ་དེ་འབདཝ་ད་ལུ་ང་བཅས་གཞུང་གི་ཧོངས་ཏོ་ལས་འདི་སྲིད་བྱུས་དང་ལམ་ལུགས་ཐབས་ཤེས་འདི་ཚུ་ག་ཅི་བཏོན་ཚུགསཔ་ཨིན་ན་རྒྱབ་སྐྱོར་ག་དེ་སྦེ་འབད་ཚུགསཔ་ཨིན་ན་ཨིན་ལགས། ད་ཨ་ནི་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱི་འཆར་གཞི་13པའི་གི་དམིགས་གཏད་འདི་ཏེ་ཨ་ནི་ལྷན་ཐབས་འདི་ད་ད་རེས་ཡོད་པའི་གི་ནང་ལས་ཏེ་ང་བཅས་བཟོ་གྲྭ་ནང་ལས་བཟོ་གྲྭ་གི་ལྷན་ཐབས་འདི་བརྒྱ་ཆ་ལས་འབད་བ་ཅིན་15་དེ་ཅིག་བསྐྱེད་ནི་ཨིན་ཟེར་ཨིན། ཏེ་ཨ་ནི་འདི་ཡང་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ང་བཅས་ཐབས་ལམ་འདི་ཚུ་བརྩོན་འགྲུས་བཏབ་སྟེ་གི་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ཀྱི་ནང་འཁོད་ནང་ལུ་བཟོ་གྲྭ་ཁྲི་ཁང་དང་ཆུང་བ་གི་ཆུང་བ་ཆུང་བ་བར་མ་དེ་ལས་ཆེ་བ་འདི་ཚུ་ལེ་ཤ་ཡོད་དེ་འབད་རུང་ར་ད་རེས་གཅིག་འདི་ང་བཅས་ཀྱིས་ག་དེ་སྦེ་འབད་ནི་གི་དཔའ་བཅམ་དོ་ག་ཟེར་བ་ཅིན་འདི་གི་ནང་ན་གི་བར་ན་ལུ་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་ག་དེ་སྦེ་གནང་ནི་ཨིན་ན་འདི་གི་གོ་སྐབས་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ཏེ་དཔེར་ན་འབད་བ་ཅིན་ང་བཅས་སོ་ནམ་ཞིང་ལམ་གྱི་ཕྱག་ལཱ་གནང་མི་བཟུམ་ཅིག་ཨིན་པ་ཅིན་ང་བཅས་ཀེ་བ་ཚོ་འདི་གི་འདུག། ཏེ་ཀེ་བ་འདི་ད་ལྟོ་འདི་རོགས་ཕྱིར་ཚོང་ནང་ལུ་ཏེ་ཀེ་བ་སྦེ་བཙོང་དོ་བ་ལགས། དེ་གིས་མེན་པར་ཏེ་ང་བཅས་ནང་འཁོད་ནང་ལུ་ད་རུང་ཀེ་བ་གི་ནང་ལས་ད་ཅིཔསི་བཟོ་ནི་ཟེར་སྨོ་ལགས། ང་བཅས་ཀྱི་ཨ་ལུ་འདི་ཚུ་གིས་བཟའ་ནི་ཡོད་པ་ལགས། ད་ཨ་ནི་ཡང་ད་ལྟོ་གི་ནང་འདུག་ལགས། རོགས་རེ་རེ་གཉིས་གཉིས་འབད་མི། ཏེ་ཨ་ནི་འདི་ཚུ་ལུ་ག་དེ་སྦེ་ཏེ་ཨ་ནི་ཀེ་བ་འདི་ འདི་གུ་ཨ་ནི་ཁྲུས་ཁང་ནང་ལུ་བཙོང་སྦེ་དེ་ལས་ཨ་ནི་སྦེ་ག་དེ་སྦེ་ག་ཅི་ལོ་ཡར་དྲག་གཏང་ནི་ཨིན་ན་ཅིག། ཏེ་འདི་དང་འདྲཝ་སྦེ་ཏེ་གཞན་དང་གཞན་འདི་ཚུ་ཡང་ཏེ་ང་བཅས་བཟོ་གྲྭ་སྐྲུན་ཁང་གིས་མང་ཤོས་ཅིག་གིས་ད་རང་རང་སོ་གིས་འབད་སྡོདཔ་མེན་པར་མཉམ་འབྲེལ་གྱི་ཐོག་གིས་གཅིག་གིས་གཅིག་ག་དེ་སྦེ་ལུ་ཨ་ནི་གཅིག་གིས་འབད་མི་འདི་སོ་སོ་འདི་ནང་ལུ་ག་དེ་སྦེ་ཕན་ཐོགས་ཚུགས་ནི་མས། ཏེ་ལྷན་ཐབས་འདི་ག་དེ་སྦེ་བཟོ་ཚུགས་ནི་ཨིན་མས་ག། འདི་ཚུ་ག་ར་ལེགས་ཤོམ་སྦེ་བཟོ་ཚུགས་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་ལགས། ཏེ་དང་པ་ཅིག་ཁར་ལུ་ཏེ་ལོགས་སུ་སྦེ་རང་རང་སོ་གིས་ད་བཙོང་མ་ཚུགས་ཏེ་འབད་རུང་ར་གནམ་མེད་ས་མེད་ཨེབ་ཏུ་རྐྱབ་སྦེ་བཙོང་། དེ་ལས་ཕྱིར་ཚོང་ནང་ལུ་ལགས། ཏེ་དགོ་མི་འདི་ང་བཅས་དགོ་མི་ནང་ན་ར་འདུག་ལགས། ཏེ་དགོ་མི་འདི་ད་ར་ཕྱི་ཁ་ལས་ཉོ་འབག་འོང་དགོ་པས་ལགས། དེ་ཚུ་ཡང་འབད་མི་དགོ་པར་ཏེ་ཨ་ནི་འདི་ཚུ་འདི་ང་བཅས་ཀྱིས་སྟབས་བདེ་ཏོག་ཏོ་ག་དེ་སྦེ་ག་ཏེ་ཐང་ཏེ་ཤོར་ཨིན་ན་ཏེ་ཨ་ནི་བཟུམ་འབད་ནི་གི་ཅིག་ཨིན་ཟེར་ཞུ་ནི་ལགས། གཅིག་འདི་ཏེ་ཨ་ནི་འབད་བ་ཅིན་ད་རུང་བཟོ་གྲྭ་རུང་སྡེ་རིམ་ལེ་ཤ་ཡོད་མི་འདི་ནང་གཅིག་གིས་གཅིག་རུང་བློ་གཏད་ཨ་ནི་གཏད་ཚུགས་པས་ལགས། ཏེ་མཉམ་འབྲེལ་གྱི་ཐོག་ལས་ཏེ་རང་བཞིན་གྱིས་ར་ལེགས་ཤོམ་འགྱོ་ནི་གི་གོ་སྐབས་ཅིག་ཨ་ནི་སྦེ་འགྱོཝ་མས་ཟེར། གཉིས་པ་ཟེརཝ་ད་ལུ་ཏེ་ག་ར་རུང་གནས་སྐབས་གསརཔ་འོང་སྟེ་འབད་རུང་ར་རང་གི་འཆར་གཞི་ཡོད་དེ་འབད་རུང་ར་ང་བཅས་ཀྱི་སྒེར་སྡེ་གི་ཅིག་གདོང་ལེན་ཅིག་འདི་མ་དངུལ་མེད་པའི་གི་གདོང་ལེན་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་འདི་གདོང་ལེན་འདི་ག་དེ་སྦེ་སེལ་ནི་གི་དཔའ་བཅམ་དོ་ག་ཟེར་བ་ཅིན་ད་རུང་ཕྱི་ནང་འདྲེན་འདི་ཚུ་ད་FDI ཟེརཝ་མས། ད་ཨ་ནི་འདི་ཚུ་གཅིག་ཁར་དེ་ལས་ང་བཅས་ཀྱིས་ག་དེ་སྦེ་ཡར་དྲག་གཏང་ནི་ཨིན་ན། ད་རེས་ཀྱི་སྲིད་བྱུས་འདི་ཚུ་ཡང་འདུག་ལགས། ཡོད་ལགས། ཏེ་སྔོན་མ་ཡང་ད་རུང་ཕྱི་མ་དངུལ་འདི་ཚུ་ནང་གཞི་བཙུགས་འབད་དེ་གི་ཡོད། ཏེ་ནཱ་ལས་ཕར་ད་སྔོན་མ་བ་ལྷག་སྟེ་གི་ཏེ་ག་དེ་སྦེ་ཏེ་འབད་ཚུགས་ག། ཏེ་ཨ་ནི་ཡང་ང་བཅས་ཀྱིས་གཙོ་བོ་ཅིག་ཨ་ནི་སྦེ་བཏོན་ཏེ་གི་ཡོད་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ནང་འཁོད་ནང་ལུ་བཟོ་མི་གི་ཅ་ཆས་ཨིན་རུང་དེ་ལས་སོ་ནམ་གྱི་ཐོན་ཁུངས་འདི་ཚུ་ཨ་ནི་ཐོན་ཏེ་ཡོད་དེ་འབད་རུང་ར་ཕྱིར་ཚོང་འབད་ནི་གི་དོན་ལས་དེ་ལས་ཨ་ནི་ད་རེས་འདི་ང་བཅས་རྒྱ་གར་གཞུང་ཨིན། ཏེ་ང་བཅས་ཕྱིར་ཚོང་འཐབ་མི་གི་ཏེ་རྒྱལ་ཁབ་འབད་བ་ཅིན་ཏེ་བང་ལ་དེཤ་ཨིན་མས། དེ་ལས་ཨ་ནི་བཟུམ་སྦེ་ཏེ་གཞན་དང་གཞན་རྒྱལ་ཁབ་དང་གཅིག་ཁར་མཐུན་ལམ་བཟོ། དེ་ལས་ང་བཅས་ཨིན་ན་ག་ཅི་བཟོ་སྟེ་འབད་རུང་ར་ཏེ་ངོ་མ་ར་བཙོང་ས་དགོ་པས་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་ག་དེ་དྲག་དྲག་ཡར་དྲག་གཏང་ནི་གི་ཏེ་འབད་དེ་གི་དེ་བཟུམ་གཙོ་བོ་བཏོན་ཏེ་གི་ཡོད་ཟེར་ཞུ་ནི། ལགས་ལགས། ད་བཟོ་གྲྭ་འདི་བཟོ་གྲྭ་ཆེ་བ་ཟེར་བཟོ་གྲྭ་བར་མ་བཟོ་གྲྭ་ཆུང་བ་ཟེར་ད་ང་བཅས་ར་གི་རྒྱལ་ཁབ་ཀྱི་ལྕོགས་གྲུབ་དང་འཇོན་ཐང་ཚུ་དང་བསྟུན་འབདཝ་ད་ད་ཅི་ནཱ་ལས་ཟེར་གནང་སྟེ་ནང་བཟོ་དང་བཟོ་གྲྭ་ཆུང་བ་ལུ་ཤུགས་རྐྱབ་སུ་ཅིག་སྦེ་སྡོད་དགོ་པས་ཟེར། བཟོ་གྲྭ་བར་མ་དེ་ཆེ་བ་འདི་འགོ་བཙུགས་དགོཔ་འདྲཝ་ཅིག་འབད་བ་ཅིན་ཕྱིའི་མ་རྩ་གཞི་བཙུགས་ལུ་རེ་དགོ་པས། ཕྱིའི་མ་རྩ་གཞི་བཙུགས་ཏེ་འབད་ནི་གི་དོན་ལུ་ད་ལྟོ་ང་བཅས་ར་གི་རྒྱལ་ཁབ་ནང་ཁྲིམས་དང་ལམ་ལུགས་འདི་ཚུ་བདེ་སྒྲིག་འབད་དགོཔ་ལེ་ཤ་ཡོད་པའི་གི་ལོ་རྒྱུས། སྲིད་བྱུས་དང་ཡིག་ཆ་དང་འབྲེལ་བའི་གི་ལཱ་འབད་དགོཔ་ལེ་ཤ་ཡོད་པའི་གི་ལོ་རྒྱུས་གོ་འབདཝ་ད་ལུ་ནཱ་ང་བཅས་ར་བཟོ་གྲྭ་ཆེ་བ་དང་བཟོ་གྲྭ་བར་མའི་གི་གོ་སྐབས་འདི་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་འཆར་གཞི་འབད་སའི་ལོ་ངོ་བཅུ་ཕྲག་དེ་ཅིག་གི་ཧེ་མ་ལས་ཡོད་པའི་ད་རེས་ཀྱི་བར་ན་ཡང་འདི་འགོ་བཙུགས་ཚུགས་པའི་གི་འོས་འབབ་འདི་མ་པ་ལས་མེད་ཟེར་བའི་གི་ལོ་རྒྱུས་རོགས་མཁས་མཆོག་གིས་དེ་ལས་ཤེསཔ་མཐོངམ་ཚུ་གི་ཁ་ལས་ཉན་འབདཝ་ད་ལུ་ཨ་ནི་བཟུམ་མའི་གི་ལོ་རྒྱུས་གསུངམ་མས་ཟེར་ལགས། ད་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་མའི་གི་གནས་སྟངས་ག་དེ་སྦེ་གཟིགསཔ་མས་ལགས། ཏེ་ལགས་འཆར་གཞི་ལཱ་ག་ཅི་བརྩམས་ཏེ་འབད་རུང་ར་འགོ་དང་པ་བརྩམ་ད་ལུ་དམིགས་པ་འདི་ལེགས་ཤོམ་སྦེ་ར་འོངམ་མས་པ་ལགས། ལགས། དེ་འབདཝ་ད་ལུ་ལག་ལེན་ངོ་མ་འཐབ་སྦེ་འབདཝ་ད་ལུ་ད་ག་ཏེ་དཀའ་ངལ་འདི་ཐོནམ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ལཱ་འབད་བའི་སྐབས་འདི་ལུ་རྐྱངམ་ཅིག་ད་ཨ་ནི་མི་བཏུབ་པས་ཨ་ཕི་མི་བཏུབ་པས་ཟེར་ཐོནམ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་གཞི་རྩ་ཅིག་འདི་ད་ཨ་ནི་ལཱ་འདི་འབད་བའི་སྐབས་འདི་ལུ་དཀའ་ངལ་ག་དེ་རེ་ཐོན་དོ་ག་སེལ་ཐབས་འདི་ག་དེ་སྦེ་འོང་ནི་ཨིན་མས་ག། འདི་ལཱ་འབད་བའི་སྐབས་འདི་ལུ་ཏེ་འགྱུར་བཅོས་རྐྱབ་ཅི་རྐྱབ་ཅི་ར་ལེགས་བཅོས་རྐྱབ་ཅི་རྐྱབ་ཅི་ར་འགྱོ་ནི་སྦེ་གི་ཨིན་ཟེར་ཞུ་ནི་ལགས། ད་ཕྱིའི་མ་དངུལ་གཞི་བཙུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་སྔོན་མ་ཨ་ནི་སྦེ་སླབ་ས་གི་འདུག་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ལྷན་ཁག་གི་ཧོངས་ཏོ་ལས་འབད་དེ་འབད་རུང་ར་ནཱ་ལས་ཕར་ད་ཨ་ནི་འདི་ད་སྲིད་བྱུས་ཨིན་རུང་ལམ་ལུགས་ཨིན་རུང་ག་དེ་སྦེ་སྟབས་བདེ་ཏོག་ཏོ་ག་དེ་སྦེ་བཟོ་ཚུགས་ནི་ཨིན་མས་ག། ཏེ་ཨ་ནི་འདི་ཚུ་ག་ར་ལྟ་བའི་སྒང་ཨིན། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་རོགས་ཕྱག་ལཱ་ངོ་མ་སྦེ་རོགས་གནང་སྦེ་འབདཝ་ད་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཨིན་ཡོདཔ་ཨིན་ན་ཨ་ནི་འདི་ཚུ་ཡང་ང་བཅས་ལུ་ཏེ་རོགས་ནམ་ར་ཨིན་རུང་ང་བཅས་ལྷན་ཁག་ཨིན་རུང་ར་རོགས་བཟོ་གྲྭ་ལས་ཁུངས་ཨིན་ལགས། མདོ་ཆེན་གྱི་འོག་ལས་རོགས་ལེ་ཤ་ཨིན། ཨ་ནི་འདི་ཚུ་ལུ་ཏེ་བཤད་དེ་ང་བཅས་གསུང་ཚུགས་པ་ཅིན་འདི་ད་ང་བཅས་ཀྱིས་བལྟ་སྦེ་དེ་ལས་ལེགས་བཅོས་འབད་ནི་གི་གཙོ་བཏོན་ཏེ་ར་ཡོད་ཟེར་ཞུ་ནི། ད་ལྟོ་འབད་དེ་འབད་རུང་ར་རོགས་བཟོ་གྲྭ་ཁྲིམས་ཁང་རོགས་ཨ་ནི་བཙུགས་ནི་གི་རོགས་དང་འདོད་ཡོད་མི་ སྒེར་སྡེ་འདི་ཚུ་ག་ཅི་ཨིན་རུང་ར་རོགས་མར་ཨ་ནི་ལས་ཁུངས་ནང་འོང་སྦེ་རོགས་བསྟུན་གྲོས་ལེགས་ཤོམ་སྦེ་རྐྱབ་སྦེ་ཏེ་ང་བཅས་ཧོང་ཏོ་ལས་ཏེ་རྒྱབ་སྐྱོར་འབད་འབདཝ་ས་ར་ཡོད་ཟེར་ཞུ་ནི། ལགས་ལགས། གཅིག་འདི་ད་ཅི་ང་ར་གིས་དྲི་བ་ཞུ་མི་གི་གཞི་གཅིག་འདི་ང་བཅས་ར་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་ད་དམངས་གཙོའི་རིང་ལུགས་འགོ་བཙུགས་གཞུང་དང་པའི་གི་གནས་ཡུན་སྐབས་ལས་ར་བཟོ་གྲྭ་འཕྲུལ་ཁང་གི་ས་གོ་འདི་ཚུ་ངོས་འཛིན་ཏེ་གིས་སྦེ་ཡོད་ཟེར་ལགས། རྫོང་ཁག་ལྔ་དྲུག་ཅིག་ནང་ལུ། ད་རེས་ཀྱི་བར་ན་ཡང་འདི་ཚུ་ལུ་འཕྲལ་འཕྲལ་ཅིག་སྐབས་ཅིག་འབད་དོ་བཟུམ་སྦེ་འཕྲལ་འཕྲལ་སྐབས་ཅིག་བཞག་དོ་བཟུམ་མའི་གི་མཐོང་སྣང་ཅིག་མ་གཏོགས་ལུ་དེ་ནང་ལུ་བཟོ་གྲྭ་འཕྲུལ་ཁང་ཨ་ནེམ་ཅིག་རྐྱབ་སྟེ་གིས་སྦེ་རྒྱལ་ཁབ་དང་མི་སྡེ་ལུ་ཕན་ཨ་ནི་སྦེ་ཐོགས་ཡི་ཟེར་མི་གི་མཐོང་སྣང་ཡང་མིན་འདུག། སྙན་ཞུ་ཡང་མིན་འདུག་ཟེར་ལགས། ད་ནཱ་ལས་ཕར་ད་ཅི་ནཱ་ལས་གསན་གནང་སྟེ་དཀའ་ངལ་སེལ་ཐབས་ཀྱི་ཐབས་ལམ་དང་སྒེར་སྡེ་དང་མཉམ་འབྲེལ་འབད་དེ་གིས་སྦེ་སེལ་ཚུགས་པའི་གི་འོས་འབབ་ཅིག་བལྟ་དོ་ཟེར། འོས་འབབ་ཅིག་བལྟ་དོ་ཟེརཝ་ད་འོས་འབབ་ཡོདཔ་སྦེ་གཟིགསཔ་མས་ག་ལགས། ད་བཟོ་གྲྭ་ཆེ་བ་དང་བར་མ་འདི་ང་བཅས་ར་གི་རྒྱལ་ཁབ་ནང་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལཝ་ད་གཞི་སྒྱུར་ལོ་ལེགས་སྒྱུར་ལོ་ཟེར་ཕྱག་ལཱ་ཐེམ་ཐེ་ཁ་ལས་ཕར་གནང་བའི་གི་ནམ་དུས་ཅིག་འབདཝ་ད་ད་ལས་ཕར་འགོ་བཙུགས་ཚུགས་པའི་གི་འོས་འབབ་ཅིག་དང་ཐབས་ལམ་ཅིག་ག་ཅི་ཡོད་ག་ཟེར། སྔོན་མ་བསྟན་རྒྱས་ལྷན་ཁག་སྦེ་སྡོད་སྦེ་འབདཝ་ད་ལུ་བཟོ་གྲྭ་ལས་ཁུངས་ཀྱི་ཧོང་ཏོ་ལས་ཨ་ནི་ལས་འགུལ་ཅིག་གཙོ་ཆེ་ཤོས་ཅིག་འདི་ག་ཅི་བརྩམས་ཏེ་ག་འདུག་ཟེར་བ་ཅིན་ཏེ་བཟོ་གྲྭ་འཕྲུལ་ཁང་གི་ཏེ་ཨ་ནི་ས་གོ་ཅིག་བཟོ་ནི་གི་ཅིག་ཨིན་མས་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ད་རེས་འབདཝ་ད་ལུ་ཏེ་ས་གོ་ལྔ་དེ་ཅིག་གི་དེ་ནང་ལུ་ལ་ལུ་རྐྱབ་ཚར་ཏེ་གི་ཚར་ནི་གི་འབད་གི་དུང་ཁ་ལྷོད་འདུག། ལ་ལུ་རྐྱབ་པའི་སྒང་འདུག་ཟེར་ཞུ་ནི་ལགས། ཏེ་གཅིག་འདི་ག་ཏེ་སྨོ་ཟེར་བ་ཅིན་བསམ་རྩེ་དམ་དུམ་ཟེར་མི་ཅིག་ནང་ལུ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ཨིན་ཌསི་ཊི་རི་ཡལ་པཱརཀ་ཟེར་སྨོ་པ་ལགས། ཏེ་ཨ་ནི་ཅིག་ཡང་བཟོ་སྟེ་གི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་དགེ་ལེགས་ཕུག་ལུ་འཇིགས་མེད་གླིང་ཨིན་ཌསི་ཊི་རི་ཡལ་པཱརཀ་ཟེར་མི་ཅིག་ལགས། གསུམ་པ་ཟེརཝ་ད་ལུ་མར་བསམ་རྫོང་ཁག་གི་རོགས་ས་མཚམས་ཀྱི་སྦོ་ལོགས་ཁ་ལུ་ཏེ་མོ་ཊོང་ག་ཨིན་ཌསི་ཊི་རི་ཡལ་པཱརཀ་ཟེར། ཏེ་བཞི་པ་ཟེརཝ་ད་ལུ་པ་ས་ཁ་ལུ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་འདི་ཡང་ཏེ་གཞུང་གི་ཁོངས་གཏོགས་ལས་ཏེ་རྒྱབ་སྐྱོར་འབད་རོགས་སྒེར་སྡེ་འདི་ཚུ་བཟོ་གྲྭ་འཕྲུལ་ཁང་གི་ཏེ་གཞི་བཙུགས་ནི་གི་སྤྲོ་བ་ཡོད་པ་ཅིན་ཏེ་ཨ་ནི་འདི་ཚུ་མཐུན་རྐྱེན་འདི་ཚུ་ག་ར་བཟོ་སྦེ་ལགས། ཏེ་ཨ་ནི་སྦེ་ཀྲིག་ཀྲི་སྦེ་བཟོ་སྟེ་གི་དེ་སྦེ་རྒྱབ་སྐྱོར་འབད་དེ་གི་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་དོ་རུང་ཏེ་རོགས་བཟོ་གྲྭ་འཕྲུལ་ཁང་གི་ཨ་ནི་རོགས་གཞི་བཙུགས་ནི་གི་དང་འདོད་ཡོད་དེ་འབད་རུང་ར་ཏེ་མང་ཤོས་ར་རོགས་ལ་ལུ་གིས་ད་ལྟོ་ཏེ་ཨ་ནི་འདི་ཚུ་བཟོ་གྲྭ་འཕྲུལ་ཁང་གི་ཨ་ནི་ས་གོ་བཟོ་བའི་སྐབས་འདི་ལུ་ཏེ་ལོ་གཅིག་གཉིས་འདི་ཚུ་ཁ་ལུ་འགྲུབ་ནི་གི་མེན་པས་ལགས། ལགས། ཏེ་རོགས་དང་པ་ཅིག་ཁ་ལུ་མ་དངུལ་མ་ཧིང་ཟེར་འགྱོ་ནི་གི་ལས་འགུལ་ཅིག་ཨིན་མས། གཉིས་པ་ཟེརཝ་ད་ལུ་ག་ར་རོགས་བཟོ་སྐྲུན་གྱི་ལཱ་ཨ་ནི་བཟུམ་ཅིག་ཐོན་སྦེ་འབདཝ་ད་ལུ་ཏེ་ཨ་ཙི་ཅིག་དུས་ཡུན་ཡང་མང་སུ་ཅིག་སུ་ཅིག་འགོར་ཏེ་འདུག་ལགས། ད་རེས་འབདཝ་ད་ལུ་འཆར་གཞི་12པའི་གི་ནང་ལུ་ཏེ་ཧེ་མ་11པ་ནང་ལས་ར་འགོ་འཆར་གཞི་བརྩམས་ནུག། ཏེ་12པ་རྐྱངམ་ཅིག་ལག་ལེན་འཐབ་ཚུགས་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ཅི་ས་གོ་བཞི་ནང་ལུ་ད་ཅི་ཞུ་མི་འདི་ལ་ལུ་འདི་རོགས་ག་ར་མཐུན་རྐྱེན་འདི་ཚུ་ཐོན་ཚར། དེ་ལས་བཟོ་ཚུགས་ཧ་ལམ་མཇུག་བསྡུ་ཚུགས་ཅིག་ཡར་སོང་འདུག་ཟེར། ཏེ་ཨ་ནི་ནང་ལུ་ཏེ་ལ་ལུ་རོགས་བཟོ་གྲྭ་འཕྲུལ་ཁང་འདི་ཚུ་ཡང་རོགས་འགོ་བཙུགས་ཏེ་འདུག་ལགས། ལགས། འགོ་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་ལ་ལུ་ནང་ལུ་རོགས་སྟབས་མ་བདེཝ་ཅིག་ཏེ་ང་བཅས་ག་ཅི་ལོག་ཤུལ་ལོག་ཤུལ་དགོ་མས་པ་ཟེར་བ་ཅིན་བཟོ་གྲྭ་འཕྲུལ་ཁང་བཙུགས་ནི་གི་ས་གོ་ཡོད་དེ་འབད་རུང་ར་བཙུགས་ནི་གི་གནས་སྐབས་ཡོད་དེ་འབད་རུང་ར་ཏེ་རོགས་མ་དངུལ་ཏེ་ལགས། ཐོབ་མ་ཚུགས་པའི་གི་དཀའ་ངལ་ཨིན་མས་ཟེར་ཞུ་ནི། ལགས་ལགས། ད་ཅི་འདི་ང་བཅས་ར་གི་རྒྱལ་ཁབ་ནང་ལུ་བཟོ་གྲྭ་གི་ལོ་རྒྱུས་སླབ་ད་ལུ་ང་བཅས་ར་བཟོ་གྲྭ་འཕྲུལ་ཁང་ཅིག་ནང་ན་ལུ་སྦོམ་སྦེ་འབད་རུང་ཆེ་བ་འབད་རུང་ཆུང་བ་འབད་རུང་འདི་ཚུ་གུ་གནམ་མེད་ས་མེད་ཤུགས་རྐྱབ་ཚུགས་པ་ཅིན་རྒྱལ་ཁབ་ཀྱི་འོང་འབབ་ཏེ་རྒྱལ་ཁབ་ནང་ལུ་ལཱ་གཡོག་གི་གོ་སྐབས་ལེ་ཤ་བཟོ་ཚུགས་པའི་གི་འོས་འབབ་འདུག་ཟེར། ལོགས་ཅིག་ཁ་ལས་ཡར་ཡར་སྦེ་མེན་པར་མར་མར་འགྱོ་དོ་བཟུམ་མའི་གི་ཚོར་སྣང་ཅིག་ག་ཅི་ལས་བརྟེན་ཏེ་གིས་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་རྩིས་ཆད་འདི་ལོ་གཅིག་བ་ལོ་གཅིག་ཡར་སེང་འགྱོཝ་ཨིན་པས་ཟེར། 2020 ནང་ལུ་ཐེར་འབུམ་18ལྷགཔ་ཅིག་རྩིས་ཆད་ཐོནམ་ཨིན་པས་ཟེར། ད་རེས་ན་ཧིང་2022དབྱིན་ཟླ་དགུ་པའི་གི་ནང་འཁོད་ནང་ལུ་ར་རྩིས་ཆད་འདི་ཡོདཔ་ཅིག་ཐེར་འབུམ་48ལྷགཔ་ཅིག་གུ་འཛེགས་འགྱོཝ་ད་ལུ་ནང་འདྲེན་དང་ཕྱིར་ཚོང་གི་བར་ན་ཡང་ཁྱད་པར་ཅིག་སྦོམ་སྦེ་ར་ཐོནམ་འདྲས་ཟེར། ཡང་ཅིན་ལོགས་ཅིག་ཁ་ལས་ང་བཅས་ར་ཕྱིར་ཚོང་འབདཝ་ད་ཚོང་འབྲེལ་གྱི་ཚོང་ལམ་དང་ཚོང་འབྲེལ་འཐབ་ནི་གི་ལམ་ལུགས་དང་སྲིད་བྱུས་འདི་ཚུ་སྟབས་བདེ་ཏོག་ཏོ་མེད་པའི་གི་ལོ་རྒྱུས་ཡང་ནང་ཐོན་ཐོན་ཡི་ཟེར། ཨ་ནི་འབདཝ་ད་ད་རེས་ཚོང་འབྲེལ་ལེགས་ཤོམ་འཐབ་ནི་ཕྱིར་ཚོང་གི་གནས་སྟངས་སྟབས་བདེ་ཏོག་ཏོ་བཟོ་ནི་ནང་འདྲེན་མར་ཕབ་རྐྱབ་ནི་གི་དོན་ལུ་ཐབས་ལམ་ཅིག་ག་ཅི་སྒྲིག་དོ་ག་ཟེར་ལགས། ཨ་ནི་གི་སྐོར་ལས་ཞུ་དོ་ཅིག་འབད་བ་ཅིན་ང་ར་ཨ་ཙི་ཅིག་བལྟ་ཡི་ཟེར་ཞུ་ནི་ལགས། ད་སྔོན་མ་གི་ད་ལྟོ་གནས་ཚུལ་འདི་ཚུ་ག་དེ་སྦེ་འདུག་ག་ཟེར་འབདཝ་ད་ལུ་ད་སྔོན་མ་དང་ཕྱདཔ་ད་ལུ་ལོ་རིམ་ཅིག་ལས་ང་བཅས་ཀྱི་ trade deficit ཟེར་མས་པ་ལགས། ད་ཨ་ནི་འདི་ཏེ་མང་ཤོས་མང་ཤོས་ཅིག་ཡར་ཡར་འགྱོ་སྟེ་གི་འདུག་ཟེར། ཏེ་ལེགས་ཤོམ་སྦེ་བལྟ་སྦེ་ཏེ་མ་པ་ལས་ར་ཏེ་ང་བཅས་ཀྱིས་ཕྱིར་ཚོང་འབད་ནི་འདི་མ་པ་ལས་ར་ང་བཅས་ནེ་ཅིག་ར་ཡར་དྲག་བཏང་མ་ཚུགསཔ་འདྲས་ཟེར་མནོ་སྦེ་ལེགས་ཤོམ་སྦེ་བལྟ་སྦེ་འབདཝ་ད་ལུ་ཕྱིར་ཚོང་འདི་ལེགས་ཤོམ་སྦེ་འགྱོ་སྟེ་ར་འདུག་ཟེར་ཞུ་ནི་ལགས། ང་བཅས་ཀྱི་ཏེ་ཕྱིར་ཚོང་འདི་ཡར་འགྱོ་སྟེ་གི་འདུག། དེ་འབདཝ་ད་ལུ་ཨ་ནི་ཁྱད་པར་འབྱུང་དགོ་མི་འདི་ནང་འདྲེན་འདི་མངམ་འབད་ནུག་ཟེར། ཕྱིར་ཚོང་བཙོང་བ་འདི། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་ང་བཅས་ཀྱི་འཆར་གཞི་13པའི་གི་ནང་ལུ་ཏེ་ང་བཅས་ཟིན་བྲིས་བཏབ་སྟེ་གི་ཡོད་མི་འདི་ནང་ཐབས་ལམ་ཅིག་འདི་ཏེ་ང་བཅས་ནང་འཁོད་ནང་གི་ཡོད་མི་ད་ཅི་ཞུ་མི་འདི་ཚུ་ག་ར་ཕི་ནང་ལུ་ཏེ་དགབ་ཚུགས་ལགས། ཐབས་ཤེས་འདི་ཚུ་ཏེ་ང་བཅས་ནང་འཁོད་ནང་ལས་ཐོན་ཁུངས་ཏེ་ག་ཅི་བཟོ་ཚུགས་པས་ག་ཏེ་ཨ་ནི་འདི་ཚུ་འདི་ཡར་དྲག་བཏང་ནི་བཏང་ཐབས་ཀྱི་དོན་ལས་ལགས། ཏེ་མངམ་སྦེ་ང་བཅས་ཀྱིས་བཏང་ཚུགས་པ་ཅིན་ཏེ་མངམ་སྦེ་བཙོང་ཚུགས་པས་ཟེར་ཞུ་ནི་ལགས། ཕྱིར་ཚོང་། དེ་ལས་གཅིག་འདི་ནང་འདྲེན་འདི་ནང་འདྲེན་མངམ་འགྱོ་མི་འདི་ད་ང་བཅས་མི་སེར་ཆ་ཁྱབ་ཨིན་རུང་ར་ད་རེས་ནངས་པ་ལེ་ཤ་ཅིག་ར་རོགས་ཕྱི་རྒྱལ་ཁབ་ཀྱི་རོགས་ཟས་སྣ་རེ་འབད་དེ་འབད་རུང་ར་ག་ཅི་ལོ་ཟས་བཅུད་ལུ་འབད་དེ་འབད་རུང་ར་གོ་ལ་བཀབ་གོ་ལ་ཨིན་རུང་ར་ལེ་ཤ་ཅིག་ར་རོགས་ཡོངས་འབྲེལ་གྱི་ཧོངས་ཏོ་ལས་ལེ་ཤ་ར་ཅིག་ར་ཨ་ནི་གོ་སྐབས་ཐོབ་པས་པ་ལགས་ཉོ་ནི་གི། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ག་ར་ད་རོགས་མི་སེར་ཧོངས་ཏོ་ལས་འབད་བ་ཅིན་ཏེ་རོགས་ཉོ་དགོ་པས་རོགས་སྤྲོ་བ་ཡོད་པས་འབད་བ་ཅིན་ཏེ་ག་གིས་བཀག་སྟེ་བཀག་མི་ཚུགས་པས་པ་ལགས། རོགས་ཅ་ལ་འདི་ཚུ་འདྲ་མི་འདྲ་ཐོན་སྦེ་འབདཝ་ད་ལུ་ཏེ་ཨ་ནི་གིས་ཡང་ཏེ་ཡར་སོ་འདུག་ཟེར་ཞུ་ནི་ལགས། ཏེ་ཨིན་རུང་ར་ནཱ་ལས་ཕར་ད་ག་ར་ར་མི་སེར་དང་གཞུང་དང་འདི་ཚུ་ག་ར་ལགཔ་མཐུད་དེ་གིས་ར་ཕྱག་ལཱ་གནང་དགོཔ་འདི་འདུག་པ་ལགས། ཏེ་ཨ་ནི་འདི་ལགས། ལགས་ལགས། ད་རྩིས་ཆད་ཀྱི་ཐད་ཁར་ཡོདཔ་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། 2020ནང་ལུ་ཐེར་འབུམ་18དེ་ཅིག་ཡོད་ས་ལས་ 2022དབྱིན་ཟླ་9པའི་གི་ནང་འཁོད་ལུ་ཐེར་འབུམ་48དེ་ཅིག་གུ་འཛེགས་འགྱོཝ་ད་ལུ་ལོག་ཅིག་ཁ་ལས་ནང་འཁོད་ཐོན་སྐྱེད་ཡོངས་འབོར་གུ་དམིགས་གཏད་ཅིག་གཞུང་གིས་ག་ཅི་བསྐྱེདཔ་སྨོ་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཡུ་ཨེསི་ཌི་གུ་སྦེ་རྐྱབ་པ་ཅིན་ནང་འཁོད་ཐོན་སྐྱེད་ཡོངས་འབོར་འདི་ལོ་གཅིག་ནང་ལུ་ཐེར་འབུམ་གཉིས་དང་ཚག་ལྔ་དེ་ཅིག་ཨིན་པས་ཟེར་ལགས། སྤྱི་ལོ་2029གི་ནང་འཁོད་ཨིན་པ་ཅིན་ཐེར་འབུམ་ལྔ་དེ་ཅིག་གུ་ཚོད་བསྲེ་བཀལཝ་ཨིན་པས་ཟེར་ལགས། ཡུ་ཨེསི་ཌི་གུ། ཨ་ནི་འབདཝ་ད་རྩིས་ཆད་འདི་བལྟ་བ་ཅིན་ལོ་གཅིག་བ་ལོ་གཅིག་ཡར་སོང་། ནང་འཁོད་ཐོན་སྐྱེད་ཡོངས་འབོར་གྱི་དམིགས་གཏད་འདི་འབད་བ་ཅིན་ཧེ་མ་བ་ཕྱདཔ་ད་ལོག་ལྟབ་གསུམ་ལྟབ་རྐྱབ་སྟེ་གིས་སྦེ་དམིགས་གཏད་ཡར་བསྐྱེད་འབད་མི་འདི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར། འདི་ཚུ་ལོག་ཤུལ་ལས་འདི་མནོ་བསམ་ར་བཏང་མ་ཚུགས་པའི་གི་ཚོར་སྣང་ཅིག་ང་ར་གིས་འདི་དེ་སྦེ་བྱུངམ་མས་ཟེར། ནཱ་གིས་ཐུགས་འཆར་ཅིག་ག་ཅི་གསུང་ནི་ཡོད་ག། ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ང་བཅས་ཀྱིས་ད་ཅི་ཨ་ནི་ཐབས་ལམ་དང་ཨ་ནི་འདི་ཚུ་ག་ཅི་ར་འདྲི་དོ་ག་ཞུ་མི་འདི་ག་ར་ང་བཅས་ཀྱི་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་ནང་ལུ་ཕན་ཐོགས་ནི་གི་ར་ཨིན་ཟེར་ཞུ་ནི་ལགས། ཏེ་ད་ཅི་ནཱ་གིས་ཡང་གསུངས་ཏེ་ཏེ་སྒེར་སྡེ་གི་ད་ལྟོ་ཚུན་ཚོད་འདི་ནང་ལུ་ཐོན་སྐྱེད་ག་ཅི་ལོ་ལྷན་ཐབས་འདི་བརྒྱ་ཆ་ལས་འབད་བ་ཅིན་40ཨིན་མས། ཏེ་ནཱ་ལས་ཕར་ད་60གུ་བཀལ་ནི་ཨིན་ཟེར་དམིགས་གཏད་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་སྔོན་མ་འབད་བ་ཅིན་མང་ཆེ་ཤོས་ཅིག་ད་གཞུང་གི་ལས་འགུལ་ལུ་བརྟེན་ཏེ་གིས་ཏེ་ང་བཅས་ཀྱི་དཔལ་འབྱོར་གོང་འཕེལ་དང་ཏེ་ནང་འཁོད་ཐོན་སྐྱེད་ཡོངས་བསྡོམས་འདི་འདི་གིས་འབད་འབད་འགྱུར་ཨ་ནི་སྦེ་ཨ་ནི་གུ་བརྟེན་ཏེ་གིས་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་འདི་ད་འགྱུར་བ་འདི་ག་ཅི་ཨིན་སྨོ་ཟེར་བ་ཅིན་མང་ཆེ་ཤོས་ཅིག་ཏེ་ང་བཅས་ཀྱི་སྲིད་བྱུས་དང་ལམ་ལུགས་དང་ཞབས་ཏོག་གི་ཧོངས་ཏོ་ལས་རྒྱབ་སྐྱོར་འབད་རུང་སྒེར་སྡེ་གི་ཧོངས་ཏོ་ལས་ཏེ་མངམ་སྦེ་རུང་ལྷན་ཐབས་འདི་བྱུང་ཚུགས་པ་ཅིན་འདི་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་བསྡོམས་ལུ་འདི་ཕན་ཐོགས་ཟེར་ཞུ་ནི་ལགས། ཏེ་ལེ་ཤ་འདུག་པ་རོགས་ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་ག་དེ་སྦེ་རྩིས་རྐྱབ་ཨིན་ན་རུང་མ་འདྲཝ་ཅིག་ར་འདུག་ལགས། ཏེ་དཔེར་ན་འབད་བ་ཅིན་ཏེ་ང་བཅས་ཀྱི་དངུལ་ཀྲམ་གཅིག་ང་བཅས་ནཱ་བཙུགས་པ་ཅིན་དངུལ་ཀྲམ་གཅིག་སྦེ་ཐོན་ནི་གི་མེན་པས་ལགས། ཏེ་གཉིས་གསུམ་དེ་ཅིག་ཐོན་ནི་གི་འདུག་ལགས། ཨ་ནི་བཟུམ་འདི་ག་དེ་སྦེ་རྩིས་རྐྱབ་ཨིན་ན་རུང་རོགས་ཁྱད་ཆོས་ཀྱི་རྐྱངམ་ཅིག་ཤེས་པས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ཀྱི་ཧོངས་ཏོ་ལས་ཏེ་དམིགས་གཏད་འདི་ག་བཟུམ་ཅིག་གིས་བསྐྱེད་དོ་ག། ཏེ་ཨ་ནི་གི་ལྷོད་ནི་གི་དོན་ལས་ཏེ་གཅིག་འདི་ད་ཅི་ཞུ་དོ་བཟུམ་སྦེ་ཕྱིའི་མ་དངུལ་ནང་འཛུལ་ཨ་ནི་ནང་གཞི་བཙུགས་འབད་ནི་གི་ཏེ་རྟེན་འབྲེལ་ཅིག་འབད་བ་ཅིན་ཏེ་བཟོ་གྲྭ་འཕྲུལ་ཁང་གཞི་བཙུགས་འབད་དེ་འབད་དེ་འབད་རུང་ཏི་རུ་གི་དང་པ་ཅིག་ཁར་ལུ་མ་དངུལ་གྱི་དཀའ་ངལ་མི་ཐོན་ནི་མས། དེ་ལས་ཏེ་ཨ་ནི་འོང་མི་སྐབས་དེ་ལས་ཏེ་གཞི་བཙུགས་ནི་གི་ཅིག་འདི་ སྤྱི་མམ་དེ་ལས་ཨ་ནི་གི་ཐོན་ཁུངས་ཀྱིས་འབད་དེ་ལས་ང་བཅས་ཕྱིར་ཚོང་རྐྱབ་དེ་ལས་ཏེ་མམ་ཏེ་ང་བཅས་ཀྱི་ནང་འོང་འབབ་འདི་ཚུ་བཟོ་སྦེ་ཏེ་ཨ་ནི་དང་བསྟུན་བསྟུན་པའི་གི་དེ་ལས་བཟོ་གྲྭ་འཕྲུལ་ཁང་དང་ཨ་ནི་ཚུ་མམ་ཡོད་པ་ཅིན་ཏེ་ང་བཅས་ལཱ་གཡོག་གི་གོ་སྐབས་འདི་ཚུ་ག་ར་བཟོ་ཚུགས་སྦེ་འབད་བ་ཅིན་འདི་ཚུ་ག་ར་ཨ་ནི་ནང་འཁོད་ཐོན་སྐྱེད་ཡོངས་བསྡོམས་ཀྱི་འདི་ནང་ལུ་ཏེ་ཨ་ནི་སྦེ་རྩིས་རྐྱབ་ཀྱི་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་ལགས། ད་ལྟོ་གི་འདི་ནང་མཇུག་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ལྷན་ཁག་ཅིག་གི་དྲུང་ཆེན་འབདཝ་ད་གཞུང་གི་ལྷན་ཁག་ཅིག་གི་དབུ་ཁྲིདཔ་ཨིན་སྨོ་ལགས། ཨ་ནི་འབདཝ་ད་བཙུགས་ཏེ་ལེ་ཤ་ཅིག་ལྷན་ཁག་ཅིག་གི་འོག་ལུ་འོངམ་ད་ང་བཅས་ར་གི་རྒྱལ་ཁབ་འདི་ལོགས་ཅིག་ཁ་ལས་ཁྲིམས་ཀྱི་རིང་ལུགས་ལུ་གནས་པའི་རྒྱལ་ཁབ་ཨིན་ཟེར་ཁ་ལས་དེ་སྦེ་ར་སླབ་ཨིན། ཁྲིམས་ལས་བཅོས་སོ་རུང་ཁྲིམས་ཀྱི་དགོངས་དོན་གཅིག་བ་གཅིག་བཟང་སྦེ་ཡོད་ཟེར། ཨིནམ་ད་ལུ་ང་བཅས་ར་གི་མི་སྡེ་མི་མང་གི་ཞབས་ཏོག་ཕུལ་ས་ལྷོདཔ་ད་ལུ་ཁྲིམས་དང་སྲིད་བྱུས་འདི་ཚུ་ལག་ལེན་གཅིག་མཚུངས་མ་འཐབ་པའི་གི་ཉོགས་བཤད། དེ་ལས་ཁྲིམས་འདི་ཚུ་ཡོད་ག་མེད་ག་གི་ལྟ་རྟོག་ཡང་ལེགས་ཤོམ་སྦེ་མེད་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ང་བཅས་གཞི་བསྒྱུར་དང་ལེགས་བཅོས་འབད་བའི་གི་ནམ་དུས་དང་བསྟུནམ་ད་ལུ་ད་ད་ལས་ཕར་ག་དེ་སྦེ་གཟིགསཔ་མས་ཟེར་ལགས། ཁྲིམས་དང་སྲིད་བྱུས་གུ་དབྱུག་པ་བཤེད་དེ་གི་སྦེ་ར་ཕྱག་ལཱ་གནང་ནི་སྨོ། ཡང་ཅིན་ཁྲིམས་དང་སྲིད་བྱུས་འདི་སྣང་མེད་བཅུག་པའི་ཤུལ་གནས་སྟངས་དང་བསྟུན་ཏེ་བསྟུན་བསྟུན་ཕྱག་ལཱ་གནང་དགོཔ་ནི་གདམ་ཁ་ཅིག་ག་ཅི་མཛད་ནི་སྨོ་ཟེར་ལགས། ཁྲིམས་དང་སྲིད་བྱུས་གུ་བརྩམ་པའི་སྐབས་འདི་ལུ་དམིགས་པ་འདི་ལེགས་ཤོམ་སྦེ་ར་བསྐྱེད་དེ་གི་བརྩམས་དོ་ཟེར་ཞུ་ནི་ལགས། ཏེ་ལག་ལེན་འཐབ་པའི་གི་སྐབས་འདི་ལུ་ཡང་ཁྲེ་ཁྲེ་སྐབས་སྟབས་བདེ་བ་བྱུངམ་མས་ལགས། སྟབས་མ་བདེ་བ་བྱུངམ་མས་སྨོ་ལགས། ད་ཨ་ནི་འབད་བའི་སྐབས་འདི་ལུ་ཏེ་ང་ར་ཧང་ཏོ་ལས་འབད་བ་ཅིན་ཏེ་ལྷན་ཁག་ཅིག་གི་དྲུང་ཆེན་སྦེ་དེ་ལས་ང་བཅས་ཀྱི་ཁྲིམས་ལུགས་འདི་སྲུང་དགོ་ཟེར་ཞུ་ནི་ལགས། ལགས། བར་ཆད་འབད་དགོ་ཟེར། ཏེ་ཨ་ནི་བ་ལྷག་སྟེ་གི་ད་ཁྲིམས་ཀྱི་ད་ལྟོ་ང་བཅས་ཨ་ནི་སྦེ་གནས་སྟངས་ལྟ་སྦེ་འབདཝ་ད་ལུ་ཨ་ནི་བཟུམ་ཅིག་འགྱོཝ་མས་པ་ལགས། ཏེ་ཁྲིམས་འདི་སྔོན་མ་བརྩམས་བཞག། དེ་ལས་མི་སེར་འདི་ཚུ་ཏེ་ལ་ལུ་གིས་རོགས་བརྟག་དཔྱད་མ་འབད་བའི་སྒང་ལས་ཏེ་ཁྲིམས་བསྒྱུར་བཅོས་རྐྱབ་དགོ་པས་ཟེར། ཏེ་ང་ར་ཧོན་ཏོ་ལས་འབད་བ་ཅིན་ཏེ་ཁྲིམས་འདི་བརྩམ་པའི་སྐབས་འདི་ལུ་ལེགས་ཤོམ་སྦེ་མནོ་བསམ་བཏང་སྦེ་ཁྲིམས་ཀྱི་དམིགས་པ་བརྩམ་དགོ་པའི་དམིགས་པ་ག་ཅི་ཨིན་ན། དེ་ལས་ཁྲིམས་བརྩམས་ཞིནམ་ལས་ཨ་ནི་གི་གྲུབ་འབྲས་ཐོནམ་མས་ག་མི་ཐོནམ་མས་ག་ཟེར་བལྟ་སྦེ་ཏེ་གཟིགས་སྦེ་ཏེ་མཛད་དགོཔ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཏེ་ལེགས་ཤོམ་སྦེ་ཐུགས་བཞེད་གནང་། དེ་ལས་ཨ་ནི་གི་དམིགས་པ་ཧིང་སངས་ས་བཟོ་ཚར་ཞིནམ་ལས་ཁྲིམས་བཟོ་ཞིནམ་ལས་མི་སེར་ག་ཨིན་རུང་ར་བརྟག་དཔྱད་འབད་དགོ་ཟེར་ཞུ་ནི་ཨིན་ལགས། ལགས། ཏེ་ད་རང་ལུ་མ་བཏུབ་པར་ཏེ་ཁྲིམས་ཏེ་བསྒྱུར་བཅོས་རྐྱབ་དགོ་ཟེར་དོ་འདི་ཨ་ཙི་ཅིག་ཏེ་གནམ་མེད་ས་མེད་ཅིག་ང་བཅས་ཀྱིས་སྒྲིང་སྒྲིང་འགྱོ་ནི་སྨོ་ཟེར་ང་ར་ཧོན་ཏོ་ལས་རང་རྐྱང་གི་བསམ་འཆར་ཨ་ནེ་སྦེ་ཨིན་ལགས། ལགས་ལགས། ང་ར་ཁ་ཐུག་ལས་འབད་རུང་དམིགས་བསལ་གྱི་དྲི་བ་སྦེ་ཞུ་ཞུཝ་ཨིན་ལགས། ནཱ་གིས་འབད་རུང་སྤྱིར་བཏང་གི་བསམ་འཆར་མེན་པར་དམིགས་བསལ་གྱི་དྲུང་ཆེན་ཁྱོད་ར་གི་བསམ་འཆར་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་གཞི་བསྒྱུར་དང་འབྲེལ་ཏེ་གི་སྦེ་ལྷན་ཁག་གི་ངོ་སྤྲོད་དེ་ལས་ལྷན་ཁག་གི་འོག་ལུ་ལས་ཁུངས་འདི་ཚུ་གི་ཕྱག་འགན་དང་སྟབས་བདེཝ་དང་མ་བདེཝ་ལོ་རྒྱུས་འདི་ཚུ་གསལ་ཏོག་ཏོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ལོག་ཤུལ་ལས་ཀྱི་ལས་རིམ་ཕུལཝ་ད་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་འོང་ལགས། དཔལ་འབྲུག་པ་རིན་པོ་ཆེའི་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞལ་མེད་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17678780དང་772 4222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་4ལས་28ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། རང་ཟླ་4པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ས་སྐྱའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོ་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་ Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་ The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གིས་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤ་རོ་ཤར་པ་རྒེད་འོག་ནང་ཉམས་གསོ་ཞུ་ཡོད་པའི་རི་མོ་ལྷ་ཁང་དེ་རབ་གནས་མཛད་གནང་ཡི། ད་རེས་རྒྱལ་ཁབ་ནང་སེམས་ཁམས་མཁས་མཆོག་མ་ལང་པའི་དཀའ་ངལ་དེ་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། དུས་ཅི་གནམ་བྱཱར་རྒྱལ་ཁབ་ནང་ཨ་རྟག་དང་ཕྱདཔ་ད་ཆརཔ་ཉུང་སུ་སྦེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཚདཔ་མང་སུ་སྦེ་ཚ་ནི་བཟུམ་ཅིག་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤ་རོ་ཤར་པ་རྒེད་འོག་ནང་ཉམས་གསོ་ཞུ་ཡོད་མི་རི་མོ་ལྷ་ཁང་དེ་རབ་གནས་མཛད་གནང་ཡི། ཏེ་ལྷ་ཁང་དེ་འགོ་དང་པ་ར་དུས་རབས་18པའི་ནང་ལུ་བཞེངས་ཡོད་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་རུང་ཏེ་ལྷ་ཁང་དེ་ཆུང་ཀུ་ཅིག་འབད་བའི་ཁར་རྙིངམ་ཐལ་ཏེ་ཡོདཔ་ཨིན་མས། ཏེ་དེ་འབདཝ་ལས་སྒེར་གྱི་མི་ངོམ་ཅིག་གིས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་བདུན་ལྷགཔ་ཅིག་བཏང་སྟེ་ལྷ་ཁང་དེ་ཉམས་གསོ་ཞུ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤར་པ་རྒེད་འོག་བདག་སྐྱོང་གིས་ཉམས་གསོའི་ལཱ་གི་དོན་ལས་དངུལ་ཀྲམ་འབུམ་ལྔ་བྱིན་ནུག། དེ་དང་གཅིག་ཁར་གཡུས་ཁའི་མི་ཚུ་གིས་སླབ་མིའི་ནང་ཨ་རྟག་འབད་བ་ཅིན་ལྷ་ཁང་འདི་ནང་སྐུ་མཆོད་འབུམ་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་དཀའ་ངལ་ཡོད་དེ་འབད་རུང་ཏེ་ད་ལས་ཕར་དེ་བཟུམ་གྱི་སྟབས་མ་བདེཝ་ཚུ་ག་ནི་ཡང་མེད་ཟེར་ཨིན་མས། ང་བཅས་ར་ལྷ་ཁང་དགེ་འདུན་ཁྱིམ་ཅིག་ར་འབད་རུང་ཏེ་རབ་གནས་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ས་ཞུ་གེ། ཏེ་རབ་གནས་འདི་སྐབས་ལུ་ཏེ་ཡར་ལས་མར་བདག་བསྐྱེད་ཟེར་རང་བདག་བསྐྱེད་ཟེར་དགོ་པས། ཏེ་མདུན་བསྐྱེད་ཟེར་དགོ་པས། ཏེ་ཡར་རྟེན་ལུ་ཟེར་དགོ་པས། ཏེ་ཨ་ནི་ལས་དོ་རུང་བུམ་བསྐྱེད་ཟེར་ཏེ་བུམ་པ་སྒྲུབ་དགོ་པས། ཏེ་ཨ་ནི་ལས་དོ་རུང་ལྷག་པར་དུ་ཏེ་ད་རིས་རྟེན་བསྐྱེད་ཟེར་མི་ཅིག་ཡོད་ལགས། ཨ་ནི་རྟེན་གྱི་སྒོ་ལས་འབད་སོང་ད་ཏེ་རྟེན་ཆ་ཁྱབ་ག་ར་ལུ་རབ་གནས་གནང་དགོ་པས། འདི་ཏེ་ཁྱིམ་ལུ་རབ་གནས་མ་གནང་འབད་བ་ཅིན་ཏེ་འབྱུང་བ་བཞི་གི་གནོད་པ་བྱུང་མི་ཏེ་ང་བཅས་ར་རབ་གནས་འདི་གནང་སྟེ་འབད་བ་ཅིན་ཏེ་འབྱུང་བ་བཞི་གི་ཏེ་འཇིགས་པ་ལས་བཟློག་པས་ཟེར་ཞུ་དོ་ལགས། སྣོད་ཀྱི་ངོམ་པ་འདི་ལྷོ་ཁ་འདི་མར་ཞུགས་ཡར་ནི་ཡོད་དོ། དེ་གིས་ལྷོ་ཁ་འདི་ཡོད་པ་ཅིན་སྐུ་རྟེན་གསུང་རྟེན་ལེགས་ཤོམ་འདུག། ཏེ་དོ་པོ་ཉེ་རིང་མུ་གེ་འདི་ཚུ་ཐོནམ་ད་གཞན་གཞན་མི་གི་ཨིན་མས། ཏེ་ཁོ་མར་ཞུགས་ནི་འབད་བ་ཅིན་ང་བཅས་ནཱ་གཡུས་ཁར་བཅོམ་ཅི་མས། ཏེ་རྫོང་ཁག་ཅིག་ལས་ཉུང་ནུག། ཏེ་ཞབས་ཏོག་ཞུ་གེ་ཞུ་གེ་ཟེར་ག་གིས་ཏེ་ཆ་རོགས་འབད་མི་འབད། ཏེ་ལོ་འགོར་མི་འདུག། ཐང་བཙུམ་འདི་གིས་གནམ་ལོ་2014ལུ་ཏེ་རྨོ་ལས་ལག་ཐུག་ཅིག་ལེན་སྦེ་ཏེ་ང་ཐག་བཅད་མནོ་ཞུ་ཡི་ཟེར་ནི། འབྲུག་པའི་དཔལ་འབྱོར་གནས་སྟངས་འདི་ལོག་སྟེ་ར་སྒྲིང་སྒྲིང་བཟོ་ནི་དང་ཡར་དྲག་གཏང་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་ལུ་སྐྱིན་འགྲུལ་ཡུ་ཨེསི་ཌོ་ལར་ས་ཡ་46ལྷགཔ་ཅིག་བྱིན་ནི་སྦེ་ཁས་ལེན་འབད་དེ་འདུག། ཏེ་དེ་ཡང་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་ཕྱེད་དང་བཞི་དེ་ཅིག་གི་རྩིས་ཨིན་མས། ཏེ་སྐྱིན་འགྲུལ་གྱི་གན་ཡིག་གུ་ལུ་མཚན་རྟགས་འདི་ཡང་གཞུང་འབྲེལ་དུ་ཁ་ཙ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་སྡོད་གནས་སྐུ་ཚབ་གཙོ་འཛིན་ཏོ་མོ་ཡུ་ཀི་ཡ་མ་ད་གི་བར་ན་སྦེ་བཀོད་ནུག། ཏེ་སྐྱིན་འགྲུལ་དེ་ལས་བརྟེན་ཏེ་རྒྱལ་ཁབ་ཀྱི་དངུལ་འབྲེལ་སྲིད་ཇུས་ཚུ་སྒྲིང་སྒྲིང་བཟོ་ནི་དང་རང་བཞིན་སླར་འབྱུང་ཐོན་སྐྱེད་ཚུ་ལུ་གཙོ་བོ་བཏོན་ཏེ་ཏེ་སླར་འབྱུང་ནུས་ཤུགས་གོང་འཕེལ་གཏང་ནི་དེ་ལས་རང་མགོ་རང་འདྲོངས་དང་དཔལ་འབྱོར་གནས་སྟངས་འདི་སྲ་བརྟན་བཟོ་ཚུགས་པའི་རེ་བ་འདུག། We have been discussed with RGOB about the prior actions to རྒྱལ་ཁབ་ཀྱི་གོང་འཕེལ་ཚུ་ཡུན་བརྟན་སྦེ་འགྱོ་བཅུག་ནི་གི་དོན་ལས་ང་བཅས་ཀྱིས་འབྲུག་གཞུང་དང་གཅིག་ཁར་སྲིད་བྱུས་དང་གཙོ་རིམ་གྱི་དང་ལེན་ཚུ་ནང་གྲོས་བསྡུར་འབད་དེ་ར་ཡོད། ཏེ་སོ་ནམ་དང་འཕྲུལ་རིག་དེ་ལས་གཞི་རྟེན་མཁོ་ཆས་ཚུ་གིས་རྩིས་ཏེ་ལས་སྡེ་མ་འདྲཝ་ཚུ་གི་ཐད་ཁར་ལཱ་ཚུ་འབད་དགོཔ་འདུག། ང་བཅས་ཀྱིས་སྐྱིན་འགྲུལ་བྱིན་མི་འདི་ཡང་གཙོ་རིམ་གྱི་དང་ལེན་ཚུ་ནང་ལག་ལེན་འཐབ་ནི་གི་དོན་ལུ་ཨིན། ང་བཅས་ཀྱིས་མ་འོངས་པའི་ནང་འབྲུག་གཞུང་གི་ཁ་ཐུག་ལས་གཙོ་རིམ་གྱི་དང་ལེན་ཚུ་ནང་གྲུབ་འབྲས་ཚུ་ལེགས་ཤོམ་སྦེ་བཏོན་ཏེ་ཡོདཔ་མེདཔ་ཚུ་དབྱེ་ཞིབ་འབད་འོང་། And afterwards that those policy actions are going to be effective. ད་རེས་འཛམ་གླིང་ཏམ་ཁུ་བཀག་འཛིན་གྱི་ཉིནམ་དང་འབྲེལ་གསོ་བའི་དྲུང་ཆེན་བགྲེསཔ་ཨོ་རྒྱན་རྡོ་ཕུག་ལུ་འཛམ་གླིང་གསོ་བའི་ཚོགས་པའི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་མདོ་ཆེན་གྱི་ཁྱད་དུ་འཕགས་པའི་ངོས་འཛིན་གྱི་རྟགས་མ་བྱིན་ནུག། ཏེ་རྟགས་མ་དེ་ཡང་དྲུང་ཆེན་བགྲེསཔ་ཀྱིས་རྒྱལ་ཁབ་ནང་ཏམ་ཁུ་བཀག་ནི་དང་ཚད་འཛིན་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཁྱད་དུ་འཕགས་པའི་རྟགས་མ་དེ་གིས་སྲིད་བྱུས་བརྩམ་མི་དང་ལག་ལེན་འཐབ་མི་ཚུ་ལུ་དེ་བཟུམ་གྱི་ཐབས་ལམ་ཚུ་སྟོན་ནི་ནང་སེམས་ཤུགས་བྱིན་ཚུགས་ཟེར་ཨིན་མས། ཏེ་དྲུང་འཚོ་ཨོ་རྒྱན་རྡོ་ཕུག་དེ་འབྲུག་ཏམ་ཁུ་དམ་འཛིན་བཅའ་ཁྲིམས་2000ཅན་མི་འགོ་ཁྲིདཔ་ཨིནམ་ད་ཏེ་ཁོ་གིས་ཏམ་ཁུའི་གནོད་ཉེན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་མ་ཚད་རྒྱལ་ཁབ་ནང་འཁོད་ལུ་ཏམ་ཁུ་བཀག་ནི་དང་སྔོན་འགོག་གི་ཐབས་ལམ་ཚུ་ཡང་སྟོན་ཡོདཔ་ཨིན་མས། རྒྱལ་ཁབ་ནང་སེམས་ཁམས་མཁས་མཆོག་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་སེམས་ཁམས་མཁས་མཆོག་གསུམ་ལས་བརྒལ་མེདཔ་ད་ཏེ་ཁོང་གསུམ་ཆ་ར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཕྱག་ཞུ་དོ་ཡོདཔ་ཨིན་མས། ཏེ་དེ་གིས་སྦེ་གཞན་མི་རྫོང་ཁག་གི་མི་ཚུ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཚུ་ལེན་པར་ལཱ་ཁག་སྦེ་ཐིམ་ཕུག་ལུ་འོང་དགོ་དོ་ཡོདཔ་ལས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ན་ཧིང་གི་ལོ་རྐྱངམ་ཅིག་ནང་ར་སེམས་སྡུག་ལས་འགོ་བཙུགས་ཏེ་སེམས་ཁམས་དང་འབྲེལ་བའི་ནད་གཞི་ཐོབ་མི་3000ལྷགཔ་ཅིག་ཞབས་ཏོག་ཚུ་ལེན་པར་འོང་ནུག། ཏེ་སྨན་ཁང་དེ་ནང་སེམས་ཁམས་མཁས་མཆོག་སྦེ་ཕྱག་ཞུ་མི་ཅིག་ཨིན་མི་ཌམ་བར་ཀུ་མར་ནི་རོ་ལ་གིས་སླབ་མིའི་ནང་གནད་དོན་འདི་ཡར་སེང་འགྱོ་སྟེ་ར་ཡོད་ཟེར་བཤད་ཅི། ད་རེས་ལུང་ཕྱོགས་སྨན་ཁང་དང་རྫོང་ཁག་གི་སྨན་ཁང་ཚུ་ནང་སེམས་ཁམས་མཁས་མཆོག་ཚུ་མེད་མི་ལུ་བརྟེན་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་གིས་ཉིནམ་གཅིག་ནང་ནདཔ་30ལྷགཔ་རེ་བལྟ་དགོཔ་ཐོན་ཏེ་འདུག། དེ་གིས་སྦེ་གསོ་བའི་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། ཏེ་སེམས་ཁམས་མཁས་མཆོག་ཚུ་དང་འཁྲིལཝ་ད་ད་རེས་གཞན་མི་རྫོང་ཁག་ཚུ་ལུ་གསོ་བའི་ཞབས་ཏོག་མང་ཤོས་ཅིག་ར་བརྒྱུད་འཕྲིན་བརྒྱུད་དེ་སྦེ་བྱིན་དོ་ཟེར་བཤད་ཅི། We get all the patients from periphery, from ནཱ་ལུ་ནདཔ་ཚུ་ཤིང་མཁར་ལའུ་རི་ལས་ཡང་ལྷོད་ནི་འདུག། ཏེ་ནདཔ་ལེ་ཤ་སྦེ་འོང་བའི་སྒང་ལས་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་ནང་ཐོ་ཕོགཔ་མས། མ་གཞི་སེམས་ཁམས་མཁས་མཆོག་ཚུ་གིས་ཉིནམ་གཅིག་ནང་ནདཔ་མཐོ་ཤོས་ར་10དེ་ཅིག་བལྟ་དགོཔ་ཨིན། ཏེ་ལོ་དག་པ་ཅིག་གི་ཧེ་མ་ཚད་རྩིས་བཏོན་མི་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་རྐྱངམ་གཅིག་ནང་ར་སེམས་ཁམས་མཁས་མཆོག་ལྔ་དང་བདུན་གྱི་བར་ན་དང་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ཉུང་ཤོས་ར་གསུམ་དེ་ཅིག་དགོཔ་ཨིན། Every regional referral hospital should have minimum of three psychiatrists. ཏེ་ནདཔ་དང་ནད་གཡོགཔ་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་དགོཔ་ཐོན་པའི་སྒང་ལས་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན་མས། अब मेरो नानी ངེའི་ཨ་ལུ་འདི་ན་སྟེ་ལོ་གསུམ་ལང་དོ། ང་གིས་ངེའི་ཨ་ལུ་འདི་དགེ་ལེགས་ཕུག་སྨན་ཁང་ནང་བསྐྱལ་ཡོད་རུང་སྨན་ཁང་འདི་ནང་སེམས་ཁམས་མཁས་མཆོག་ཅིག་མེདཔ་ལས་གསོ་བའི་ལཱ་འབད་མི་ཚུ་གིས་ཐིམ་ཕུག་ལུ་འབག་ཟེར་སླབ་སྟེ། ཨིན་རུང་ཏི་རུ་ལངམ་སྦེ་མེདཔ་ལས་ཐིམ་ཕུག་ལུ་འབག་མ་ཚུགས། ཏེ་ཨ་ལུ་འདི་སྨན་བཅོས་འབད་ནི་གི་དོན་ལུ་ནོར་ཚུ་བཙོང་དགོཔ་ཐོན། ཏེ་དགེ་ལེགས་ཕུག་ལུ་སེམས་ཁམས་མཁས་མཆོག་ཅིག་ཡོད་པ་ཅིན་འགྲོ་སོང་གི་ཐད་ཁར་ཁེ་ཕན་སྦོམ་སྦེ་ར་བྱུང་བྱུངམ་འོང་། थिम्पू आउन त निकै हामी खर्च हुने रहेछ। म चाहिँ साम्चीबाट हो। ནཱ་ལུ་སེམས་ཁམས་ཀྱི་ཞབས་ཏོག་ལེན་པར་བསམ་རྩེ་ལས་འོང་ཡི། ཏེ་ས་ཐག་རིང་ས་ལས་འགོ་དང་པ་འཐོན་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ཏེ་ལམ་ཐག་རིང་བའི་སྟབས་ཀྱིས་ནཱ་ལུ་ཞབས་ཏོག་ཚུ་ལེན་པར་གཞན་མི་ཚུ་ཡང་འོང་མ་ཚུགས་ཚུགསཔ་འོང་། དེ་གིས་སྦེ་ང་བཅས་ཀྱི་རྫོང་ཁག་ནང་སེམས་ཁམས་མཁས་མཆོག་ཅིག་ཡོད་པ་ཅིན་ཕན་ཐོགས་ནི་མས། ठुलो डाक्टर दियो भने राम्रो हुन्छ होला। ཏེ་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལཝ་ད་ན་ཧིང་སེམས་ཁམས་འཕྲོད་བསྟེན་གྱི་གནད་དོན་མཐོ་ཤོས་ར་ཆང་དང་སྨྱོ་རྫས་ཚུ་སྤྱོད་མི་ལུ་བརྟེན་སེམས་ཁམས་ལུ་སྟབས་མ་བདེཝ་ཐོན་མི་དང་དེ་གི་འོག་ལས་ར་སེམས་སྡུག་དང་ཚ་གྱང་ཕོག་མི་ཚུ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ལོ་ལྟར་གསོ་བའི་སྙན་ཞུ་དང་འཁྲིལ་རུང་ཡང་ཧེ་མའི་ལོ་ལྔ་གི་ནང་འཁོད་སེམས་ཁམས་ཀྱི་ནད་གཞི་ཐོབ་མི་དེ་ཡར་སེང་འགྱོ་སྟེ་ར་ཡོད་ཟེར་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཡོངས་གཙོ་བསྟེན་སྨན་ཁང་ནང་མགྱོགས་པ་ར་སེམས་ཁམས་མཁས་མཆོག་ཅིག་ལྷོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་ང་བཅས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་ཏེ་སེམས་ཁམས་མཁས་མཆོག་དྲུང་འཚོ་དྲན་པ་ཀུ་མར་ནི་རོ་ལ་དང་གཅིག་ཁར་ཏེ་ཡོངས་འབྲེལ་ཛུམ་ནང་སྦེ་འབྲེལ་བ་འཐབ་སྟེ་སྦེ་ཕུལ་གེ་ལགས། ཨིན་ལགས། ད་ང་བཅས་ཀྱི་ཏེ་ད་སེམས་ཁམས་མཁས་མཆོག་མེད་པའི་གི་དཀའ་ངལ་འདི་ཏེ་ད་སེམས་ཁམས་མཁས་མཆོག་གསུམ་ལས་བརྒལ་མེད་པའི་དཀའ་ངལ་འདི་ཏེ་གནམ་མེད་ས་མེད་སྦོམ་སྦེ་ར་འདུག། ཏེ་ཨ་ནི་འབདཝ་ད་ལུ་ད་སེམས་ཁམས་མཁས་མཆོག་མེད་མི་འདི་ད་ཡང་ཅིན་ད་ཧེ་མ་ལས་ར་ཏེ་ད་སེམས་ཁམས་མཁས་མཆོག་ཏེ་ལངམ་སྦེ་ར་མེདཔ་ཨིན་ན་ཡང་ཅིན་ཡོད་མི་འདི་ཚུ་ཏེ་དགོངས་ཞུ་འབད་དེ་གིས་སྦེ་ཡར་སོཔ་ཨིན་ན་ཨ་ནི་ཅིག་གསུང་གནང་ལགས། མ་པ་ཨ་ནི་སྦེ་ཨིན། ད་ང་བཅས་སྨོ་འབྲུག་རྒྱལ་ཁབ་ལུ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ལགས། ཏེ་ལྔ་ཡོད་པའི་བར་ན་ད་ལྟོ་གཅིག་འདི་མར་སྦྱོང་བརྡར་གྱི་དོན་ལས་མར་ཨོས་ཊ꯭ރེ་ལི་ཡ་བྱོན་ཏེ་ཡོད། སྨོ་ཨོ་གསཊ་ལུ་ནཱ་ལོག་སྟེ་བྱོན་འོང་། ཨིན་ཟླ་བརྒྱད་པ་ལུ་ནཱ་ལོག་བྱོན་འོང་། ཏེ་གཅིག་འདི་མར་མ་མི་གི་མཁས་མཆོག་ཨིན་ལགས། ཏེ་མ་མི་གི་འབདཝ་ད་ཁོང་ད་ལྟོ་མ་མི་གི་འདི་ལུ་ལཱ་ལེ་ཤ་གཞན་ཁར་འབད་དགོཔ་འབད་ནི་འདི་གིས་རོགས་སེམས་ཁམས་ཀྱི་ནད་གཞི་འདི་ཚུ་གནམ་མེད་ས་མེད་བལྟ་མི་ཚུགས་པས་ཟེར་ཞུ་ནི་ལགས། ཏེ་ད་ལྟོ་ཡོད་རུང་མེད་རུང་ང་བཅས་ནཱ་ འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་ནང་ང་བཅས་གསུམ་ལས་བརྒལ་མེད་ཟེར་ཞུ་ནི་ལགས། ད་དེ་འདི་ག་དེ་སྦེ་ཨིན་ན་ཟེར་བ་ཅིན་ད་མང་ཤོས་ར་ང་བཅས་དྲུང་འཚོ་འདི་ཚུ་ད་སེམས་ཁམས་ཀྱི་ཐད་ཁར་ཡོདཔ་ད་སེམས་ཁམས་ཀྱི་ནད་གཞི་གི་ཁྱད་ཆོས་ཀྱི་སྦྱོང་བརྡར་འབད་ནི་འདི་ཁོང་གིས་འབད་བ་ཅིན་གནམ་མེད་ས་མེད་སྤྲོ་བ་ཅིག་མེདཔ་འོང་ནི་མས་ཟེར་ཞུ་ནི་ལགས། ད་མང་ཤོས་ཀྱིས་ར་ཨ་ནི་ནང་འགྱོ་མི་བཏུབ་པས། མང་ཤོས་ཀྱིས་ར་སར་ཇན་ལོ་དེ་ལས་ཨ་ནི་དོན་ཧིང་གི་ནད་གཞི་གི་ཌོག་ཊར་ལོ་དེ་ལས་མེ་ཌི་ཀལ་སི་པེ་ཤ་ལིསཊ་ལོ་ཨ་ནི་བཟུམ་འབད་ནི་གི་རེ་བ་གནམ་མེད་ས་མེད་ཡོད་པ་ལགས། ཨ་ནི་འདི་ད་རུང་གཞན་ཁ་ལུ་འབད་བ་ཅིན་འདི་མ་པ་ཏི་རུ་གི་ཁྱད་པར་ཡོད། ང་བཅས་ནཱ་འདི་གནམ་མེད་ས་མེད་ཏི་རུ་གི་ཁྱད་པར་མེད་དེ་འབད་རུང་མི་འདི་ཚུ་ལུ་ད་ཨ་ནི་སེམས་ཁམས་ཀྱི་ནད་གཞི་འདི་ཚུ་གི་ནདཔ་འདི་ཚུ་བལྟཝ་ད་གནམ་མེད་ས་མེད་ཁོང་ཨ་ཙི་ཉམས་ཆེ་དོ་བཟུམ་སྦེ་ཚོརཝ་མས་ལགས། ཨ་ནི་འབད་ནི་དེ་གིས་རོགས་མང་ཤོས་ཀྱིས་ར་ཨ་ནི་གི་སྦྱོང་བརྡར་འདི་འབད་མ་བཏུབ་ཨིན་ལགས། ད་ཨིན་དེ་འབད་ཆ་ཚུ་རུང་ད་ལྟོ་ང་བཅས་ཀྱི་ནཱ་གེ་སར་རྒྱལ་པོ་ཡུ་ནི་ཝར་སི་ཊི་ནང་གཉིས་དེ་ཅིག་འདི་ད་ལྟོ་སྦྱོང་བརྡར་འབད་བའི་སྒང་ཨིན། ཅིག་མགྱོགས་པ་ར་ང་ཕར་ལས་སྦྱོང་བརྡར་རྫོགས་ཞིནམ་ལས་ང་བཅས་ལུ་ད་ཐེབས་ཅིག་ད་ཁྱད་ཆོས་ཅིག་ང་བཅས་ཀྱིས་ཐོབ་ནི་གི་གོ་སྐབས་ཅིག་འདུག། དེ་ལས་གཉིས་འདི་གཞན་ཁ་ལས་ཕར་ཡོད། ད་དུས་ཅི་འབད་བ་ཅིན་ང་བཅས་ཀྱིས་ད་རུང་གསརཔ་ཨ་ནི་སྦྱོང་བརྡར་འབད་མི་གི་དྲུང་འཚོ་འདི་ཚུ་ལེན་མ་ཚུགས་ཟེར་ཞུ་ནི་ལགས། ཏེ་མ་པ་ཨིན་ནི་འདི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ནཱ་ཐིམ་ཕུག་རྐྱངམ་གཅིག་ལུ་ང་བཅས་ལུ་ལྔ་དེ་ཅིག་དགོཔ་ཨིན། དེ་འབདཝ་ད་ལྔ་ཡང་ཨ་ཙི་ཅིག་ཉུང་སུ་འགྱོ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ལགས། ད་གཅིག་འདི་ད་ཨ་ནི་མས་པ་ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ད་མ་པ་ཐིམ་ཕུག་ལུ་ར་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ར་ཏེ་ལྔ་དེ་ཅིག་དགོཔ་ཨིན་པས། དེ་ལས་ཕར་ཏེ་ལུང་ཕྱོགས་གཙོ་བསྟེན་སྨན་ཁང་འདི་ཚུ་ནང་ལས་ཕར་ཏེ་ད་ནཱ་གིས་ད་ཅི་ཏེ་གནས་ཚུལ་ནང་ལུ་གསུང་དོ་བཟུམ་འབད་བ་ཅིན་ཏེ་གསུམ་དེ་ཅིག་གི་རྩིས་འདི་དགོཔ་སྦེ་ར་ཨིན་པས་པ་ལགས། ཏེ་ཨིན་དེ་འབད་ཞུ་རུང་ཏེ་ད་རེས་མ་པ་ཏེ་གཙོ་བསྟེན་སྨན་ཁང་གི་འདི་ཕར་སྦེ་ར་བཞག་སྟེ་ང་བཅས་ར་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ར་ཏེ་དྲུང་འཚོ་འདི་ཏེ་གསུམ་ལས་བརྒལ་མེད་འབདཝ་ད་ལུ་ཏེ་མ་པ་ལ་ལུ་ཅིག་ལུ་འདི་ད་ཞབས་ཏོག་འདི་ཚུ་ཏེ་ད་འགྲུལ་འཕྲིན་གྱི་ཐོག་ལས་འབད་ཞིནམ་ལས་ཏེ་དེ་ནང་ལུ་ཞབས་ཏོག་འདི་ཚུ་དེ་སྦེ་ཕུལ་དོ་ཡོད་པའི་ལོ་རྒྱུས་ཨིན་པས། ཏེ་ཨིན་རུང་མ་པ་ད་སེམས་ཁམས་ཁྱད་ཆོས་ཏེ་སྦྱོང་བརྡར་འབད་མི་འདི་ད་གཉིས་གསུམ་དེ་ཅིག་འདུག་ལགས། ཨིན་དེ་འབད་ཞུ་རུང་ད་སྦྱོང་བརྡར་འབད་མི་འདི་ཚུ་འབད་མ་ཚར་ཚུན་ཚོད་ཀྱི་ནང་འཁོད་ཏེ་ང་བཅས་ར་ནདཔ་ཚུ་གི་སེམས་ཁམས་དང་འབྲེལ་བའི་གི་ནདཔ་ཚུ་གི་ཞབས་ཏོག་འདི་ལེགས་ཤོམ་སྦེ་ཐོབ་ནི་གི་དོན་ལས་ཏེ་ད་རེས་གནས་སྐབས་ཀྱི་འཆར་གཞི་ཅིག་ག་ཅི་ར་ཡོད་ག་ལགས། ད་གནས་སྐབས་ཀྱི་ཐོག་ཁར་ལྷོདཔ་ད་ང་བཅས་ཀྱིས་ད་མང་ཤོས་ད་མང་ཤོས་ཟེར་རུང་ང་བཅས་ཀྱིས་ད་ལྟོ་རྫོང་ཁག་གི་སྨན་ཁང་ནང་ཧ་ལམ་དྲུག་བདུན་དེ་ཅིག་ཨ་ནི་བསླབ་སྟོན་པ་འདི་ཚུ་ང་བཅས་ཀྱི་སེམས་ཁམས་ཀྱི་བསླབ་སྟོན་པ་འདི་ཚུ་ང་བཅས་ཀྱིས་བཏང་སྟེ་ཡོད་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ང་བཅས་ཀྱིས་ཕར་རྫོང་ཁག་ལས་ཕར་ཡོད་མི་ཌོག་ཊར་དང་དྲུང་འཚོ་འདི་ཚུ་ལུ་ཡང་ང་བཅས་ཀྱིས་ཨ་ཙི་འདི་ད་ཨ་ནི་སེམས་ཁམས་ཀྱི་ནད་གཞི་གི་སྐོར་ལས་ང་བཅས་ཀྱིས་ནཱ་ལས་སྦྱོང་བརྡར་ཅིག་ཆུང་ཀུ་ཅིག་འབད་དེ་ཨ་ཙི་རེ་ད་གནམ་མེད་ས་མེད་ཤུགས་ན་མི་འདི་ཁོང་གིས་གནམ་མེད་ས་མེད་བཅོ་མི་ཚུགས། དེ་ལས་ཨ་ཙི་རེ་ན་མི་འདི་ཚུ་འདི་ཁོང་གིས་བཅོ་ཚུགས་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་ལྟོ་ག་ཅི་འབད་དོ་སྨོ་ཟེར་བ་ཅིན་དཔེ་འབད་བ་ཅིན་ད་བཀྲ་ཤིས་སྒང་འབད་དེ་འབད་རུང་ཕར་གཞན་ཁ་ལས་ཕར་འབད་དེ་འབད་རུང་ག་དེམ་ཅིག་སྦེ་ཕར་གྱི་དྲུང་འཚོ་འདི་ཚུ་གིས་ཁོང་སྨན་ག་ཅི་བྱིན་ནི་ཨིན་ན་ག་དེ་སྦེ་ལག་ལེན་འཐབ་ནི་ཨིན་ན་ནད་གཞི་འདི་ག་ཅི་ཨིན་ན་རྟགས་མཚན་འབད་མ་ཚུགས་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་སྦེ་ང་བཅས་ཀྱིས་བརྒྱུད་འཕྲིན་གྱི་ཐད་ཁར་ང་བཅས་ཀྱིས་བློ་སླབ་ཅི་ར་ང་བཅས་ཀྱིས་ཆ་རོགས་འབད་ནི་ཡོད་ཟེར་ཞུ་ནི་ལགས། ད་ལྟོ་ཨིན་ནི་འདི་ད་གཞན་ཁ་ལུ་འདི་མ་པ་ལས་ར་མེད། ད་ང་བཅས་ཀྱི་མོང་སྒར་ལུ་ཡང་མེད། དགེ་ལེགས་ཕུག་ལུ་ཡང་མེད། ད་ག་ར་རྫོང་ཁག་ལུ་བཏང་ནི་འདི་ཧ་ལམ་དགོ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་དྲུང་འཚོ་ད་ཨ་ནི་གི་སྦྱོང་བརྡར་འབདཝ་ད་ཡང་ཧ་ལམ་ལོ་བཞི་དེ་ཅིག་འདི་མ་པ་ལས་ར་འགོརཝ་མས། ཏེ་མང་ཤོས་ཀྱིས་ར་འགྱོ་མི་བཏུབ་པས། ཨ་ནི་འབདཝ་ད་འདི་ད་ང་བཅས་ཀྱིས་ཨིན་ཅི་མིན་ཅི་ད་ག་ར་ལུ་ང་བཅས་ཀྱིས་སེམས་ཁམས་ཀྱི་ཁྱད་ཆོས་འདི་ཚུ་བཏང་ཚུགས་ཟེར་འདི་ད་ལྟོ་གི་གནས་སྟངས་ནང་འདི་ང་བཅས་ཀྱིས་ཧ་ལམ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཆ་རོགས་འདི་ང་བཅས་ཀྱིས་འབད་ར་ཡོད་ལགས། ལགས་ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཞི་གཡོགཔ་ནང་ལུ་འཛུལ་མི་ཚུ་གི་སྔོན་འགྲོའི་ཆོས་རྒྱུགས་དང་ཏེ་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་གཉིས་ཆ་ར་ཏེ་ཚར་ག་དེ་ཅིག་བསྐྱལ་རུང་བསྐྱལ་ཆོགཔ་སྦེ་གསལ་བསྒྲགས་འབད་དེ་འདུག། ཏེ་ཨིན་རུང་ཞི་གཡོགཔ་ནང་ལུ་མ་འཛུལ་མི་ཚུ་ཨིན་པ་ཅིན་སྐྱེས་ལོ་18ལས་35ཚུན་དང་ཧེ་མ་ལས་ར་ཞི་གཡོགཔ་ནང་ལུ་ཨིན་མི་ཚུ་འབད་བ་ཅིན་ཏེ་སྐྱེས་ལོ་45ཚུན་དགོ་ནི་ཨིན་མས། ཏེ་གཏན་འཇགས་ཀྱི་ཞི་གཡོགཔ་ཚུ་ཨིན་པ་ཅིན་ཏེ་ཁོང་རའི་གནས་རིམ་ཚུ་ཨ་རྟག་ག་ཨིནམ་སྦེ་ར་བཞག་ནི་ཨིན་མས། དེ་ལས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བརྒྱུད་དེ་ཏེ་གདམ་ཁ་གྲུབ་མི་ཁག་འབགཔ་གི་མི་ངོམ་ཚུ་གི་ཐད་ཁར་ལུ་ཏེ་ཁོང་རའི་གནས་རིམ་འདི་ཨ་རྟག་ག་ཨིནམ་སྦེ་བཞག་ནི་དང་ཏེ་ཡང་ཅིན་ཁོང་ར་གི་གོ་གནས་ག་ཅི་ནང་གདམ་ཁ་རྐྱབ་དོ་ག་དང་འཁྲིལ་ཏེ་འཛུལ་ཞུགས་ཀྱི་གནས་རིམ་ནང་ལུ་བཙུགས་ནི་ཨིན་མས། ཏེ་དེ་དང་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞི་གཡོགཔ་གསརཔ་ཚུ་འཕྲོ་མཐུད་དེ་ར་བཙུགས་ནི་ཨིན་མས། གཞལམ་སྒང་ལུ་ཁ་རི་མུ་ཟ་གི་ལཱ་འདི་སྤྱི་ལོ་2017ལུ་མོ་བཏབ་སྦེ་འགོ་བཙུགས་པའི་ཤུལ་ལུ་ཏེ་ད་རེས་རྒྱལ་ཁབ་ནང་འཁོད་ཁ་རི་མུ་ཟ་གི་ལཱ་འབད་མི་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་དུས་ཅི་གཞལམ་སྒང་ལུ་ཁ་རི་མུ་ཟ་གི་ཐོན་ཤུགས་ལེགས་ཤོམ་ཡོདཔ་ལས་ཏེ་ཁོང་མི་སེར་ཚུ་ལུ་འོང་འབབ་ལོག་ལྟབ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་འདུག། ཏེ་གཞལམ་སྒང་ལུ་ཁ་རི་མུ་ཟ་གི་ལཱ་འབད་མི་ཚུ་གི་གྲས་ལས་གཅིག་གོ་གླིང་གཡུས་ཁ་ལས་སྐྱེས་ལོ་33ལང་མི་ལེགས་སྐྱིད་རྡོ་རྗེ་ཨིནམ་ད་ཏེ་ཁོ་གིས་ཁ་རི་མུ་ཟ་གི་ལཱ་འདི་ཡང་ལོ་གསུམ་གྱི་ཧེ་མ་འབད་ནི་འགོ་བཙུགས་ནུག། ཏེ་ད་རེས་ཁོ་གིས་དངུལ་ཐོག་འདི་བསྡུ་རན་ཏེ་ཡོདཔ་ལས་ཏེ་ད་རེས་ཀྱི་བདུན་ཕྲག་ནང་ར་ཐིམ་ཕུག་ལུ་ཁ་རི་མུ་ཟ་གི་དུས་སྟོན་ནང་ལུ་བསྐྱལ་ནི་སྦེ་ཡོད་ཟེར་བཤད་ཅི། ལེགས་སྐྱིད་རྡོ་རྗེ་གིས་ཁ་རི་མུ་ཟ་ཚུ་ཡང་ནཱ་སྐོར་རྒེད་འོག་གོ་གླིང་གཡུས་ཚན་ཚུ་ནང་ལུ་ས་གཞི་ཨེ་ཀར་1ནང་ལཱ་འབད་དེ་འདུག། ཏེ་ཁོ་གིས་ཁ་རི་མུ་ཟའི་ལཱ་འདི་ཡང་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཏེ་ད་རེས་འབདཝ་ད་དངུལ་ཐོག་འདི་བསྡུ་རན་ཏེ་ཡོདཔ་ཨིན་མས། ཁོ་གིས་ཁ་རི་མུ་ཟ་ཚུ་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་ལུ་བཙོང་སྟེ་ཚོགས་པ་འདི་གིས་ཁ་རི་མུ་ཟ་ཚུ་ཐིམ་ཕུག་ལུ་ཁ་རི་མུ་ཟའི་དུས་སྟོན་ནང་བསྐྱལ་ནི་སྦེ་འདུག། ཏེ་དུས་ཅི་ཁོ་གི་དངུལ་ཐོག་འདི་ཐོན་ཤུགས་ལེགས་ཤོམ་སྦེ་ཡོདཔ་ལས་ཁོ་གི་དངུལ་ཐོག་ལུ་བརྟེན་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་བཟོ་ཚུགས་པའི་རེ་བ་བསྐྱེད་དེ་ཡོདཔ་སྦེ་བཤད་ཅི། ཏེ་སོ་ར་རང་ཨིན་མས་ལགས་ས། སྤྲོ་བ་འདི་འདུག་ལགས་ས་འདུག་ན། ཁེ་ཕན་ཡང་རང་གིས་ཕར་འགྱོ་འགྱོ་ལས་འདི་ནཱ་གཡུས་ཁར་ལཱ་འབད་འབདཝ་ད་ཨ་ཙི་ནཱ་གཡུས་ཁར་ར་དགའ་ཡི་ལགས་ས་རང་། ཏི་རུ་ཨ་ཙི་ཅིག་ཐོབ་མི་འདི་ཡང་རང་གིས་ཨ་ནི་བཏུབ་པས་ས། མར་ཕར་ཁྲོམ་ལས་འབད་བ་ཅིན་འདི་ཟད་འགྲོ་ལམ་མ་ལམ་ཅིག་འདི་དགོ་པས་ས། ཨ་ནཱ་འདི་ལཱ་མེད་ལགས་ས། ལཱ་ཁག་ག་ནི་མེད་ལགས། ཨ་ནི་འཇམ་ལགས། ལཱ་ཤེས་མི་དང་ཕྱདཔ་ད་ཨ་ནི་འདི་འཇམ་ལགས་ས། ག་ཅི་ཡང་འབད་དགོཔ་མེད་པས་ལགས། མར་སོ་ར་ཆུ་བཏོག་དགོཔ་ཅིག་ཙམ་ཅིག་ལགས་ས། ཏེ་ཧེ་མ་འདི་ང་ཙམ་ཅིག་ལགས། ད་དུས་ཅི་འབདཝ་ད་འདི་ཧིབ་ཅིག་ཁོང་ཡོད་ལགས། ལེ་ཤ་ར་སོང་ཡི་ལགས། ཧིབ་ཅིག་བུང་པ་11 12དེ་ཅིག་ཡང་མི་སྲིད་ལགས། ཧ་ལམ་ཡོད་ལགས། ཏེ་ད་རེས་ལེགས་སྐྱིད་ཀྱི་ཁྱིམ་ཚང་ཚུ་གིས་ཁ་རི་མུ་ཟ་འདི་བསྡུ་བའི་བསྒང་ར་ཡོདཔ་ད་ཁོང་ཆ་ཁྱབ་ཀྱི་དོན་ལས་ལོ་ཐོག་འདི་དངུལ་ཐོག་གཙོ་བོ་ཅིག་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་ཁ་རི་མུ་ཟ་ག་ར་ག་དེ་སྦེ་བཙོང་ཚུགས་ག་མནོ་དོགས་པ་ཡོདཔ་སྦེ་བཤད་ཅི། ཨབ་ཀུ་ཏུ་གི་ལཱ་འབདཝ་ད་ཨ་ཙི་འཇམ་པས་ལགས། ཨ་ནི་ང་བཅས་ར་ཨ་ནི་འཕྲུལ་གླིང་པོ་ཊ་ར་ཨིན་ནི་གིས་ལགས། དེ་ཨ་ནི་ཆུ་དང་ཨ་ནི་ཚུ་འདི་གནམ་མེད་ས་མེད་དཀའ་ངལ་མིན་འདུག་ལགས། འབདཝ་ད་ལགས་ཨ་ཙི་ཕར་ཚུར་ཨ་ནི་ཚོང་འབྲེལ་འཐབ་ད་ཨ་ཙི་ཅིག་དཀའ་ངལ་མི་འབྱུང་ག་ཟེར་མནོ་ཅི་ལགས། ད་ང་བཅས་ར་ནཱ་ག་རི་ནང་གཙོ་བོ་སྦེ་ད་རུང་རྫོང་ཁག་གཞན་མི་ནང་འབདཝ་ད་ལུ་གོང་ཚད་ང་བཅས་ར་གི་ག་རི་གི་ལཱ་ཨ་ཙི་རྐྱབ་འབདཝ་ད་ལུ་ཏེ་གོང་ཚད་ཨ་ཙི་མཐོ་ཡི་ལགས། ཏེ་གཞུང་གི་ད་བའི་བེཀ་པོ་ལི་སི་ཟེར་ད་ཁོང་གིས་ཧེ་མ་གཞུང་གིས་དེ་སྦེ་ཁས་བླངས་འབད་དེ་ད་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་ད་ལཱ་འབད་མི་ཚུ་ཨ་ནི་སྦེ་ཨ་ནི་ད་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་གཞུང་གིས་ཨ་ནི་སྦེ་ད་བའི་བེཀ་པོ་ལི་སི་གི་ནང་ལག་ལེན་འཐབ་པ་ཅིན་ད་ང་བཅས་མི་སེར་ལུ་འདི་ཨ་ཙི་ཅིག་ཕན་ཐོགས་ནི་མས་ཞུ་ནི་སྦེ་ཨིན་ལགས། ཨིན་རུང་ཁེངས་རིགས་རྣམ་གསུམ་མཉམ་ལས་ཚོགས་པ་གིས་ཁ་རི་མུ་ཟ་ག་ར་ཉོ་སྟེ་གཟའ་ཟླཝ་གི་ཚེ་ལྕང་ཟམ་ཏོག་ལུ་ཡོད་མི་ནང་བཟོ་དང་བཟོ་གྲྭ་ཆུང་བའི་ཁྲོམ་ནང་དུས་སྟོན་གྱི་འགོ་འདྲེན་འཐབ་ནི་ཨིན་ཟེར་མས། ད་རུང་དུས་སྟོན་འདི་ནང་ལས་ཁ་རི་མུ་ཟ་གིས་བཟོ་ཡོད་མི་ཤིང་འབྲས་ཀྱི་ཁུ་བ་དང་གུ་རམ་ཚུ་ཡང་ཐོབ་ཚུགས་ནི་ཨིནམ་མ་ཚད་ཁ་རི་མུ་ཟ་བཟའ་ནི་དང་པར་བརྐོ་ནི་གི་འགྲན་བསྡུར་ཡང་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་འདི་ཡང་གཞལམ་སྒང་ལས་ཐོན་པའི་ཁ་རི་མུ་ཟ་ཚུ་དར་ཁྱབ་བཏང་ནི་གི་དོན་ལས་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། དུས་ཅི་སྤྱི་ཟླ་དྲུག་པ་ལས་དགུ་པ་ཚུན་རྒྱལ་ཁབ་ནང་ཨ་རྟག་དང་ཕྱདཔ་ད་ཆརཔ་ཉུང་སུ་རྐྱབ་ནི་བཟུམ་ཅིག་ཡོདཔ་ལས་ཏེ་གནམ་བྱཱར་ཚདཔ་མང་སུ་ཚ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དུས་ཅི་གནམ་བྱཱར་གྱི་ཆརཔ་དང་དྲོད་ཤུགས་ཀྱི་ཐད་ཁར་གནམ་གཤིས་སྔོན་བརྡ་འབད་མི་དང་འཁྲིལ་ཏེ་ཨིན་མས། ད་རེས་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་གནམ་གཤིས་སྔོན་བརྡ་གི་ཞལ་འཛོམས་ཐེངས་དགུ་པའི་ནང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ལས་སྡེ་མ་འདྲཝ་ཚུ་གི་འགོ་དཔོན་ཚུ་ལུ་གནམ་གཤིས་སྔོན་བརྡ་ཚུ་གི་སྐོར་ལས་གསལ་ཞུ་ཕུལ་ནུག། This year we can see that ENSO, it is དུས་ཅི་ང་བཅས་ཀྱིས་ཨེན་སོ་འདི་ཨེལ་ནི་ནོ་གི་གནས་སྟངས་ནང་མཐོངམ་མས། དེ་གིས་སྦེ་རྒྱ་མཚོ་ལས་བརྟེན་པའི་ཚ་དྲོད་འདི་མང་སུ་ཅིག་མཐོངམ་ཨིན་མས། ཏེ་གནད་དོན་འདི་ལས་བརྟེན་དུས་ཅི་གནམ་བྱཱར་ལུ་ཨ་རྟག་དང་ཕྱདཔ་ད་ཆརཔ་ཉུང་སུ་ཅིག་ལས་བརྒལ་མི་རྐྱབ་ནི་བཟུམ་འདུག། Rainfall will be slightly lower than usual. ད་རུང་ཞལ་འཛོམས་འདི་ནང་ཐིམ་ཕུག་སྤང་རི་ཟམ་པ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་གིས་རྩིས་གཞུང་དང་འཁྲིལ་ཏེ་གནམ་གཤིས་སྔོན་བརྡ་འབད་ཡོད་མི་གི་སྐོར་ལས་ཡང་གསལ་ཞུ་ཕུལ་ཡོདཔ་ཨིན་མས། དེ་སྒང་གནམ་གཤིས་རིག་པའི་ལྟེ་བ་དང་རྩིས་གཞུང་མཐོ་རིམ་སློབ་གྲྭ་འདི་གིས་གནམ་གཤིས་སྔོན་བརྡ་འབད་མི་ཚུ་ཡོདཔ་ཅིག་ཅོག་འཐདཔ་སྦེ་ར་མཐོང་ནུག། ཨིན་རུང་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་དུས་ཅི་རླུང་དང་མེ་གི་འཇིགས་པ་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ང་བཅས་ནཱ་ལས་ཐོན་མི་འདི་ཚུ་དེ་ལས་ཁོང་ལུ་གོ་བརྡ་ཁོང་དང་གཅིག་ཁར་ག་དེ་སྦེ་ཡོད་ག་བལྟ་འབདཝ་ད་ལུ་ཏེ་ག་ར་དུས་ཅི་འབད་བ་ཅིན་ག་ཡང་ཡོདཔ་ཅིག་ཅོག་ར་གཅིག་སྦེ་ཞུ་ནི་ལགས། ང་བཅས་ཀྱི་ཆར་ཆུ་འདི་ཚུ་མས། ང་བཅས་ར་གི་དེ་ལས་མེ་དང་རླུང་གི་འཇིགས་པ་འདི་ཚུ་ག་དེ་སྦེ་ཡོདཔ་ཨིན་ན། ད་ཨ་ནི་བཟུམ་སྦེ་ང་བཅས་ར་གི་ཏེ་ལོ་ཐོག་དང་ད་ཨ་ནི་ཚུ་ག་དེ་སྦེ་ཡོདཔ་ཨིན་ན་བལྟ་འབདཝ་ད་ལུ་ཡོདཔ་ཅིག་ཏེ་ང་བཅས་ད་ལྟོ་ཚུན་ཚོད་ཡང་ང་བཅས་ཀྱིས་བལྟ་འབདཝ་ད་ལུ་ཁོང་དང་ང་བཅས་ཡོདཔ་ཅིག་90%འདི་གནམ་མེད་ས་མེད་འཁྲིལ་ཏེ་ར་ཡོད་ལགས། ཏེ་ན་ཧིང་སྤྱི་ཟླ་དྲུག་པ་ལས་དགུ་པ་ཚུན་སྤྱིར་སྙོམས་ལུ་ཆརཔ་མི་ལི་མི་ཊར་767དང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡས་22དེ་ཅིག་ཐོ་བཀོད་འབད་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ལོ་ལྟར་བཞིན་དུ་འཛམ་གླིང་དང་ལུང་ཕྱོགས་ཀྱི་གནམ་གཤིས་སྔོན་བརྡ་ལྟེ་བ་དང་རྒྱལ་ཡོངས་ཀྱི་གནམ་གཤིས་གནས་སྡུད་ཚུ་ལུ་གཞི་བཞག་སྟེ་གནམ་གཤིས་སྔོན་བརྡ་ཚུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། བཀྲ་ཤིས་སྒང་མེ་རག་རྒེད་འོག་ནང་ཕྱགས་སྙིགས་བཀོ་སའི་ས་གོ་ནང་ཕྱགས་སྙིགས་མ་ཤོང་པའི་དཀའ་ངལ་ཐོན་ཏེ་འདུག། ཏེ་ད་རུང་ས་གནས་དེ་ནང་ལུ་འཁོར་ལམ་གྱི་མཐུན་རྐྱེན་ཚུ་ཡོདཔ་མ་ཚད་ཚོང་ཁང་བཙུགས་མི་གི་གྱངས་ཁ་ཡར་སེང་འགྱོ་མི་དེ་གིས་ཕྱགས་སྙིགས་ཀྱི་དཀའ་ངལ་དེ་ཧེང་སྐལ་ར་ཐོན་དོ་ཡོདཔ་ཨིན་མས། མེ་རག་རྒེད་འོག་ནང་ཁྱིམ་གུང་པ་360་དེ་ཅིག་ཡོདཔ་ལས་དེ་ནང་ལས་ཟླཝ་རེ་ནང་ཕྱགས་སྙིགས་ཀེ་ཇི་3000་དང་4་གི་བར་ན་ཐོན་དོ་ཡོདཔ་ཨིན་པས། དེ་དང་གཅིག་ཁར་རྒེད་འོག་གི་ས་གོ་ནང་ཚོང་ཁང་20་དེ་ཅིག་ཡོདཔ་ལས་དེ་ཚུ་ནང་ལས་ཕྱགས་སྙིགས་མང་སུ་སྦེ་ཐོན་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ད་རེས་མི་སྡེ་འདི་ནང་ཕྱགས་སྙིགས་བཀོ་སའི་ས་གོ་གཉིས་ཡོད་དེ་འབད་རུང་ས་གོ་གཉིས་ཆ་ར་ཆུང་ཀུ་ཨིན་པའི་ཁར་ཕྱགས་སྙིགས་ཀྱིས་གང་སྟེ་ཡོདཔ་ལས་ཕྱགས་སྙིགས་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འདུག། ད་རུང་ཕྱགས་སྙིགས་བཀོ་སའི་ས་གོ་ནང་ནོར་དང་རོ་ཁྱི་ཚུ་འོང་སྟེ་ཕྱགས་སྙིགས་ཚུ་སློང་སྟེ་ཕར་དང་ཚུར་གཏོར་བཏང་དོ་ཡོདཔ་ལས་དེ་གིས་མཐའ་འཁོར་དང་གསོ་བའི་འཕྲོད་བསྟེན་ལུ་ཉེན་ཁ་འདུག་ཟེར་ཨིན་པས། ཇོ་མོ་ག་ས་ཨ་དེ་གི་ནེམ་འགོག་ནི་ལ། ཨ་ནི་ས་གོ་འདི་ཨ་མ་ཇོ་མོའི་ས་གོ་ཅིག་འབདཝ་ལས་ས་གནས་ནང་ཕྱགས་སྙིགས་མེ་བཏང་ནི་འདི་ཡང་སོང་མས། འདི་དང་གཅིག་ཁར་ཕྱགས་སྙིགས་བླུག་སའི་ས་གོ་ནང་ཕྱགས་སྙིགས་ཀྱིས་གང་སྟེ་ཡོདཔ་ལས་ཕྱགས་སྙིགས་བཀོ་སའི་ས་གོ་མེད་པའི་དཀའ་ངལ་འདུག། མི་གེམ་འདྲ་མ་འདྲ་ལེ་ཤ་ཨིན་པ་ལགས། ཨ་ནི་འབདཝ་ད་ལུ་ཚོགས་ཆང་ར་འབག་མི་འཛོམས་འདུ་ར་འབགཝ་ད་མང་ཤོས་འདི་ར་ཕྱགས་སྙིགས་འདི་བདག་འཛིན་འབད་མ་ཚུགས་ལཱ་ཁག་རྐྱབ་དོ་ལགས། ད་རུང་རྒེད་འོག་བདག་སྐྱོང་གི་ཧོངས་ལས་གཡུས་ཁ་ལས་ཀི་ལོ་མི་ཊར་8་དེ་ཅིག་གི་ས་ཁར་ཕྱགས་སྙིགས་བཀོ་སའི་ས་གོ་ཅིག་བལྟ་ནི་སྦེ་འདུག། མ་འོངས་པ་ལུ་ང་བཅས་ཀྱིས་ད་ཕྱགས་སྙིགས་བཀོ་ས་འདི་ཨ་ཙི་ཅིག་གཡུས་ཀྱི་སྦོ་ལོགས་ཁར་མེན་པར་ཅིག་ང་བཅས་བང་ཨ་ནི་ཚ་ཆུ་གི་ང་བཅས་ཨ་ནི་ད་ལྟོ་རྡོ་མེ་བཏང་སྦེ་བང་ས་ཅིག་ཡོད་ལགས། མར་འོང་སྒོར་ཨ་ནི་གི་མཇུག་ལུ་ཏེ་ང་བཅས་ད་དང་ཞག་ང་བཅས་ནཱ་གི་ནགས་ཚལ་གྱི་ཨ་ནི་གླིང་ཚང་འགོ་དཔོན་དང་དེ་ལས་ང་རང་ཏེ་མར་བཅུག་སྟེ་ང་ནི་ས་གོ་ཅིག་ངོས་འཛིན་འབད་དེ་ཡོད་ཞུ་ནི། ད་རུང་མེ་རག་རྒེད་འོག་གིས་རྫོང་ཁག་གི་དཔལ་འབྱོར་འགོ་དཔོན་དང་གཅིག་ཁར་ཕྱགས་སྙིགས་ཨེབ་ནི་གི་འཕྲུལ་ཆས་ཅིག་ཉོ་ནི་གི་དཔའ་བཅམ་དོ་ཡོདཔ་ཨིན་པས། འཕྲུལ་ཆས་འདི་གིས་སྦེ་ཕྱགས་སྙིགས་མང་སུ་ཡོད་མི་འདི་ཉུང་སུ་སྦེ་བཟོ་ཚུགས་ནི་ཨིནམ་མ་ཚད་ཕྱགས་སྙིགས་ཚུ་ལོག་སྟེ་ལག་ལེན་འཐབ་བཏུབ་བཟོ་ནི་དང་ཚོང་འབྲེལ་འཐབ་ནི་གི་གོ་སྐབས་ཚུ་བཟོ་ཚུགས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤ་རོ་ཤར་པ་རྒེད་འོག་ལུ་ཉམས་གསོ་ཞུ་ཡོད་མི་རི་མོ་ལྷ་ཁང་དེ་རབ་གནས་མཛད་གནང་ཡི། ད་རེས་རྒྱལ་ཁབ་ནང་སེམས་ཁམས་མཁས་མཆོག་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། དུས་ཅི་གནམ་བྱཱར་རྒྱལ་ཁབ་ནང་ཨ་རྟག་དང་ཕྱདཔ་ད་ཆརཔ་ཉུང་སུ་ཅིག་རྐྱབ་ནི་བཟུམ་ཡོདཔ་མ་ཚད་ཏེ་ཚད་པའི་མང་སུ་ཚ་ནི་བཟུམ་ཅིག་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཙམ་ཙམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་རྒྱང་བསྒྲགས་ཞུ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཨེ་ཨེསི་བྷུ་ཊཱན་ཊེ་ཝལ་གྱིས་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་1དང་90,000སྦེ་ལྷ་ས་པོ་ཏ་ལ་དང་ལྷ་ས་ཇོ་བོ་ནོར་བུ་གླིང་ག་དགའ་ལྡན་དང་སེ་ར་བྲག་ཡེར་པ་བསམ་ཡས་མཆིམས་ཕུ་གནས་ཤིང་ཁ་རྩེ་བྱང་རྩེ་རྩེད་ཐང་རྗེ་བཙུན་མི་ལ་རས་པའི་གནས་དང་གཞན་མི་གནས་ཁྱད་པར་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་གནམ་གྲུ་ཤོག་འཛིན་བི་ཟ་གི་འཐུས་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། མཇལ་འདོད་ཡོད་མི་ཚུ་གིས་171811དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་དབང་འཛིན་གྱི་ཡིག་ཚང་ནང་འཁོད་ལག་ལེན་འཐབ་མི་སྣུམ་འཁོར་མི་མང་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་12ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོ་ཟེར་མས། དེ་བཟུམ་སྦེ་སྣུམ་འཁོར་བརྟག་ཞིབ་ཚུ་སྤྱི་ཟླ་6པའི་སྤྱི་ཚེས་8ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དཔལ་ལྡན་འབྲུག་ཆུ་དང་གཅིག་ཁར་323-111དང་ཡང་ན་pdrupchur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་6པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་3་གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སྤ་རོ་རྫོང་ཁག་བདག་སྐྱོང་གིས་ཚོང་སྡེ་ཁྲོམ་ཁའི་འབྲེལ་ཡོད་ཁྱིམ་གྱི་འགྱོ་ས་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིན་མ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་འགྱོ་ས་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་54945GSR981དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གཟིགས་བཞུགས་མི་དང་ཏེ་རྒྱང་བསྒྲགས་ཉན་གསན་གནང་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཏེ་ལྟ་བཤལ་གྱི་ལས་རིམ་ག་ཅི་བཟུམ་ར་ཨིན་རུང་ཏེ་ཡུན་བརྟན་གྱི་གཞི་རྩ་ལུ་གཞི་བཞག་སྟེ་གི་སྦེ་འགོ་བཙུགས་ནུག་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་སྦེ་ཏེ་རྒྱལ་ཁབ་ནང་ལུ་ལགས་ཡུན་བརྟན་གྱི་ལྟ་བཤལ་འདི་ཡར་དྲག་བཏང་ནི་གི་དོན་ལུ་ལགས་མི་སྡེ་དང་ལམ་སྲོལ་དེ་ལས་དཔལ་འབྱོར་དང་རང་བཞིན་གནས་སྟངས་དང་མཐུན་པའི་གི་ཏེ་ལྟ་བཤལ་གྱི་ལས་རིམ་ཚུ་ལུ་གཙོ་རིམ་སྒྲིག་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་ཨིན་པས་ཟེར་ཞུ་ནི། དེ་འབད་ནི་འདི་གིས་ལགས་ཏེ་ད་རིས་ཀྱི་ལས་རིམ་བཟུམ་ཅིག་ནང་ལུ་འབད་བ་ཅིན་ལགས་ཏེ་ཨམ་སྲུ་ཚུ་གི་གྲས་ལས་ཚེ་རིང་ཆོས་སྐྱིད་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ལགས་ལས་རིམ་ཅིག་ཕུལ་འོང་། ཏེ་ཚེ་རིང་ཆོས་སྐྱིད་མོ་ར་ཨེ་ཤི་ཡ་སྐྱེ་ལྡན་ལྟ་བཤལ་ལས་སྡེ་བཀོད་ཚོགས་ཀྱི་འཐུས་མི་ཅིག་ཡང་ཨིན་པའི་ཁར་འབྲུག་ཡུན་བརྟན་ལྟ་བཤལ་ཚོགས་སྡེ་ནང་ཁས་བླངས་ཀྱི་སྒོ་ལས་ཕྱག་ཞུ་མི་ཅིག་ཡང་ཨིན་མས། དེ་བཟུམ་སྦེ་མོ་གིས་འབྲུག་རྒྱུན་འབྲེལ་རྨི་ལམ་ཚོགས་ཆུང་གི་འཐུས་མི་སྦེ་ཡང་ཕྱག་ཞུ་ནུག། ལགས་ད་ནཱ་བུ་འདི་ལགས་ཏེ་ང་བཅས་འབྲུག་ལུ་ལགས་ཡུན་བརྟན་གྱི་ལས་འགུལ་མང་རབས་ཅིག་ནང་ར་ཏེ་ཕྱག་ལཱ་གནང་སྟེ་གི་སྦེ་འདུག་སྨོ་ཤིག་ལགས། དེ་ཡང་ཏེ་ད་མི་སྡེ་གཞི་བཞག་དང་སྐྱེ་ལྡན་གནས་སྟངས་ལྟ་བཤལ་གྱི་ཏེ་ལས་འགུལ་ཚུ་བརྩིས་ཏེ་གི་སྦེ་ཏེ་ད་རུང་ལས་འགུལ་ལེ་ཤ་ཅིག་ནང་ར་ཉམས་མྱོང་ཚུ་ཡོདཔ་ལས་ལགས་ཏེ་ད་དང་པ་ར་ཏེ་ང་བཅས་འབྲུག་མི་ཡོངས་ལུ་ཏེ་ནཱ་གི་ཉམས་མྱོང་གི་སྐོར་ལས་གསུང་གནང་ཟེར་ལགས། ལགས་སོ་ལགས། ཏེ་ད་ཨ་ནི་ལས་འགུལ་ལེ་ཤ་ར་ཟེར་ཏེ་ཞུ་མི་ཤེས་ལགས། ཏེ་མ་པ་ཨིན་ནི་འདི་ང་ར་གི་ཉམས་མྱོང་འདི་ཏེ་མང་ཤོས་ར་ད་ལྟོ་འདི་ཨིན་ནི་འདི་ཨ་ནི་ཡུན་བརྟན་ལྟ་བཤལ་ཡར་རྒྱས་གཏང་ནི་གི་སྨོ་མི་སྡེ་དང་གཅིག་ཁར་འབྲེལ་བ་འཐབ་ནི་ཨ་ནི་བཟུམ་གྱི་ནང་ལུ་ཏེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཧེ་མ་ད་ག་ཏེ་ལས་འགོ་བཙུགས་ཅི་ག་ཟེར་བ་ཅིན་ཏེ་ད་ང་གནམ་ལོ་2004ལས་ར་ཚར་དགོ་པས་ད། ཨ་ནི་འདི་སྒང་འདི་ཏེ་ད་ཉམས་མྱོང་ཟེར་གནམ་མེད་ས་མེད་ག་ཅི་མི་འོང་སྨོ། ཏེ་ད་ང་བཅས་ར་ཨ་ནི་ང་ར་ཀོ་ལེཇ་མཇུག་བསྡུ་འབད་ཞིནམ་ལས་དེ་ལས་ཧེ་མ་ར་ང་ར་གི་ཨ་ནི་ཡིག་ཚང་འདི་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་སྡེ་RSPN་ཟེར་ཞུཝ་མས་པ་ལགས། ད་ནཱ་ལུ་ཏེ་ད་ང་ཡར་ཕོབ་སྦྱིས་ཁར་ལོ་དགུ་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་མ་པ་ཨིན་ཏེ་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་སྡེ་དང་གཅིག་ཁར་ཏེ་ང་ལོ་ངོ་12ལྷགཔ་ཅིག་འདི་ཏེ་ཕྱག་ཞུ་ཡི་ཟེར། ད་ནཱ་ལུ་ང་ར་གི་འགན་ཁུར་འདི་ཨིན་ནི་འདི་ཡར་ཕོབ་སྦྱིས་ཁར་ཨ་ནི་ཉམས་སྲུང་ས་གནས་ནང་ལུ་ད་ནཱ་ལུ་ཏེ་ཡར་གྱི་ཨ་ནི་མ་པ་ནཱ་གིས་མ་མཁྱེན་མི་མིན་འདུག་སྨོ། ཏེ་ད་ཨ་ནི་ཡར་ཁྲུང་ཁྲུང་ཆགས་སའི་གི་ས་གོ་གནམ་མེད་ས་མེད་ཨ་ནི་ཁག་ཆེ་ཏོག་ཏོ་ཅིག་ཨིནམ་ལས་ཨ་ནི་གི་ས་གནས་ཆགས་སའི་གི་ས་གནས་ཀྱི་ཉམས་སྲུང་དང་གཅིག་ཁར་སྦེ་ཏེ་ད་ནཱ་ལུ་མི་སྡེ་དང་གཅིག་ཁར་ཏེ་ད་ང་བཅས་ཀྱིས་ཉམས་སྲུང་ཟེར་བའི་སྒང་ལས་ཏེ་ད་ཨ་ནི་ས་གནས་ཉམས་སྲུང་འདི་རྐྱངམ་ཅིག་མེན་པར་ཏེ་ད་མི་སེར་བཅའ་མར་གཏོགས་ནི་གི་ཅིག་ཐབས་ལམ་བཟུམ་ཅིག་སྦེ་ཏེ་ཨ་ནི་གིས་སྦེ་ཏེ་ཡར་གྱི་ཕོབ་སྦྱིས་ཁ་གི་རང་བཞིན་གནས་སྟངས་ས་གནས་ཀྱི་རང་བཞིན་གནས་སྟངས་ཉམས་སྲུང་དང་གཅིག་ཁར་སྦེ་ཏེ་ད་མི་སེར་ཨ་ནི་འབྲེལ་བ་འཐབ་ནི་གི་ལས་འགུལ་ལས་ཁག་མ་འདྲཝ་ལེ་ཤ་འབད་དེ་ད་ནཱ་ལུ་ཏེ་ལྟ་བཤལ་འདི་ཏེ་ད་ཡར་གྱི་ཕོབ་སྦྱིས་ཁ་འདི་ཏེ་ད་ལྟ་བཤལ་འོང་སའི་གི་ས་གོ་ཅིག་ཏེ་རུང་མ་པ་ལས་མིང་གཏམ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་དེ་སྦེ་ད་འདི་སྒང་འདི་ཏེ་ད་མི་སེར་ལུ་ཏེ་ད་ལྟ་བཤལ་ལས་ཏེ་ཕན་པ་འདི་ཏེ་གནམ་མེད་ས་མེད་མི་སེར་ལུ་མི་ལྷོད་པས་ཟེར། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ད་ཨ་ནི་RSPN་གིས་སྦེ་ལགས། ཏེ་ད་ག་དེ་སྦེ་ཨ་ནི་འཆར་གཞི་འདི་ཅིག་འདི་ཏེ་ད་ལྟ་བཤལ་འདི་གིས་ཕན་མི་ཐོགས་ག་ཟེར། ད་ཨ་ནི་འབད་ནི་འདི་གིས་མི་སྡེ་དང་གཅིག་ཁར་ཏེ་ད་ང་བཅས་མི་སྡེ་ལྟ་བཤལ་ཟེར་སླབ་མས་ལགས། ད་ཨ་ནི་ཡུན་བརྟན་ལྟ་བཤལ་གྱི་དམིགས་ཡུལ་གྱིས་སྦེ་ཏེ་ཨ་ནི་ཅིག་གཞི་བཙུགས་འབད་འབདཝ་གིས་ད་ནཱ་ལུ་ཏེ་ད་ང་ར་གི་འགན་ཁུར་འདི་ཅིག་ཨ་ནི་འདི་ཨིན་ཟེར། ཏེ་ཉིནམ་ཚེ་ཏེ་མ་པ་ནཱ་ལུ་ཡང་ཏེ་ང་བཅས་ཡར་ལུ་ལས་འགུལ་འདི་ཏེ་ཁག་མ་འདྲཝ་ལེ་ཤ་འདི་ཡོད་ལགས། ཏེ་འདི་ཏེ་ག་ར་མི་སྡེ་དང་གཅིག་ཁར་བཅའ་མར་གཏོགས་ནི་ཡང་ཨ་ནི་གི་ཉམས་མྱོང་ད་ནཱ་ལས་དེ་ལས་འཕྲོ་མཐུད་དེ་ཏེ་མར་RSPN་གིས་ར་ཏེ་ད་ཧཱ་ལས་ཕར་པྲོ་ཇེཀཊ་འབད་འབདཝ་གིས་དེ་ལས་ཤུལ་ཏེ་ང་ར་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་སྡེ་ནང་ལས་དགོངསམ་ཞུ་སྟེ་གིས་ཏེ་སྒེར་གྱི་ནང་ལུ་ཨ་ཐང་ལྗོངས་དང་དཔེ་ཁང་ནང་གཟིགས་ཏེ་གིས་དེ་སྦེ་དེ་སྦེ་ར་ང་ར་གི་ཨ་ནི་དང་འདོད་ང་ར་གི་ཉམས་མྱོང་ཏེ་ཧེ་མ་ལས་ར་ཨ་ནི་གི་ས་གོ་ནང་ཡོད་དེ་གིས་ད་ལྟོ་ཡང་ཏེ་ལས་འགུལ་གཞན་མི་ནང་ལས་ཕར་ཡང་བཅའ་མར་གཏོགས་དོ་ཞུ་ནི་ཨིན་ལགས། ཏེ་གཅིག་འདི་ཕར་ནཱ་ལམ་སེལ་ལས་ཁུངས་ཀྱི་དང་གཅིག་ཁར་ཡང་ཏེ་ཕར་སྤུ་ན་ཁ་ལས་དེ་ལས་གཅིག་འདི་ང་བཅས་ཀྱི་YDF་བྷུ་ཊཱན་ཁོང་དང་གཅིག་ཁར་ཡང་ཁོང་གི་ཨ་ནི་མའི་ག་ཀི་ཝི་ལེཇ་ཨ་ནི་བཟུམ་གྱི་ལས་འགུལ་ནང་ལས་བཅའ་མར་གཏོགས་ཏེ་གིས་ཡོད་ཟེར་ཏེ་ཏེ་ཁྲེ་ཁྲེ་ང་ར་ཡང་ཏེ་ཚུར་ཨ་ནི་རྒྱབ་སྐྱོར་འབད་ཚུགས་ཚུགས་གཞན་མི་གི་ཨ་ནི་ད་ང་བཅས་ནང་སྲིད་ལས་ཁུངས་དང་ཨ་ནི་བཟུམ་གྱི་ཁོང་གི་ནང་ཡང་ཏེ་ལྟ་བཤལ་གྱི་དམིགས་ཡུལ་ཡོད་མི་གི་ཨ་ནི་ལས་འགུལ་འདུག། ཨ་ནི་བཟུམ་ནང་ལས་ཏེ་ད་ང་ར་གིས་ཨ་ཙི་རེ་ཏེ་ཨ་ནི་བཅའ་མར་གཏོགས་ཏེ་གིས་རྒྱབ་སྐྱོར་འབད་ཚུགས་འབད་བའི་གི་ཨ་ནི་ཏེ་ཉམས་མྱོང་ཚུ་རེ་ཏེ་ང་ར་གིས་ད་ལྟོ་ཚུན་ཚོད་ཨ་ནེམ་ཅིག་གི་ནང་ལུ་ཏེ་ང་ར་གིས་རྩ་འགེངས་དོ་ཟེར་ཞུ་ནི་ཨིན་ལགས། ལགས་སོ། ནཱ་གིས་ཉམས་མྱོང་གི་སྐོར་ལས་གསུང་གནང་མི་འདི་ལུ་དགའ་ཞིང་བཀའ་དྲིན་ཆེ། ཏེ་ད་ནཱ་ལུ་ལྟ་སྟེ་གིས་སྦེ་ཏེ་ང་བཅས་འབྲུག་མི་ཡོངས་དང་ལྷག་པར་དུ་ང་བཅས་ཨམ་སྲུ་ཆ་ཁྱབ་ཀྱི་ཧོངས་ལས་ཏེ་ནཱ་ལུ་ངལ་རངས་དང་ཡིད་ཆེས་དེ་ལས་དཔའ་ཉམས་ཡོད་ཟེར་ཞུ་ནི་ཨིན་པས་ལགས། ལགས། ཏེ་ད་ཅི་ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ལགས་ཏེ་ང་བཅས་རྒྱལ་ཁབ་ནང་ལུ་ལགས་ད་མི་སྡེ་གཞི་བཞག་དང་སྐྱེ་ལྡན་གནས་སྟངས་ལྟ་བཤལ་གྱི་ལས་འགུལ་འདི་ཚུ་ལགས་ལེ་ཤ་ཡོད་པའི་གི་ལོ་རྒྱུས་ཅིག་གོ་ཡི། འདི་ག་དེ་སྦེ་བདེན་ག་ཟེར་ལགས། ད་ཨ་ནི་ལས་འགུལ་འདི་ཚུ་ལགས་ད་གཞན་མི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་གཅིག་ཁར་ལགས་ཏེ་ལཱ་ཚུ་མཉམ་འབྲེལ་སྦེ་འབད་བ་ཅིན་ཁེ་ཕན་འདི་ཚུ་ག་དེ་སྦེ་ར་འོང་ནི་བཟུམ་ཅིག་མཇལ་འོང་པས་ག་ཟེར་ལགས། ནཱ་གིས་གསུང་མི་འདི་བདེན་སྨོ། ཏེ་ང་ར་གིས་འབད་རུང་རེ་བ་འདི་ང་བཅས་ལས་ཁུངས་ཁག་སོ་སོ་ཡིག་ཚང་ཁག་སོ་སོ་ག་ར་རང་རང་སོ་གི་རུང་དམིགས་ཡུལ་འོང་མས་པ་ལགས། དམིགས་ཡུལ་འབད་བའི་སྒང་ལས་ཏེ་ད་མ་པ་ཨིན་སྤྱིར་བཏང་འདི་ཏེ་རྒྱལ་ཁབ་ལུ་ཕན་མི་གི་དམིགས་ཡུལ་ར་མས་སྨོ། ཏེ་ད་དཔེར་ན་འབད་བ་ཅིན་ང་བཅས་ནང་སྲིད་ལས་ཁུངས་བཟུམ་ཅིག་འབད་དེ་འབད་རུང་གླིང་ག་དང་ནཱ་ལས་ཕར་ཡང་ཏེ་རུང་ལས་འགུལ་ཁག་མ་འདྲཝ་ཏེ་འདི་ནང་ལས་ཏེ་ད་རུང་ང་བཅས་ཨ་ནི་ལྟ་བཤལ་གྱི་ལས་འགུལ་འདི་རུང་གཞི་བཙུགས་འབད་མི་འདི་ཚུ་ཡང་ཏེ་ད་ཁོང་གི་དམིགས་ཡུལ་འདི་ཏེ་ད་ཨ་ནི་ཤིང་དང་ནགས་ཚལ་འདི་ཚུ་ཨ་ནི་བདག་འཛིན་འབད་ནི་དང་དེ་ལས་རི་དྭགས་སེམས་ཅན་བདག་འཛིན་འབད་ནི་གི་ཨིན་ཏེ་འབད་རུང་ར་ཏེ་ཨ་ནཱ་ལུ་བཅའ་མར་གཏོགས་མི་འདི་ཏེ་ད་ཁག་ཆེ་ཤོས་ཅིག་འདི་ང་བཅས་ཨ་ནི་མི་སེར་མས་པ་ལགས། ད་མི་སྡེ་ས་གོ་ནང་གི་སྨོ། ཏེ་མི་སྡེ་ནང་ལུ་ཏེ་ད་མི་སེར་འདི་ཚུ་གིས་ཡང་ཏེ་རུང་ཁོང་ར་གི་དེ་ལས་ཏེ་ད་རུང་ཨ་ནི་བཟུམ་མ་འོངས་པ་ནང་ལུ་ཏེ་ད་ང་བཅས་ཀྱིས་འབད་བ་ཅིན་ཏེ་ད་མ་འོངས་པ་གི་གནས་སྟངས་བལྟ་སྟེ་གིས་ཏེ་ད་ཨ་ནི་ཡང་གོ་བ་བརྡ་སྤྲོད་འབད་ནི་གི་རུང་གནམ་མེད་ས་མེད་རྩ་འགེངས་མས་པ་ལགས། ཏེ་ད་ག་དེ་ཅིག་སྦེ་ཨ་ནཱ་ལུ་ཏེ་ཨ་ནི་ནགས་ཚལ་འདི་ཏེ་ཉམས་གསོ་བ་ཅིན་ཏེ་གནོད་པ་འདི་ཏེ་ད་མི་སྡེ་ནང་ར་འོང་ཟེར། ཏེ་ད་ཨ་ནི་བཟུམ་གྱི་གོ་བ་བརྡ་སྤྲོད་ག་དེ་འབད་དེ་འབད་རུང་ད་མི་སེར་ལུ་ག་ཅི་ཁག་ཆེ་ཟེར་ཅིག་ཁེ་ཕན་འདི་ག་ཏེ་ད་ཨ་ནི་གི་ཉམས་གསོ་ལས་བརྟེན་ཏེ་ཁོང་ལུ་ཏེ་མ་འོངས་པ་ནང་ཁེ་ཕན་ག་དེ་སྦེ་ཡོད་ག་ཟེར། ད་ཨ་ནི་སྟོནམ་ད་ལུ་ཏེ་གཅིག་འདི་ཏེ་ད་ལྟོ་ཚུན་ཚོད་ད་ཅི་ང་ཞུ་དོ་བཟུམ་སྦེ་སྨོ། ང་བཅས་ཨ་ནི་མི་སེར་བཅའ་མར་གཏོགསཔ་ད་ལུ་ཏེ་ཁོང་ལུ་ཏེ་ད་འོང་འབབ་ཅིག་ད་འོང་མས་པ་ལགས། ད་ཨ་ནི་འབདཝ་ད་ཏེ་ལྟ་བཤལ་འདི་ད་ལྟོ་འདི་ཏེ་ད་ང་བཅས་ཐབས་ལམ་བལྟ་འབད་བ་ཅིན་ཏེ་སྟབས་བདེ་ཏོག་ཏོ་ཡོད་པའི་གི་ཨ་ནི་གོ་སྐབས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཨ་ནི་བཟུམ་གྱི་ནང་ལུ་ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་ ནགས་ཚལ་ལས་ཁུངས་ཀྱིས་འབད་རུང་ཁོང་གླིང་ག་ནང་ལས་ཕར་ཨ་ནི་གིས་ག་དེ་སྦེ་ཕན་ཐོགས་ག། ཏེ་ད་ང་བཅས་ལམ་སེལ་ལས་ཁུངས་བཟུམ་ཅིག་འབད་དེ་འབད་རུང་ཏེ་ད་རྫོང་དང་དེ་ལས་ང་བཅས་ར་གི་ཨ་ནི་ས་གོ་ཨ་ནི་གཞན་ཁ་ལས་ཕར་གྱི་ཏེ་ད་ས་གནས་རྩ་ཆེ་ཏོག་ཏོ་སྨོ། དང་ཕུ་ལས་ར་ཏེ་ད་ཕ་མེས་སྐབས་ལས་ར་ཨ་ནི་བཟུམ་སྦེ་གནམ་མེད་ས་མེད་ཨ་ནི་རྩ་ཆེ་ཏོག་ཏོ་ཡོད་མི་ས་གོ་ཉམས་སྲུང་ག་དེ་སྦེ་འབད་ན་ཨ་ནི་གི་ཁོང་གི་དམིགས་ཡུལ་ཡོད་མི་འདི་ཏེ་ཨ་ནི་ནང་ལུ་ཡང་ཏེ་མི་སེར་གྱིས་ར་བཅའ་མར་གཏོགས་དགོ་ཡ་པ་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ད་གཅིག་འདི་ཁོང་གི་ལས་འགུལ་ལས་ཏེ་ཨ་ནི་ནང་དམིགས་ཡུལ་འདི་ཨ་ཙི་ཅིག་འགྲུབ་ནི་གི་དོན་ལས་ཏེ་ད་མི་སྡེ་བཅའ་མར་གཏོགས་ནི་གི་གཅིག་འདི་ཏེ་ད་ལྟ་བཤལ་གྱི་བཟུམ་ཅིག་ལས་འགུལ་ཨ་ནི་སྦེ་གཞི་བཙུགས་འབདཝ་མས། དེ་མ་ཚད་ད་གཞུང་མིན་ཡིག་ཚང་ཁག་སོ་སོ་གཞན་མི་གིས་ཏེ་ད་ང་བཅས་ཀྱི་ན་གཞོན་འདི་ཚུ་ལུ་ཕན་ནི་གི་དེ་ལས་མི་སྡེ་ནང་ལུ་ཏེ་ད་ཨ་ནི་དཀའ་ངལ་ཨ་ནི་ཨ་ཙི་ཅིག་ཆེ་དྲགས་ཡོད་མི་གི་ཏེ་ད་ཨམ་སྲུ་དང་ན་གཞོན་ལུ་ཨ་ནི་བཟུམ་གྱི་འབད་མི་གི་ནང་ལས་ཕར་ཡང་ཏེ་དམིགས་ཡུལ་ཡོད་མི་ཚུ་ཨ་ནི་ཡིག་ཚང་ཁག་སོ་སོ་གིས་ཏེ་ད་ལས་འགུལ་ནང་ལས་གཅིག་འདི་ཏེ་རུང་ཨ་ནི་མི་སྡེ་ལྟ་བཤལ་ཨ་ནི་བལྟཝ་མས་པ་ལགས། ད་ཨ་ནི་བཟུམ་གྱི་ཁག་མ་འདྲཝ་ལེ་ཤ་གིས་འབདཝ་མས། དེ་འབདཝ་ད་ལུ་ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མས་པ། དེ་འབདཝ་ད་ལུ་ཁྲེ་ཁྲེ་གཅིག་འདི་ང་བཅས་ཀྱི་ཨ་ནི་ལས་འགུལ་འདི་ཨ་ནི་འཛིན་སྐྱོང་རེ་འབད་ཨ་ནི་བཟུམ་འབདཝ་ད་ལུ་ཏེ་ད་ཨ་ནི་ང་བཅས་ར་གི་ལས་ཁུངས་ཁག་སོ་སོ་ཨ་ཙི་ཅིག་མཉམ་འབྲེལ་འབད་སྨོ། གཅིག་ཁར་ཨ་ནི་སྦེ་འབྲེལ་བ་འཐབ། དེ་ལས་གཅིག་གིས་གཅིག་གི་ནང་ལས་ད་བསླབ་བྱ་ཟེར་མེན་སྨོ། ད་ཉམས་མྱོང་དང་འཁྲིལ་ཏེ་གིས་ཨ་ནི་བཟུམ་གཅིག་གིས་གཅིག་ལུ་ཕན་ནི་གི་རུང་ཐབས་ལམ་ཅིག་བལྟ་ནི་གི་དོན་ལས་ཏེ་ད་ཁྲེ་ཁྲེ་འདི་དགོ་པས་པ་ལགས། ཏེ་ཨ་ནི་གི་ཅིག་ང་བཅས་ཧེ་མ་ང་ར་གི་ལས་འགུལ་གྱི་ནང་འབད་དེ་འབད་རུང་ཨ་ནི་ང་བཅས་ཨིང་སྐད་ནང་འབད་བ་ཅིན་སི་ཊེཀ་ཧོལ་ཌརསི་སླབ་མས་སྨོ། ཏེ་ད་ཨ་ནི་བཟུམ་སྦེ་ཏེ་ད་ཨ་ནི་ཁོང་ལས་ཁུངས་ཁག་སོ་སོ་གི་གཞུང་གི་ཨིན་ཏེ་འབད་རུང་གཞུང་མིན་ཨིན་ཏེ་འབད་རུང་ཏེ་ད་ཨ་ནི་བཟུམ་ནང་ལུ་ཏེ་ལྟ་བཤལ་གྱི་དང་རང་བཞིན་གནས་སྟངས་ཉམས་སྲུང་གི་ནང་ལུ་རྒྱབ་སྐྱོར་འབད་ཚུགས་མི་གི་འདི་ཚུ་ཁོང་གཅིག་ཁར་སྦུག་ལུ་བཙུགས་ཏེ་གིས་སྦེ་ཏེ་ཁོང་གི་ནང་ལས་ཏེ་བསླབ་བྱ་ཉན་ནི་དང་གཅིག་གིས་གཅིག་རྒྱབ་སྐྱོར་འབད་ནི་གི་ཏེ་གནམ་མེད་ས་མེད་ཁག་ཆེ། ཨ་ནི་བཟུམ་འདི་ཏེ་ད་འབྲེལ་བ་འཐབ་སྦེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འདྲ་ར་མི་འདྲ་ལགས། ཨ་ཙི་ཅིག་ཨ་ནི་གིས་གནམ་མེད་ས་མེད་ཕན་མས་ཟེར། ཏེ་ལྟ་བཤལ་བཟུམ་ཅིག་ནང་འབད་བ་ཅིན་ཏེ་རུང་ལྟ་བཤལ་གྱི་ཡིག་ཚང་གི་ངོ་ཚབ་སྦེ་ཏེ་མེན་རུང་སྨོ། Association of Bhutanese Tour Operators སླབ་མི་ཨེབ་ཊོ་འདུག། དེ་ལས་གའིཌ་གི་འབད་རུང་གའིཌ་གི་ངོ་ཚབ་སྦེ་ཏེ་མི་གེབ་ཟེར་འདུག་སྨོ། ཨ་ནི་ཚུ་རུང་སྦུག་ལུ་ཨ་ནི་ཏེ་ཧོ་ཊེལ་གྱི་འདུག་པ་ལགས། ཧོ་ཊེལ་དང་ཨ་ནི་ཚུ་གི་ཨ་ནི་ཚུ་ཏེ་ད་ཁོང་གི་རྒྱབ་སྐྱོར་དང་ཁོང་ག་ར་ཏེ་ད་ཨ་ཙི་ཅིག་ལས་འགུལ་གྱི་ནང་ལུ་ཏེ་ད་གཅིག་འདི་ལ་ལུ་ཁོང་ར་གི་ཁ་ཐུག་ཕན་མ་འོང་མི་གི་དེ་ལས་ཕར་རྒྱབ་སྐྱོར་འབད་བཏུབ་ཀྱི་ཨ་ནི་བཟུམ་འདི་ཏེ་སྦུག་ལུ་བཙུགས་ཏེ་གིས་ཏེ་ཨ་ཙི་ཅིག་གནམ་མེད་ས་མེད་ཁག་ཆེ་ཟེར། ང་བཅས་ད་ཨ་ནི་འབད་ནི་འདི་གིས་ཅིག་ཨ་ནི་ལགས་ང་བཅས་ཨ་ནི་Bhutan Sustainable Tourism Society ཟེར་ཅིག་ད་དམིགས་ཡུལ་འདི་ཅིག་ཨ་ནི་གཞི་བཙུགས་འབད་མི་འདི་ཨ་ནི་འབདཝ་ད་ལགས། ཏེ་ད་ཨ་ནི་ནང་ལུ་ཡང་ཏེ་ང་བཅས་ཀྱི་ཨ་ནི་ལས་ཁུངས་ཁག་སོ་སོ་ག་ར་ལྟ་བཤལ་ནང་ལུ་རྒྱབ་སྐྱོར་འབད་མི་འདི་ཚུ་ཏེ་ད་ཨ་ནི་བཟུམ་གྱི་ཨ་ཙི་ཅིག་ང་བཅས་ཀྱི་ས་གོ་ཅིག་ཡང་སྨོ། ཨ་ནི་ཁོང་ར་གི་རྒྱབ་སྐྱོར་གཅིག་གཅིག་རྒྱབ་སྐྱོར་འབད་ཚུགསཔ་ཀྱི་ཨ་ནི་ཅིག་ང་བཅས་སྦུག་ལུ་བཙུགས་འོང་ཚུགསཔ་ཀྱི་ཨ་ནི་ཅིག་ཡོད་པ་ཅིན་ཟེར། ཨ་ནི་བཟུམ་སྦེ་ཨ་ནི་འབདཝ་ཁག་ཆེ་ཟེར་ཏེ་ཨ་ནི་བཟུམ་འདི་མ་པ་ཨ་ནི་ཅིག་འདི་རྩ་འགེངས་ད་ཡི་ཟེར་ཞུ་ནི། ད་ད་རུང་ཅིག་ལགས་ཏེ་འཛམ་གླིང་ལྟ་བཤལ་ཚོགས་པ་དང་འཁྲིལ་བ་ཅིན་ལགས་ཏེ་ལྟ་བཤལ་ཟེར་མི་འདི་མི་སྡེ་དང་ལམ་སྲོལ་དེ་ལས་དཔལ་འབྱོར་ཡར་རྒྱས་ཀྱི་ཐབས་ལམ་ཅིག་ཨིན་ཟེར། ལྟ་བཤལ་ལུ་བརྟེན་ཏེ་ད་འཛམ་གླིང་རྒྱལ་ཁབ་སོ་སོའི་མི་འདི་ཚུ་ལགས་ཏེ་ད་ཚོང་འབྲེལ་དང་སྒེར་གྱི་ལཱ་འབད་བ་སྨོ་ལགས། སྒེར་སྡེ་གི་ལཱ་འབད་བ་རང་གི་ས་གོ་ལས་ཏེ་ས་ཁོངས་སོ་སོ་དང་ཏེ་སྤྱིར་བཏང་རྒྱལ་ཁབ་སོ་སོ་གཞན་མི་ཚུ་ནང་ལས་ཕར་འགྱོ་ནི་གི་གོ་སྐབས་ཡང་བཟོཝ་ཨིན་ཟེར་ཨིན་མས་ལགས། མདོར་བསྡུ་བ་ཅིན་ཏེ་ལྟ་བཤལ་ལས་སྡེ་འདི་ལགས་ཏེ་རང་བཞིན་གནས་སྟངས་དང་ལམ་སྲོལ་དེ་ལས་དཔལ་འབྱོར་ལ་སོགས་པའི་ལས་སྡེ་ག་ར་དང་གཅིག་ཁར་ལགས་ཏེ་མཉམ་འབྲེལ་གྱི་ཐོག་ལས་ལཱ་འབད་དོ་ཟེར་དེ་སྦེ་བཀོད་དེ་འདུག་པ་ལགས། ད་གནད་དོན་འདི་ལུ་གཞི་བཞག་སྟེ་གིས་སྦེ་ལགས་ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ཏེ་ང་འབད་བ་ཅིན་ཏེ་ཁག་ཆེ་ཤོས་ཨིན་ཟེར་ཨ་ནི་ཞུ་ནི་སྦེ་ལགས། ག་ཅི་སྨོ་ཟེར་ལྟ་བཤལ་ཟེར་སྨོ། ཏེ་ཨིང་སྐད་ནང་འབདན་ཊུ་རི་ཛམ་ཟེར་སླབ་མས། ཏེ་ད་ང་བཅས་འབད་བ་ཅིན་ཨ་ནི་ཊུ་རི་ཛམ་འདི་ཏེ་གནམ་མེད་ས་མེད་ཨ་ནི་ཀོརོསི་སེཀ་ཊོ་རལ་སྨོ། ཏེ་ང་བཅས་ར་རྒྱལ་ཁབ་ཀྱི་འབད་དེ་འབད་རུང་ཏེ་ད་ནཱ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་པ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་ལུ་ཏེ་ང་བཅས་ཀྱི་ཨ་ནི་ཀ་ཆེན་བཞི་འདུག་པ་ཏེ་སྨོ་ལགས། ཏེ་ད་ཀ་ཆེན་བཞི་ག་ར་ནང་ལུ་ཨ་ནི་ལྟ་འཐོན་མི་གི་ཨ་ནི་དམིགས་ཡུལ་ཅིག་མས་པ་ལགས། ཏེ་ད་ལྟ་བཤལ་ཟེར་བའི་སྒང་ལས་ང་ད་ཅི་གསལ་ཞུ་དོ་བཟུམ་སྦེ་ཨིན། ད་ཨ་ནི་རང་བཞིན་གནས་སྟངས་ཉམས་སྲུང་ཨིན་ཏེ་འབད་རུང་ང་བཅས་ར་གི་ལམ་སྲོལ་དང་ཨ་ནི་ག་ཅི་ལོ་མི་སྡེ་གི་ནང་ལུ་སྨོ། ད་ཨ་ནི་བཟུམ་ཁོང་ལུ་ཕན་ཐོགས་པའི་གི་དེ་ལས་ང་བཅས་གཞུང་གི་སྲིད་བྱུས་འབད་དེ་འབད་རུང་ཏེ་ད་གཞུང་ཟེར་རུང་ཏེ་ད་ང་བཅས་མ་པ་མི་སེར་ཨ་ནི་ཆ་ཁྱབ་མས་སྨོ། ཏེ་སྲིད་བྱུས་ལྟ་བཤལ་གྱི་སྲིད་བྱུས་ག་ཅི་འབད་དེ་འབད་རུང་ཏེ་ད་ཨ་ནི་ཚུ་ཡང་ཏེ་ཨ་ནི་ཡུན་བརྟན་གྱི་མནོ་བསམ་བཏང་པ་ཅིན་ཏེ་མ་འོངས་པ་ནང་ལུ་མི་སེར་ལུ་ར་ཨ་ནི་ཕན་དགོ་པའི་གི་སྲིད་བྱུས་ར་འཐོན་དགོ་པས་ལགས། ད་ཨ་ནི་བཟུམ་འབད་དེ་འབད་རུང་ཏེ་ད་ཨ་ནི་ལྟ་བཤལ་གྱི་དམིགས་ཡུལ་འདི་ཀ་ཆེན་བཞི་གི་ནང་ལུ་ཚུད་པའི་ཟེར་གྱི་ཨ་ནི་བཟུམ་སྦེ་ཏེ་མ་པ་ཨིན་ནི་འདི་ད་ཡ་ནཱ་གི་གསུང་UNWTO གི་ཁོང་གི་ཨ་ནི་ཨིང་སྐད་ནང་ཌེ་ཕི་ནེ་ཤཱན་སྨོ་ལགས། ད་ཨ་ནི་འདི་ཏེ་ད་ང་བཅས་ཨ་ནི་དང་གཅིག་ཁར་ལྟ་འཐོན་པས་ཟེར། ཏེ་ད་ ནཱ་ཞུ་དོ་བཟུམ་སྦེ་ག་ཅི་སྨོ་ཟེར་ཨ་ནི་དཔལ་འབྱོར་ལུ་ཕན་པ་མེད་པ་ཅིན་གཞན་མི་གི་དམིགས་ཡུལ་འདི་སྒྲུབ་ནི་གི་དོན་ལས་ཏེ་རུང་ང་བཅས་མི་སེར་སྨོ་གནས་སྟངས་འདི་ཏེ་ཨ་ཙི་ཅིག་གནས་སྟངས་འདི་སྟབས་བདེ་ཏོག་ཏོ་དགོ་པས་ལགས། ད་ཨ་ནི་གི་འདི་ཁག་ཐེ་རི་བ་རི་ཁག་ཆེ་ཟེར་ཞུ་ནི། ཁག་ཆེ་ཟེར། ལགས་སོ། ད་ནཱ་གིས་གསུང་ཐངས་འདི་སྨོ་ལགས། ད་ཨིང་སྐད་ནང་འབད་བ་ཅིན་སཱས་ཊེ་ནེ་བཱལ་ཊུ་རི་ཛིམ་ཨིན་པས་ལགས། ད་རྫོང་ཁ་ནང་ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མ་གཞི་ཡུན་བརྟན་ལྟ་བཤལ་གྱི་སྐོར་ལས་ད་གནས་ཚུལ་དང་གཞན་མི་ལས་རིམ་ཚུ་ནང་ལས་ཕར་གོ་བ་འདི་ཚུ་ཏེ་སྤྲོད་དེ་ར་འདུག། ཨིན་རུང་ད་རིས་ལས་རིམ་གཟིགས་མི་ཚུ་གི་གྲས་ལས་ལ་ལུ་གིས་མི་མཁྱེན་དོ་འོང་ལགས། ཨ་ནི་འབད་ནི་འདི་གིས་ཡུན་བརྟན་ལྟ་བཤལ་གྱི་སྐོར་ལས་ཏེ་ནཱ་གིས་ཏེ་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ད་ང་བཅས་འབྲུག་མི་ཡོངས་ལུ། ང་ར་གི་ཉམས་མྱོང་དང་ང་ར་གི་བསམ་འཆར་ལས་འབད་བ་ཅིན་ཡུན་བརྟན་ལྟ་བཤལ་ཟེརཝ་ད་ལུ་ཏེ་ད་ང་བཅས་ཀྱི་ད་ནཱ་པ་ནི་ཡུན་བརྟན་ཟེརཝ་ད་ལུ་ཏེ་ད་ག་ཅི་ཨིན་འབད་རུང་ཏེ་ད་ང་བཅས་ཀྱི་ཤུལ་ལས་མ་འོངས་པ་ང་བཅས་ར་གི་བུ་གཞི་གི་སྐབས་སྨོ། ད་བུ་གཞི་གི་སྐབས་ལུ་ཡང་ཏེ་ད་ང་བཅས་ར་གི་གནས་སྟངས་ད་ལྟོ་སྨོ། ད་ལྟོ་ཨ་ཙི་ཅིག་སྐྱོ་དྲགས་སྦེ་ཡོད་མི་འདི་ཚུ་ག་དེ་སྦེ་ཨ་ནི་ལེགས་ཤོམ་བཟོ་ཚུགས་ག། ཏེ་ད་ལྟོ་ལེགས་ཤོམ་སྦེ་ཡོད་མི་འདི་ཚུ་ཏེ་མ་འོངས་པ་གི་བུ་གཞིའི་སྐབས་ལུ་བདག་འཛིན་འབད་ནི་གི་དམིགས་ཡུལ་ཡོད་མི་ག་ཅི་ར་ཨིན་རུང་ར་ཨ་ནི་ཏེ་ད་ཡུན་བརྟན་འདི་ཏེ་ད་ཨ་ནི་དང་ཆ་བཞག་ཨ་ནི་གཞི་བཞག་སྟེ་གིས་སྦེ་ཏེ་ད་ཨ་ནི་འགྱོཝ་མས་པ་ལགས། ཏེ་ད་ལྟ་བཤལ་གྱི་ཐད་ཁར་ལྷོད་དེ་འབད་རུང་ཨ་ནི་སྦེ་ཨིན་ལགས། ད་ལྟ་བཤལ་གྱི་ད་ཅི་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱིས་འབད་རུང་ཨ་ནི་ཀ་ཆེན་བཞི་གི་ད་ཨ་ནི་ནང་ཚུད་ཡི་ཟེར་སྨོ། ད་ཨ་ནི་གི་དམིགས་ཡུལ་ལ་བཅས་འབད་རུང་ལྟ་བཤལ་གྱི་ཏེ་ལྟ་བཤལ་འདི་ཏེ་ད་མ་འོངས་པ་ལུ་ཏེ་ད་ང་བཅས་ར་བུ་གཞི་གི་སྐབས་ལུ་འབད་རུང་ཏེ་ད་ཨ་ནི་བཟུམ་ག་ཅི་ལོ་ས་གོ་སྨོ། ད་ཨ་ནི་ས་གནས་གཞན་ཁར་བཤལ་བར་འགྱོ་སྟེ་འབད་རུང་བཤལ་ལྟ་སའི་གི་ས་གོ་འདི་ཚུ་ཡང་ཏེ་ད་ངར་དགའ་ཨིན་སྨོ། ཏེ་ཨ་ནི་བཟུམ་སྦེ་གནམ་མེད་ས་མེད་ཨ་ནི་སྦེ་ལེགས་ཤོམ་སྦེ་ཨ་ནི་བདག་འཛིན་འབད་བཞག་ནི་གི། དེ་ལས་ཨ་ནི་ཏེ་ད་ལྟ་བཤལ་པ་འདི་ཚུ་ལུ་ཏེ་ད་ཁོང་གིས་ལྟ་བཤལ་ཨ་ནི་བཤལ་འགྱོཝ་ད་ས་གནས་ནང་ལས་ཕར་བཤལ་འགྱོ་རུང་འགན་ཁུར་འབག་དགོ་པས་ལགས། ཏེ་ད་ཅི་འདི་ཁོང་གིས་བཤལ་འགྱོ་སྟེ་འབད་རུང་ཏེ་ད་ང་བཅས་ཨ་ནི་ཕུཊ་པྲིནཊསི་གི་ནང་ལུ་སྨོ། ད་ཨ་ནི་བཟུམ་སྦེ་ད་ཁོང་ར་གི་འགྱོ་སའི་གི་ས་གོ་ནང་ལས་ཏེ་ཁོང་གིས་ཏེ་ད་ཨ་ནི་བཟུམ་སྦེ་གནོད་པ་མེདཔ་ཅིག་སྦེ། ཏེ་ད་ས་གོ་ནང་ལས་ཕན་པ་ག་དེ་སྦེ་ཡོདཔ་ཨིན་ན་ཨ་ནི་བཟུམ་གྱི་ཨ་ནི་ཁོང་ལུ་ཡང་ཏེ་གོ་བ་བརྡ་སྤྲོད་དགོ་པས་པ། ད་ཁོང་གིས་ས་གནས་ད་ཨ་ནཱ་ལས་བཤལ་འགྱོ་སྦེ་ཁོང་ར་གི་བཤལ་སའི་གི་ས་གོ་ནང་ལུ་བཤལ་ཚར་རྐྱངམ་ཅིག་མེན་པར་ད་ཨ་ནི་ས་གོ་ནང་ལུ་ཁོང་གིས་མ་འོངས་པ་ནང་ལུ་གི་དེ་ལས་ཁོང་གི་ཧོངས་ལས་འགན་ཁུར་འབག་དགོཔ་གི་སྨོ། ཨ་ནི་བཟུམ་གྱི་ཨ་ནི་བོཐ་སའིཌ་ད་ཨ་ནི་ཞབས་ཏོག་བྱིན་མི་གི་ཧོངས་ལས་ས་གོ་བཤལ་སའི་གི་གནས་སྟངས་བལྟ་སྟེ་འབད་རུང་ལྟ་བཤལ་པ་གི་ཧོངས་ལས་འབད་རུང་ར་ཏེ་ད་ཡུན་བརྟན་གྱི་ཨ་ནི་མནོ་བསམ་ཨ་ནི་ཤུལ་ལས་མ་འོངས་པ་གི་མནོ་བསམ་བཏང་སྟེ་གིས་ད་ཨ་ནི་བཟུམ་འབད་མི་གི་མས། ཏེ་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཨ་ནི་ལས་ཁུངས་ཁག་སོ་སོ་ཡིག་ཚང་ཨ་ནི་ཁག་སོ་སོ་གི་སྨོ་ཚུ་གིས་འབད་དེ་འབད་རུང་ཏེ་ད་ཨ་ནི་ལྟ་བཤལ་འདི་ཏེ་ད་ཁོང་གི་འཛིན་སྐྱོང་འབད་ཐངས་ད་ཨ་ནི་ཁོང་གི་ལས་འགུལ་གཞི་བཙུགས་འབད་དེ་འབད་རུང་དམིགས་ཡུལ་ཁག་མ་འདྲཝ་མ་འདྲཝ་མས་པ་ལགས། ཏེ་ལ་ལུ་རུང་རང་ཡང་རང་བཞིན་གནས་སྟངས་ཉམས་སྲུང་གི་ལ་ལུ་རུང་ཨ་ནི་ང་བཅས་ལམ་སྲོལ་གྱི་ཨ་ནི་ཉམས་གསོ་འབད་ནི་གི་ལ་ལུ་མི་སྡེ་ནང་ལུ་ཨ་ནི་ད་ཨ་ཙི་ཅིག་ཁོང་ཕན་པ་འོང་ནི་གི་ཟེར་ཨ་ནི་བཟུམ་གྱི་འབད་དེ་འབད་རུང་ཏེ་ད་ག་ར་མ་པ་ཨ་ནི་དམིགས་ཡུལ་འདི་ཏེ་ལྟ་བཤལ་འདི་ཏེ་ཁོང་གིས་ཨི་ཀོ་ཊུ་རི་ཛམ་སླབ་སྟེ་འབད་རུང་ད་ནེ་ཅར་བེསཌ་ཊུ་རི་ཛམ་སྦེ་སླབ་སྟེ་འབད་རུང་ཀལ་ཅར་བེསཌ་ཊུ་རི་ཛམ་ཟེར་ཨ་ནི་བཟུམ་སྦེ་ཨ་ནི་ཁོང་གིས་ཨ་ནི་སྦེ་སླབ་སྟེ་འབད་རུང་ར་ཏེ་ད་ཨ་ནི་ག་ར་གི་ཏེ་དམིགས་ཡུལ་འདི་ཏེ་ཨ་ནི་ཡུན་བརྟན་ལྟ་བཤལ་སཱས་ཊེ་ནེ་བཱལ་ཊུ་རི་ཛམ་ཁ་ཐུག་ར་གི་ཏེ་དམིགས་ཡུལ་ཅིག་སྦེ་ར་ཨ་ནི་སྦེ་འགྱོཝ་མས་ཟེར་ཞུ་ནི་སྦེ་ལགས། ད་ང་ར་འདི་ལས་ང་ར་གི་བསམ་འཆར་ཨིན་ཟེར་ཞུ་ནི་སྦེ། ལགས་སོ། ཏེ་ད་ནཱ་གི་ཁ་ཐུག་ལས་ལགས་ད་ཡུན་བརྟན་ལྟ་བཤལ་ཟེར་མི་འདི་ག་བཟུམ་ཅིག་ལུ་གོཝ་ཨིན་ན་ད་ཏེ་ད་ང་བཅས་རྒྱལ་ཁབ་ནང་ལུ་ཡུན་བརྟན་ལྟ་བཤལ་འདི་ལུ་གཙོ་བོ་བསྟེན་དགོ་པའི་གི་དམིགས་ཡུལ་འདི་ག་ཅི་ཨིན་ན་ཏེ་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ད་ང་བཅས་རྒྱལ་ཁབ་ནང་ལུ་ལགས་ཏེ་ད་ཡུན་བརྟན་གྱི་ལས་འགུལ་ཚུ་ནང་ལས་ཕར་ལཱ་འབད་མི་ཏེ་ཨམ་སྲུ་ཚུ་གི་གྲས་ལས་ཅིག་ནཱ་འབདཝ་ལས་ལགས་ཨ་ནི་བཟུམ་མའི་ལས་འགུལ་ཚུ་ལས་བརྟེན་ཏེ་ལགས་ཏེ་གྲོང་གསེབ་ཀྱི་མི་སྡེ་ཨམ་སྲུ་ཆ་ཁྱབ་ལུ་དབང་ཆ་བྱིན་ནི་ནང་ལུ་ཏེ་ད་ཁེ་ཕན་ཚུ་ག་དེ་སྦེ་ར་བྱུང་ཡི་ག་ཟེར་ལགས། ད་ཅི་འདི་ཨམ་སྲུ་བུ་ཚུ་ཟེརཝ་ད་ལུ་ང་ར་ལུ་གཞི་བཞག་སྟེ་འབད་བ་ཅིན་ཏེ་ང་ཡང་ཧེ་མ་ཨ་ནི་ང་ར་གི་ཧེ་མ་གི་ཡིག་ཚང་འགན་འཛིན་རང་བཞིན་གསུང་ཆོས་ཚོགས་སྡེ་མ་པ་ཨ་ནི་ལུ་ཡང་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་ཨིན། ག་ཅི་སྨོ་ཟེར་ཨམ་སྲུ་ང་ར་ཨམ་སྲུ་བུ་ཚུ་ཅིག་འབད་དེ་འབད་རུང་ར་ད་འདི་ག་འདི་ཨ་ནི་མས་གནམ་ལོ་2004གི་ལོ་རྒྱུས་མས་པ་ཏེ་སྨོ། ད་ཨ་ནི་བཟུམ་སྦེ་ག་ལས་ང་གིས་ཧེ་མ་ར་གཡོག་གི་གོ་སྐབས་འདི་ར་ཡང་ཨ་ནི་ཕོབ་སྦྱིས་ཁ་ལུ་སྡོད་དགོཔ་ཨིན་པ། ལགས། ཏེ་སྡོད་དེ་ང་སྡོད་རུང་ལོ་དགུ་དེ་ཅིག་འདི་སྡོད་ད་ཞུ་ནི་ཨིན་ལགས། ད་ནཱ་ལུ་ཡང་ཏེ་ད་ཨ་ནི་ས་གནས་ཨ་ནི་བཟུམ་ནང་འགྱོ་ཡི་ཟེར་ཏེ་འདི་ག་འདི་ཏེ་ཡང་ས་གནས་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་སྦེ་ཅིག་དེ་ལས་གནམ་མེད་ས་མེད་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི་ཟེརཝ་ད་ལུ་ཆ་རོགས་ཚུ་གིས་ཨ་ཙི་ཅིག་ཧ་ལས་ནི་ཡོད་པ། ཏེ་འབད་དེ་འབད་དེ་འབད་རུང་ཨ་ནི་ཡུན་བརྟན་ལྟ་བཤལ་གྱི་སྨོ་ཨ་ནི་གི་ལས་འགུལ་འདི་འདི་ག་འདི་གནམ་མེད་ས་མེད་ཨ་ནི་ཨ་ཙི་ཅིག་གསརཔ་སྦེ་ཨ་ནི་ད་ཨ་ནི་གི་འདི་གོ་བ་འདི་ཏེ་ད་ང་བཅས་ཀྱི་གཞུང་གི་ནང་འབད་དེ་འབད་རུང་ཏེ་ད་ཨ་ཙི་ཅིག་གསརཔ་ཟེར་ཞུ་ནི་མེད། དེ་འབད་རུང་ཏེ་ད་ཨ་ནི་ནང་ལུ་ཨ་ཙི་ཅིག་ཨ་ནི་གཞི་བཙུགས་ཀྱི་འབད་བའི་གི་དུས་ཚོད་སྐབས་སྦེ་ཨ་ནི་སྡོད་སྡོདཔ་གི་ད་ ཨ་ནཱ་ལས་ར་བཅའ་མར་གཏོགས་ཚུགས་མི་འདི་གིས་ང་ར་ཡང་གནམ་མེད་ས་མེད་ད་ལྟོ་ཚུན་ཚོད་ཀྱི་ལོ་ཨ་ནེམ་ཅིག་གི་ཉམས་མྱོང་འདི་ཏེ་ཡར་ལས་ར་བསགས་ཏེ་གིས་ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་ཐོབ་ཅི་ཟེར། དེ་འབད་རུང་ང་བཅས་ཨམ་སྲུ་བུ་ཚུ་ཨིན་ཟེར་ཏེ་རང་གི་རེ་བ་དང་དམིགས་ཡུལ་ཡོད་པ་ཅིན་ཏེ་རྒྱབ་བཤུད་ནི་མེན་པར་ཏེ་ད་ཨ་ནི་བཟུམ་ནང་ལུ་རང་གིས་ཏེ་ད་ག་ཅི་ལོ་ཨ་ཙི་ཅིག་ནང་དོག་ས་གོ་ཨ་ནི་བཟུམ་ནང་ཨིན་དེ་འབད་རུང་ཨ་ནི་དང་འདོད་བསྐྱེད་དེ་ར་འགྱོ་དགོཔ་ཁག་ཆེ་བས་ལགས། ཏེ་ད་ཨ་ནི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ཨ་ནི་ལྟ་བཤལ་གྱི་ཐད་ཁར་ཡོདཔ་ད་ཏེ་ཧེ་མ་འབད་རུང་ཡང་ཏེ་ད་ཊུར་ཀམ་པ་ནི་ཅིག་གི་ནང་ལས་གེམ་བཏང་སྟེ་འབདཝ་ད་ལུ་ཏེ་ཨ་ནི་ནང་ལུ་ལམ་སྟོན་པ་ཡང་ཏེ་ད་མང་ཤོས་ར་ཨ་ནི་བཟུམ་སྦེ་ཕོ་སྐྱེས་ཀྱིས་ཨ་ནི་བཟུམ་སྡོད་ནུག་པ། ད་འདི་ཏེ་ག་ཅི་དཔའ་ཉམས་དགོཔ་འདུག་ཟེར་བ་ཅིན་ཏེ་ད་ལེ་ཌི་གའིཌསི་སྨོ། ཨ་ནི་ཕི་མེལ་གའིཌསི་ཨ་ནི་ཨམ་སྲུ་གིས་ཏེ་ལམ་སྟོན་པ་ཨ་ནི་བཟུམ་སྦེ་ཏེ་ད་གྱངས་ཁ་མང་སུ་ཅིག་སྦེ་འགྱོ་སྟེ་གིས་འདུག། དེ་ལས་ཨ་ནི་མི་སྡེ་གི་ཐད་ཁར་ལྷོདཔ་ར་ཏེ་ད་ང་བཅས་ཀྱི་ཅིག་འདི་ཨ་ནི་ལྟ་བཤལ་གྱི་ནང་ལུ་མི་སེར་གྱིས་ད་མི་སྡེ་ནང་ལུ་རུང་གྲོང་གསེབ་ནང་ལས་འབད་རུང་ཡང་ཏེ་ད་ཞབས་ཏོག་ཨ་ནི་བཟུམ་སྦེ་ད་གཡུས་ཁ་གི་མི་གིས་ཡང་ལམ་སྟོན་པ་འབད་ནི། དེ་ལས་ང་བཅས་བཟོ་རིག་གི་གཡུས་ཁ་ལས་ཕར་གྱི་ཁོང་ར་གི་ཨ་ནི་ལམ་ལུགས་སྲོལ་འདི་ཚུ་ཅིག་ཕར་ཨ་ཙི་ཅིག་གེམ་དང་གཅིག་ཁར་ཨ་ནི་བསྟུན་བཏུབ་ཀྱི་ད་ཨ་ནི་བཟུམ་འབྲེལ་བ་འཐབ་མི་འབད་རུང་ཏེ་ད་མ་པ་མི་སེར་གྱིས་བཅའ་མར་གཏོགས་མས་པ་ལགས། ཏེ་ད་ཨ་ནི་ནཱ་ལུ་མང་ཤོས་ར་ཨ་ནི་ཨམ་སྲུ་འདི་ཚུ་གིས་ཏེ་ག་ཅི་ནང་ལུ་གོ་སྐབས་མངམ་མཐོང་ཡི་ཟེར་བ་ཅིན་ང་བཅས་ཅིག་འདི་ཨ་ནི་ནང་གི་ཨམ་འདི་ཚུ་མས་པ་ལགས། ད་ཨ་ནི་ང་བཅས་ཀྱི་ཨ་ནི་གྲོང་གསེབ་ནང་ལས་ཕར་འབད་བ་ཅིན་མི་སྡེ་ལྟ་བཤལ་གྱི་སྨོ། ཨ་ནཱ་འབད་བ་ཅིན་ཏེ་མང་ཤོས་ར་ཏེ་ཨིང་སྐད་ནང་འབད་བ་ཅིན་ཧོམ་སི་ཊེ་ལྟ་སྐོར་གནས་ཁྱིམ་ཟེར། ཏེ་ལྟ་སྐོར་གནས་ཁྱིམ་ནང་ལས་འབད་བའི་སྒང་ལས་ཏེ་ད་ང་བཅས་ཀྱི་མང་ཤོས་ར་ཏེ་ད་ཕྱི་ནང་གི་འདི་ཚུ་འདི་ཏེ་ད་ནང་གི་ཨམ་གིས་སྦེ་བདག་འཛིན་འབད། ཨ་ནི་འབདཝ་ད་ལུ་ང་བཅས་ཀྱིས་ཧེ་མ་ལས་འགུལ་འབད་འབདཝ་ད་ལུ་ལྗོངས་བསྒྲགས་ནང་ལུ་ཏེ་ཁོང་གེམ་དང་འབྲེལ་ཨིན། དེ་ལས་ཁོང་ར་གིས་ཨ་ནི་བཟུམ་སྦེ་ཕྱི་ནང་ལས་ཕར་ཞབས་ཏོག་ག་དེ་འབད་ན་ཟེརཝ་ད་ལུ་ལྗོངས་བསྒྲགས་བྱིནམ་ད་བཅའ་མར་གཏོགས་མི་མང་ཤོས་ར་ཨམ་སྲུ་ཐོན་ནི་ཡོད་ལགས། དེ་ལུ་གནམ་མེད་ས་མེད་སྤྲོ་བ་སྐྱེས། ཁོང་ཧེ་མ་འདི་ཏེ་གཡང་ཟ་ཨ་ནི་བཟུམ་སྦེ་སྡོད་ནི་ཡོད་པ་ཨ་ཙི་ཅིག་སྨོ། ཕྱི་ལས་ཀྱི་གེམ་འོངམ་ད་ང་བཅས་ཕྱི་ནང་ཁམས་ལོག་ཨ་ནི་བཟུམ་སྦེ་ཏེ་འོང་ག་དེ་སྦེ་ཨིན་ཟེར་ཁོང་གནམ་མེད་ས་མེད་ཁོང་ར་དོགས་པ་འོང་འདུག། དེ་འབདཝ་ད་ད་འདི་ཏེ་ཨ་ནི་འབྲེལ་ཨིན་ཡོད། ཏེ་ཨ་ནི་བཟུམ་སྦེ་ད་འདི་ཏེ་ང་བཅས་ཨ་ནི་ད་ལྟོ་ལྟ་བཤལ་གྱི་འབྲེལ་བ་འཐབ་མི་གི་ཏེ་ད་ལྟ་སྐོར་གནས་ཁྱིམ་འདི་ཚུ་ནང་ལས་ཕར་ཡང་ཏེ་རུང་ང་བཅས་ད་མང་ཤོས་ར་བཅའ་མར་གཏོགས་མི་འདི་རུང་ཨམ་སྲུ་འདི་ཚུ་ཡོད་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ང་གིས་འབད་བ་ཅིན་ཏེ་ག་ཅི་ལོ་གནམ་མེད་ས་མེད་ཨ་ནི་རུང་ཨམ་སྲུ་གི་ཨ་ནི་ལུ་ཕན་པ་ཡོད་ཟེར་ཞུ་ནི་ཨིན། ལགས་སོ། ཏེ་ད་ནཱ་གི་ལོ་རྒྱུས་འདི་ཚུ་ཉན་བལྟ་འབདཝ་ད་ལུ་ལགས་ཏེ་ད་ཨ་ནི་ལས་འགུལ་ཚུ་ལུ་བརྟེན་ཏེ་གིས་སྦེ་ཏེ་དཔེ་ནཱ་ལུ་གཞི་བཞག་སྟེ་གིས་སྦེ་ལགས་ཏེ་ང་བཅས་སྤྱིར་བཏང་ཨམ་སྲུ་ཆ་ཁྱབ་ལུ་གནམ་མེད་ས་མེད་ཁེ་ཕན་ཕན་ཐོགས་ཡོད་པའི་གི་ལོ་རྒྱུས་ཅིག་ཨིན་མས་སྨོ་ལགས། ཏེ་ད་འདི་དང་གཅིག་ཁར་ང་བཅས་སླབ་སྲོལ་ལུ་ཡང་ཡོད་ལགས། ད་སྐྱོན་དང་ཡོན་ཏན་འདི་གཅིག་ཁར་ཟེར་ལགས། ད་ཨ་ནི་བཟུམ་གྱི་ལས་འགུལ་ཚུ་ནང་ལུ་ལཱ་འབད་བའི་སྐབས་ལྷག་པར་དུ་ཏེ་ཕར་གྲོང་གསེབ་ཀྱི་མི་སྡེ་ཚུ་ནང་ལས་ཕར་ཏེ་ཨ་ནི་བཟུམ་སྦེ་ལས་འགུལ་འགོ་འདྲེན་འཐབ་པའི་སྐབས་ལགས་ཏེ་ད་སྟབས་མ་བདེཝ་དང་གདོང་ལེན་འདི་ཚུ་ཏེ་ག་ཅི་ར་བྱུང་ཡི་ལགས། ག་ཅི་བཟུམ་ཅིག་ར་ཐོན་ནི་འདུག་ལགས། ང་ར་གི་ཨ་ནི་ཉམས་མྱོང་ནང་ལས་ཞུ་བ་ཅིན་ལགས། ང་འགོ་དང་པ་ཨ་ནི་བཟུམ་ནང་ལུ་ཨ་ནི་མི་སྡེ་དང་གཅིག་ཁར་ལཱ་འབད་ཨ་ནི་བཟུམ་ལས་འགུལ་ནང་འབད་འབདཝ་ད་ལུ་ང་བཅས་ར་གི་ཧོངས་ལས་འདི་ད་ག་ར་འབད་རུང་སྟབས་མ་བདེཝ་ཅིག་འདི་ཉམས་མྱོང་གིས་ཨ་ནི་འབྱུང་ལགས། ད་ཨ་ནི་ང་བཅས་ར་གི་ལཱ་གི་འགན་ཁུར་གྱིས་སྨོ། ཏེ་ད་ཧེ་མ་ཨ་ནི་བཟུམ་ནང་འབད་འབདཝ་མེད་པ་ཅིན་ཏེ་ད་ཨ་ནི་ནང་ལུ་ཡང་ཏེ་ད་རྒྱབ་སྐྱོར་ལེན་ནི་དང་ཨ་ནི་བཟུམ་གནམ་མེད་ས་མེད་ཁག་ཆེ། ཏེ་ཅིག་འདི་ག་ར་འབད་རུང་ཡང་ཏེ་ད་ཨ་ནི་བཟུམ་ཨ་ནི་ག་ཅི་ལོ་ཁོང་ལུ་ལཱ་ཁག་འདི་ཅིག་ཨ་ནི་གི་ཐད་ཁར་ཡོདཔ་ད་ལུ་རྐྱབ་དོ་འོང་ཟེར་ལགས། ཏེ་ད་ཨ་ནི་འབདཝ་ད་ལུ་ཡང་ཏེ་ང་བཅས་ར་ལུ་ཨ་ཙི་ཅིག་ཨ་ནི་ལམ་སྟོན་ཨ་ནི་བཟུམ་བྱིན་མི་ཡང་ཨ་ནི་ད་ཡིག་ཚང་ནང་ལུ་འབད་དེ་འབད་རུང་ཨ་ཙི་ཅིག་བསླབ་བྱ་རེ་ཨ་ནི་སྦེ་བྱིན་ཤེས་མི་ཨ་ནི་བཟུམ་ལེགས་ཤོམ་གྱི་སྦེ་ཨ་ནི་ལམ་སྟོན་བྱིན་མི་ཡོད་པ་ཅིན་ཨ་ནི་བཟུམ་གྱིས་ཕན་མས། ཏེ་ད་ང་བཅས་འཕྲལ་འཕྲལ་འདི་ཨ་ནི་ཉམས་མྱོང་མེདཔ་ད་ལུ་ལཱ་ཁག་ཅིག་འདི་ཨ་ནི་གིས་རྐྱབ་འོང་པ་ལགས། དེ་ལས་ཅིག་འདི་ཨ་ནི་ལགས། ད་མི་སྡེ་ག་ཏེ་འབད་རུང་ཏེ་ད་ཨ་ནི་མི་སེར་གྱི་རུང་བསམ་འཆར་རེ་བ་འདི་ག་ར་གིས་ཅོག་ར་འཐདཔ་འདི་མེད་དེ་འོང་པ་ལགས། དེ་འབདཝ་ལས་ད་རུང་ཅིག་གིས་ང་བཅས་ཀྱི་ཨ་ནི་གཡུས་ཁ་ལས་ཕར་འབད་བ་ཅིན་ཁོང་ར་གི་ཨ་ནི་ཁོང་ར་གི་ལམ་སྲོལ་སྨོ། ཁོང་ར་གི་ཨ་ནི་གཡུས་ཁ་གི་གནས་སྟངས་དང་ཨ་ནི་བཟུམ་སྦེ་ང་བཅས་ཧ་གོ་གལ་ཆེ་བས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལས་འགུལ་ཅིག་ཨིན་ཟེརཝ་ད་ལུ་ལས་འགུལ་གྱི་དམིགས་ཡུལ་འདི་ཨ་ནི་སྦེ་ཨིན། རེ་བ་ཨ་ནི་སྦེ་ཨིན་ཟེར་ག་ལས་ཏེ་ད་ཨ་ནི་བཟུམ་ཨ་ནི་དང་འཁྲིལ་ཏེ་གིས་ཆ་འབད་དགོ་ཟེར་སླབ་པ་ཡང་མི་བཏུབ་པས་ལགས། ད་ཨ་ནི་བཟུམ་འབདཝ་ད་ལུ་ང་བཅས་ར་གི་ཉམས་མྱོང་འདི་ད་རུང་མི་སེར་གྱི་རེ་བ་ག་དེ་སྦེ་འདུག་ག། དེ་ལས་ཨ་ནི་ཁོང་དང་གཅིག་ཁར་ཏེ་ད་ཁོང་ལས་བཏུབ་ཅིག་ཏེ་ང་བཅས་ལས་འགུལ་གྱི་དམིགས་ཡུལ་ལས་འགྲུབ་ཚུགས་ཀྱི་ཟེར་ཨ་ནི་བཟུམ་གྱི་ཨ་ནི་ཅིག་ཨ་ཙི་ཅིག་ཐབས་ལམ་ཅིག་བསྟེན་ཚུགས། ཨ་ནི་བཟུམ་གྱི་ད་འཁྲིལ་ཏེ་གིས་འགྱོ་དགོ་པས་ཟེར། ཏེ་ཨིན་ནི་འདི་འཕྲལ་འཕྲལ་འདི་ང་བཅས་ཨ་ནི་མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་ར་གིས་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ཏེ་འབདཝ་ད་ལུ་ཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་འབད་ཐངས་ཀྱིས་མས་ལགས། ཏེ་གོ་བ་བརྡ་སྤྲོད་འབདཝ་ད་ལུ་ཏེ་ཨ་ནཱ་ལུ་ཏེ་ཁོང་ར་ལུ་ཡང་ཏེ་ད་ཨ་ཙི་ཅིག་མ་འོངས་པ་ནང་ལུ་ཏེ་སྨོ་བུ་གཞིའི་སྐབས་ལུ་ཁོང་ར་གིས་ཏེ་ད་ཨ་ནི་བཟུམ་ཤུལ་ལས་ཁོང་ར་གི་བུ་གཞི་ས་གོ་ག་བཟུམ་ནང་སྡོད་འོང་ག་ག་ཏེ་ཨ་ནི་བཟུམ་གྱི་གནས་སྟངས་ཅིག་ཁོང་ལུ་ཨ་ནི་ཨ་ཙི་ཅིག་ཤེས་བྱིནམ་ཁག་ཆེ་བས། ག་ཅི་སྨོ་ཟེར་ཨ་ནི་མི་གིས་བཅའ་མར་གཏོགས་དགོ་མ་མནོ་ཟེར་མེན་པས་ལགས། གཙོ་བོ་ར་ཨ་ནི་གོ་བ་བརྡ་སྤྲོད་ཧ་གོ་ཐངས་ཀྱིས་ཨ་ནི་གིས་འགྱོཝ་མས་ཟེར། ཏེ་ད་ཅིག་འདི་ང་བཅས་ར་གི་ལཱ་ཁག་འདི་ཏེ་ཧེ་མ་འདི་ཨ་ནི་བཟུམ་རང་གིས་ཨ་ནི་ཅིག་ཕར་ཁ་གསལ་སྦེ་མ་ཚུགས་འབད་བ་ཅིན་ཏེ་ཨ་ནི་གིས་འོངམ་མས། ཏེ་དེ་ལས་ཅིག་འདི་ཨ་ནི་མི་སེར་དང་གཅིག་འབྲེལ་བ་འཐབ་ད་ལུ་ཏེ་ཨ་ནི་འདི་གནམ་མེད་ས་མེད་གལ་ཆེ་ཟེར། ཨ་ནི་གིས་ང་འབད་བ་ཅིན་ཏེ་ད་དཀའ་ངལ་འདི་ ཐོན་པ་ཅིན་ཨ་ནི་བཟུམ་གྱི་ནང་ལུ་ཐོན་མ་གཏོགས་ཏེ་ད་ང་བཅས་ར་གིས་ཨ་ནི་ག་ཅི་ར་འབད་རུང་ཨ་ནི་གཅིག་གིས་གཅིག་དང་གཅིག་ཁར་ཨིང་སྐད་ནང་འབད་བ་ཅིན་ཧར་མོ་ནི་སླབ་མས་སྨོ་ལགས། ཏེ་ད་ཨ་ནི་བཟུམ་ཨ་ནི་མི་སེར་གྱིས་ཁོང་ར་ལུ་ཡང་རུང་ཁོང་ར་གི་གནས་སྟངས་སྟབས་བདེཝ་གི་ད་གཅིག་ཁར་ང་བཅས་ཀྱི་ལས་འགུལ་འཛིན་སྐྱོང་པ་འདི་ཚུ་འབད་རུང་ཡང་ཏེ་ད་གཞུང་གི་ས་ཁར་ཨིན་ཏེ་འབད་རུང་ཡང་ཏེ་ད་གཅིག་གིས་གཅིག་འབྲེལ་ཡིག་འཐབ་གནམ་མེད་ས་མེད་བཟུམ་འབད་དགོཔ་གལ་ཆེ་ཟེར། ཏེ་ང་གིས་འབད་རུང་ཡང་ཨ་ནི་གི་ནང་ལས་མཐོངམ་མས་ཟེར་ལགས། གོ་བ་བརྡ་སྤྲོད་འདི་ར་མས་ལགས། ལགས་ཏེ་ད་གཙོ་བོ་ར་ཏེ་ད་གོ་བ་བརྡ་སྤྲོད་དང་ཏེ་གཅིག་གིས་གཅིག་ལུ་ཧ་གོ་ཨ་ནི་བཟུམ་འབད་བ་ཅིན་ཏེ་ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་འདི་དམིགས་ཡུལ་འགྲུབ་ཚུགས་ནི་ནང་ལུ་ཏེ་ད་དཀའ་ངལ་མི་འབྱུང་པས་ཟེར་ཨིན་མས་སྨོ་ལགས། དེ་ལས་ཨ་ནི་གཅིག་འདི་ཨ་ནི་ལགས། ད་རུང་གོ་བ་བརྡ་སྤྲོད་རྐྱངམ་ཅིག་ཟེར་མེན་པར་ཨ་ནི་མི་སེར་ལུ་ཨ་ནི་ང་བཅས་ཀྱིས་ལྕོགས་གྲུབ་ཅིག་བཟོ་ནི་གི་མང་ཤོས་ར་ང་བཅས་ཨ་ནི་ལྟ་བཤལ་གྱི་ལས་འགུལ་ནང་ལུ་ག་ཅི་ཚོར་ཡི་ཟེར་བ་ཅིན་མཐུན་རྐྱེན་ཨིན་ཏེ་འབད་རུང་ཕར་ཨ་ནི་ལས་འགུལ་གྱི་རྒྱབ་སྐྱོར་ཅིག་འབད་ཏེ་ད་མི་སེར་ཡང་མི་སྡེ་བཅའ་མར་གཏོགས་གཅིག་ཁར་འབད་འབད་ཁོང་གཡུས་ཁ་ལས་ཕར་ཏེ་ལྟ་བཤལ་གྱི་མཐུན་རྐྱེན་རེ་བཀལ་བཞག། དེ་ལས་ཨ་ནཱ་ལས་ཁོང་ཨ་ནི་སྦྱོང་བརྡར་རེ་བྱིན། ཡང་ཁོང་ར་རུང་ཨ་ནི་སྦེ་ལམ་སྟོན་པ་སྦེ་ཨིན་རུང་ཡང་ཨ་ནི་བཟོ་རིག་གི་གཡུས་ཁ་གི་ལུགས་སྲོལ་འདི་ཚུ་ཡང་ཏེ་གེམ་དང་གཅིག་ཁར་སྨོ་ཨ་ནི་བསྟན་བཏུབ་ཀྱི་ཨ་ནཱ་ལས་ཏེ་རུང་མི་སྡེ་ནང་འོང་འབབ་འོང་ནི་གི་ཨ་ནི་ཐབས་ལམ་འདི་དང་མཐུན་རྐྱེན་ཁག་མ་རུང་ལེ་ཤ་ཅིག་ར་རུང་ལས་འགུལ་འདི་ཚུ་རྒྱབ་སྐྱོར་འབད་འདུག་པ་ལགས། ཏེ་ད་ཨ་ནི་དཀའ་ངལ་ཆེ་ཤོས་འདི་ར་གཅིག་འདི་ཨ་ནི་མས་པ་ལགས། ད་ལས་འགུལ་འདི་མཇུག་བསྡུ་བའི་སྒང་ལས་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་ཏེ་ད་ཨ་ནི་ལས་འགུལ་འདི་རྒྱབ་ཐལ་ཞིནམ་ལས་ཏེ་མི་སྡེ་གིས་ཨ་ནི་སྦེ་འགན་ཁུར་ཨ་ནི་སྦེ་ཅིག་འབག་ནི་གི་ཏེ་ད་ཨ་ནི་འགན་ཁུར་ནང་ལུ་ཏེ་ད་ཅིག་ཨ་ནི་ང་བཅས་ཀྱིས་གཙོ་བོ་ར་ད་མར་ཀེཊ་འདི་མས་པ་ཏེ་སྨོ་ལགས། གཡུས་ཁ་ལས་ཕར་ཨ་ནི་སྦེ་ལྟ་བཤལ་འགྱོ་མི་མི་སེར་གྱིས་དེ་ལས་ཨ་ནི་བཟུམ་འོང་འབབ་ཅིག་མ་ཐོན་པའི་སྒང་ལས་ཁོང་གི་དང་འདོད་དེ་འཇམ་མས་པ། ད་ཨ་ནི་སྦེ་བཟུམ་འབདཝ་ད་ལུ་འཕྲལ་འཕྲལ་འདི་ཨ་ནི་འགོ་དང་འགོ་ལས་ར་ཨ་ནི་སྦེ་ཏེ་ད་ས་གོ་འདི་ནང་ལུ་ཨ་ནི་ལྟ་བཤལ་གྱི་ལས་འགུལ་འབད་ནི་ཨིན་པ་ཅིན་ས་གོ་འདི་ངོས་འཛིན་འབདཝ་ད་ཏེ་ཨ་ནི་ངོས་འཛིན་འདི་ཏེ་རུང་སྨོ་ང་བཅས་ར་གིས་ད་ཚོང་རྐྱབ་སྟེ་འབད་རུང་ཚོང་ཉོ་མི་མེད་པའི་གི་ས་གོ་ནང་ཚོང་འབག་སྟེ་གིས་ཁུངས་མིན་ནུག་པ། ཨ་ནི་བཟུམ་སྦེ་ཏེ་ད་ལས་འགུལ་འབད་དེ་འབད་རུང་ཏེ་ད་གེམ་འོང་ས་གི་སྟབས་བདེཝ་ཡང་གེམ་ར་ཨ་ནི་སྦེ་ས་གོ་གནམ་མེད་ས་མེད་དགའ་ཏོག་ཏོ་ཡོད་དེ་འབད་རུང་ཨ་ནི་འོང་བཏུབ་པའི་གི་གནས་སྟངས་ག་དེ་སྦེ་བཟོ་ན་ཨ་ནི་བཟུམ་གྱི་ནང་ལུ་ལེགས་ཤོམ་སྦེ་འཆར་གཞི་བརྩམ་ལས་འགུལ་འདི་ཨ་ནི་སྦེ་འཛིན་སྐྱོང་འབད་དེ་གིས་མ་འབད་བ་ཅིན་ཏེ་གཅིག་འདི་མི་སེར་ལུ་ཁོང་ཁེ་ཕན་མ་ཐོབ་པ་ཅིན་ཏེ་ཁེ་ཕན་མེད་པ་ཅིན་ཏེ་ད་མཐུན་རྐྱེན་འདི་ག་དེ་སྦེ་བཙུགས་བཞག་སྟེ་འབད་རུང་མཐའ་མཇུག་ལུ་ཨ་ནི་འཛིན་སྐྱོང་འདི་ཏེ་ད་མི་སྡེ་གིས་ཁོང་རའི་འགན་ཁུར་འབག་ནི་གི་སྨོ། ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་འཕྲལ་འཕྲལ་ལ་ས་གོ་ལ་ལུ་ནང་ལུ་ཨ་ནི་བཟུམ་འགྱོ་མ་བཏུབ། དེ་ལས་ཨ་ནི་མཐུན་རྐྱེན་འདི་ཚུ་ཉམས་ཨ་ནི་བཟུམ་གྱི་དཀའ་ངལ་ཡོད་པའི་གི་ཨ་ནི་གནས་སྟངས་འབྱུང་ནི་ཡོད་ཟེར་ཞུ་ནི་ཨིན་ལགས། ལགས་ཏེ་ད་ང་བཅས་རྒྱལ་ཁབ་ནང་ལུ་ལགས་ང་བཅས་མི་འདི་ཚུ་གིས་ལགས་ཏེ་ད་ལྟ་བཤལ་གྱི་ལས་རིམ་ཚུ་གི་གྲས་ལས་ཏེ་ད་ཨིང་སྐད་ནང་འབད་བ་ཅིན་ཨི་ཀོ་ཊུ་རི་ཛིམ་ཟེར་མས་པ་ལགས། སྐྱེ་ལྡན་གནས་སྟངས་ལྟ་བཤལ་གྱི་ལས་རིམ་འདི་ཏེ་གནས་ཚད་འབད་བ་ཅིན་གནས་ཚད་དམའ་ཤོས་ཅིག་ཟེར་ཏེ་ལོ་ཨེནཌ་ཊུ་རི་ཛིམ་ཨིན་ཟེར་ཨ་ནི་སྦེ་གོ་བ་ལེན་ཏེ་གིས་སྦེ་འདུག་པ་ལགས། ད་ད་རིས་ནཱ་གིས་ཁ་གསལ་སྦེ་ད་དོགས་པ་ཨིན་རུང་ག་ཅི་ར་ཨིན་རུང་སེལ་གནང་དགོ་པས་ལགས། ད་ནཱ་གི་ཨ་ནི་དྲི་མི་ནང་ལུ་ཏེ་ད་མ་པ་ང་ར་གི་བསམ་འཆར་སྦེ་ཨིན་ལགས། ཏེ་ང་ར་གི་བསམ་འཆར་འབདཝ་ད་ཏེ་ད་ཨ་ནི་ཨི་ཀོ་ཊུ་རི་ཛིམ་ཟེར་སྨོ་ལ་ལུ་གིས་ཏེ་རང་བཞིན་ལྟ་བཤལ་ཟེར་སླབ་མས་མ་པ་ཏེ། ཏེ་ད་ག་ར་འབད་རུང་ཏེ་མ་པ་ཨིན་ཏེ་ཡུན་བརྟན་ལྟ་བཤལ་གྱི་དམིགས་ཡུལ་གྱི་ར་ཨིན་མས་པ། ཏེ་ད་ཨ་ནི་ང་བཅས་ཀྱིས་མང་ཤོས་ར་ད་ལྟོ་འདི་ཏེ་ཨ་ནི་ཨ་ནི་བཟུམ་ལྟ་བཤལ་གྱི་ལས་འགུལ་འདི་ཚུ་ཏེ་ད་མི་སྡེ་ནང་ལས་ཕར་སྨོ་ཨ་ནི་གྲོང་གསེབ་ནང་ལས་ཕར་ཏེ་ད་མི་སྡེ་དང་གཅིག་ཁར་འབྲེལ་བ་འཐབ་ཚུ་འབད་འབད་ནི་འདི་གིས་ཏེ་ད་མི་སེར་གྱི་མནོ་བ་འདི་ཨ་ནི་གི་སྐོར་ལས་ཨ་ནི་འགྱོ་འགྱོཝ་མེན་ག་ཟེར་མནོཝ་མས་ལགས། ག་ཅི་སྨོ་ཟེར་གྲོང་གསེབ་ནང་ལས་འབད་བའི་སྒང་ལས་ཏེ་ད་ལྟ་བཤལ་གྱི་མཐུན་རྐྱེན་འདི་ཚུ་འདི་ཏེ་གནམ་མེད་ས་མེད་ཨ་ནི་ཨིང་ལིཤ་ནང་འབད་བ་ཅིན་བེ་སིཀ་སྨོ། ཨ་ནི་གནམ་མེད་ས་མེད་ཨ་ནི་སིམ་པཱལ་ཏེ་ད་ང་བཅས་ཨ་ནི་མི་སྡེ་ནང་ལས་ཏེ་ད་ཨ་ནི་ང་བཅས་མི་སེར་ཉམ་ཆུང་གི་འདི་ཚུ་ཡང་བཅའ་མར་གཏོགས་ཆོགཔ། དེ་ལས་ཁོང་གིས་ཡང་མཐུན་རྐྱེན་འདི་ཚུ་ཨ་ནི་ལྟ་བཤལ་མཐུན་རྐྱེན་འདི་ཚུ་ཁོང་གིས་ཡང་ཏེ་ད་ཨ་ཙི་ཅིག་ཞབས་ཏོག་བྱིན་ཚུགསཔ། ཨ་ནི་བཟུམ་གྱི་ཨ་ནི་འབད་ནི་འདི་གིས་ཏེ་ད་མི་སེར་གྱི་མནོ་བ་འདི་ཨ་ནི་སྦེ་མ་འགྱོ་ག་ཟེར་མནོཝ་མས་ལགས། ཏེ་ད་ཨ་ནི་ང་ར་གི་བསམ་འཆར་འབད་བ་ཅིན་ཏེ་ད་ཨ་ནི་ཨི་ཀོ་ཊུ་རི་ཛིམ་སྨོ་ཏེ་ད་ལྟ་བཤལ་འདི་ཏེ་ཨ་ནི་མས་ལགས། ད་ང་བཅས་ད་རྒྱལ་ཁབ་ནང་ལུ་གནམ་མེད་ས་མེད་ཅིག་དཔེ་བཞག་མ་ཚུགས་ཏེ་འབད་རུང་ཏེ་ད་ཕྱི་རྒྱལ་ཁབ་གཞན་ཁ་ལས་ཕར་ཏེ་ད་རྩ་བ་ར་ང་བཅས་ཀྱི་གཅིག་འདི་ནཱ་ཨ་ནི་ལྷོ་ཨེ་ཤི་ཡ་ལས་ཕར་བཟུམ་ཨ་ནི་རྒྱལ་ཁབ་གཞན་ཁ་ལས་ཕར་སྨོ་མ་ལེ་ཤི་ཡ་ལོ་ཐའི་ལེནཌ་ལོ་ཕར་ཨ་ནཱ་ལས་ཕར་ཡང་ཏེ་རུང་འདུག་པ་ལགས། ཨ་ནི་བཟུམ་སྦེ་ལ་ལུ་འདི་རུང་མི་སྡེ་གི་ནང་ར་ཨི་ཀོ་ཊུ་རི་ཛིམ་འདི་གནམ་མེད་ས་མེད་དར་ཁྱབ་འགྱོ། ཏེ་ལ་ལུ་འདི་རུང་ཨ་ནི་ཁོང་ར་གི་ལ་ལུ་ཨ་ནི་འོང་མས་ལགས། ཨ་ནི་ལྟ་བཤལ་ཀམ་པ་ནི་འབད་རུང་ཡང་ཧོ་ཊེལ་གྱི་ཅེན་ཟེར་སྨོ་ཨ་ནི་ཚུ་གིས་ཏེ་རུང་གནམ་མེད་ས་མེད་དམིགས་ཡུལ་འདི་ཁོང་གིས་ཨ་ནི་ཨི་ཀོ་ཊུ་རི་ཛིམ་གུ་གཞི་བཞག་སྟེ་གིས་རང་བཞིན་གནས་སྟངས་རང་བཞིན་སྲུང་སྐྱོབ་སྐོར་ལུ་ཁོང་གིས་གཞི་བཞག་སྟེ་གིས་སྦེ་ཏེ་གནམ་མེད་ས་མེད་ག་ཅི་ར་འབད་རུང་ཁོང་གི་ཧོ་ཊེལ་གྱི་བིལ་ཌིང་ཨིན་ཏེ་འབད་རུང་ཡང་ཏེ་རུང་གནམ་མེད་ས་མེད་ཨི་ཀོ་ཕི་རེནཌ་ལི་མེ་ཊི་རི་ཡལ་ཟེར་ཏེ་ད་ཨ་ཙི་ཅིག་རང་བཞིན་གནས་སྟངས་ལུ་གནམ་མེད་ས་མེད་ཨ་ནི་ཕན་པ་ཡོད་པའི་གི་ཨ་ནི་བཟུམ་ཅ་ཆས་ཀྱི་ནང་ལས་ཨ་ནི་རྐྱབ་རྐྱབ་ད་དེ་ལས་མཐུན་རྐྱེན་ཁོང་གིས་ཕར་མཐུན་རྐྱེན་འདི་ཚུ་ཡང་ག་ར་ཏེ་གནམ་མེད་ས་མེད་ང་བཅས་རང་བཞིན་གྱི་ཨ་ནི་བཟུམ་སྦེ་བཙུགས་ཏེ་གིས་ ད་ཨ་ནི་འབདཝ་ད་ཁོང་གི་དམིགས་ཡུལ་ར་ཏེ་ད་ཨ་ནི་བཟུམ་ཨི་ཀོ་ཊུ་རི་ཛམ་ནང་འབད་ཨ་ནི་ཚུ་འདི་ད་ཧའི་ཨེནཌ་གི་ནང་འབད་མི་ཡང་ཡོད་མས་པ་ལགས། ཧའི་ཨེནཌ་ད་ཨ་ནི་བཟུམ་འབད་བའི་སྒང་ལས་ཏེ་ད་གོང་ཚད་གནམ་མེད་ས་མེད་ཨ་ནི་མཐོ་དྲགས་སྨོ། ཨ་ནི་བཟུམ་འབད་མི་གི་ཞབས་ཏོག་བྱིན་མི་ཡང་ཡོད། ད་ཨ་ནི་བཟུམ་འབདཝ་ད་ལུ་ང་འབད་བ་ཅིན་ད་ཏེ་ནཱ་གི་ཨ་ནི་འདི་ལུ་བཟུམ་སྦེ་ཏེ་གནམ་མེད་ས་མེད་ཨ་ནི་ལོ་ཨེནཌ་ཡང་མེན་པར་ཏེ་ཧའི་ཨེནཌ་གི་ནང་འགྱོ་བཏུབ་ཟེར། ཏེ་ད་ཨ་ནི་བཟུམ་ག་ར་ཨ་ནི་ཧའི་ཨེནཌ་ཊུ་ལོ་ཨེནཌ་གི་ནང་ར་ཨ་ནི་བཟུམ་འགྱོ་བཏུབ་ཀྱི་ཏེ་ད་གཙོ་བོ་ར་ཨ་ནི་རེ་བ་དང་ཨ་ནི་དམིགས་ཡུལ་འདི་ཏེ་རང་བཞིན་གནས་སྟངས་ལུ་ག་དེ་ཅིག་ཨ་ནི་ཉམས་སྲུང་འབད་ནི་དང་ག་དེ་ཅིག་རྒྱབ་སྐྱོར་འབད་ཚུགས་ཚུགས་ཀྱི་དེ་ལས་ཨ་ནཱ་ལས་རོགས་ལ་ལུ་ཏེ་ཧོ་ཊེལ་སྦོམ་ཨ་ནི་བཟུམ་ནང་ལུ་དམིགས་ཡུལ་ཡོད་མི་འདི་ཚུ་གིས་ཏེ་ཁོང་གིས་ཏེ་ཧོ་ཊེལ་གྱིས་སྦེ་ཏེ་ད་མི་སྡེ་ནང་ལས་ཕར་ག་དེ་སྦེ་ཨ་ནི་ཆ་རོགས་འབད་ཚུགས་ག་ཨ་ནི་བཟུམ་གྱི་རྒྱབ་སྐྱོར་འབད་མི་ཐོན་མས་སྨོ། ད་ཨ་ནི་བཟུམ་འགྱོ་བཏུབ་ཀྱི་ཨ་ནི་ཅིག་ཨིན་ཟེར་ཞུ་ནི་མས་ལགས། ང་ར་གིས་འབད་བ་ཅིན་ཏེ། ལགས་སོ། ཏེ་ནཱ་གི་ལོ་རྒྱུས་འདི་ཚུ་ཉན་བལྟ་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་མི་མང་ཤོས་ཅིག་གིས་ར་ད་སྐྱེ་ལྡན་གནས་སྟངས་ལྟ་བཤལ་གྱི་ལས་རིམ་འདི་ལགས་ཏེ་ད་གནས་ཚད་དམའ་ཤོས་ཅིག་ཨིན་ཟེར་མི་འདི་ང་ལྟ་བ་ཅིན་གོ་བ་ད་ལོག་སྦེ་ཨ་ཙི་ཕྱི་འགྱུར་སྦེ་གོ་དགོ་མེན་ན་ཟེར་མནོཝ་མས། ཏེ་ནཱ་གིས་ད་རིས་ཨ་ནི་འདི་ཁ་གསལ་སྦེ་ཏེ་དོགས་སེལ་སེལ་གནང་མི་འདི་ལུ་ཏེ་ག་ཅི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ད་མཇུག་ར་ལགས། ཏེ་ད་ནཱ་བུ་འདི་ལགས་ཏེ་ཡུན་བརྟན་ལྟ་བཤལ་ལུ་གནམ་མེད་ས་མེད་སྤྲོ་བ་དང་དག་སྣང་ཡོད་པའི་གི་མི་ངོམ་ཅིག་མས་པ་ལགས། ཨ་ནི་འབད་ནི་འདི་གིས་ལགས་ཏེ་ད་མ་འོངས་པའི་ནང་ང་བཅས་ར་འབྲུག་རྒྱལ་ཁབ་འདི་ལགས་ཏེ་འཛམ་གླིང་ནང་སྐྱེ་ལྡན་གནས་སྟངས་ལྟ་བཤལ་དང་ལྡན་པའི་གི་རྒྱལ་ཁབ་ཅིག་ལུ་འགྱུར་ནི་གི་འོས་འབབ་དང་གོ་སྐབས་འདི་ཚུ་ག་དེ་སྦེ་ར་འདུག་ག་ཟེར་ལགས། གོ་སྐབས་འདི་ཏེ་ང་གིས་གནམ་མེད་ས་མེད་མཐོངམ་མས་ཟེར་ཞུ་ནི་སྦེ་ལགས། ད་གོ་སྐབས་འདི་མཐོངམ་མས། ག་ཅི་སྨོ་ཟེར་ང་ཞུ་དོ་བཟུམ་སྦེ་ཏེ་ད་ང་བཅས་ག་ར་འབད་རུང་ཏེ་སྤྱིར་བཏང་མ་འོངས་པ་ནང་ལུ་སྨོ་ད་ལྟོ་གི་ཡོད་མི་གི་མཐུན་རྐྱེན་དང་ད་ང་བཅས་ཀྱི་གནས་སྟངས་ག་ཅི་ར་འབད་དེ་འབད་རུང་ཨ་ནི་ཉམས་གསོ་འབད་དགོཔ་གནམ་མེད་ས་མེད་གལ་ཆེ། དེ་ལས་ང་བཅས་ར་གི་ལམ་ལུགས་འདི་ཚུ་སྨོ་ལམ་ལུགས་ཟེར་འདི་ཚུ་ཡང་ཏེ་ད་མ་འོངས་པ་ནང་ལུ་ཏེ་ད་ལྟོ་གི་གནས་སྟངས་བལྟ་བ་ཅིན་ཚ་གྱང་ལང་བའི་གི་དུས་ཚོད་ཅིག་ཨིན་མས་པ། གནམ་མེད་ས་མེད་ཕྱི་ལས་ཀྱི་ལུགས་སྲོལ་འདི་ཚུ་ཡང་ཏེ་ད་ང་བཅས་ཀྱི་ཨ་ནི་ན་གཞོན་གྱི་ནང་ལས་ཕར་ཡང་ཏེ་ད་ང་བཅས་ར་གི་ལུགས་སྲོལ་འདི་ཚུ་ཡང་ཏེ་ད་ཨ་ནི་བཟུམ་སྦེ་བརྗེད་དེ་གི་ཕྱི་ཁ་གི་ཨ་ནི་བཟུམ་འགྱོ་ནི་གི་ཨ་ནི་བཟུམ་འདུག། ཏེ་ད་ལྟ་བཤལ་གྱི་ཏེ་ཅིག་འདི་ཨ་ནི་ལྟ་བཤལ་གྱི་ནང་ལུ་ཕན་པ་ཅིག་ཨ་ནཱ་འདུག་ལགས། ག་ཅི་སྨོ་ཟེར་ང་བཅས་ར་གི་ལམ་སྲོལ་ལམ་ལུགས་སྲོལ་འདི་ཚུ་ཡང་ཏེ་རོགས་ཕྱི་ཁ་གི་འདི་ཚུ་ལས་ཏེ་ད་ཨ་ནི་བཟུམ་ལྟ་བཤལ་ནང་ལས་ཏེ་ད་ཨ་ཙི་ཅིག་ཁེ་ཕན་ཅིག་ཡོད་དེ་གི་སྦེ་བཏོནམ་མ་གཏོགས་ང་བཅས་ར་གི་བུ་གཞི་གི་སྐབས་ལས་ཏེ་ཨ་ནི་བཟུམ་བདག་འཛིན་འབད་ནི་གནམ་མེད་ས་མེད་གལ་ཆེ་ཟེར་མི་གི་ཨ་ནི་ཅིག་ཏེ་མས་པ་ལགས། ད་ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་ཏེ་ད་ང་བཅས་ཀྱི་རང་བཞིན་འབད་རུང་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་བུ་གཞི་བུ་གཞི་གི་བུ་གཞི་གི་སྐབས་ལུ་སྨོ་ཨ་ནི་བཟུམ་གྱི་ཨ་ནི་བདག་འཛིན་འབད་ནི་གི་ནང་ལུ་གནམ་མེད་ས་མེད་གོ་སྐབས་འདུག་ཟེར། ཏེ་ཨ་ནི་འདི་མི་སེར་གྱི་ཨ་ནི་བཟུམ་ད་ཉམས་གསོ་འབད་ནི་གི་བདག་འཛིན་འབད་ནི་གི་ནང་འབད་བ་ཅིན་མི་སེར་གྱི་ཁེ་ཕན་འདི་ལྟ་ར་བཏང་པ་ལགས། ད་ཨ་ནི་འབདཝ་ད་ཁེ་ཕན་དང་ལྟ་བཤལ་གྱི་འདི་ཏེ་ཨ་ནི་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་ལེགས་ཤོམ་ཡོད་ནི་འདི་གིས་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ད་ཡར་རྒྱས་འགྱོ་ནི་གི་འདི་ཏེ་ང་གིས་ཏེ་གནམ་མེད་ས་མེད་ང་ར་གི་ངོས་ལས་ཏེ་ད་རེ་བ་ཡང་ཨ་ནི་སྦེ་ཡོད། ཏེ་ད་བྱུང་ཟེར་མནོཝ་མས་ལགས། ལགས་སོ། ཏེ་ད་རིས་སྨོ་ལགས་ཏེ་ནཱ་བུ་དུས་ཚོད་བཏོན་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ལགས་ད་ཡུན་བརྟན་ལྟ་བཤལ་དང་སྐྱེ་ལྡན་གནས་སྟངས་ལྟ་བཤལ་གྱི་སྐོར་ལས་ཏེ་ང་བཅས་འབྲུག་མི་ཡོངས་ལུ་ཁ་གསལ་སྦེ་ཏེ་གོ་བ་བརྡ་སྤྲོད་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་རྒྱལ་ཁབ་ནང་ལུ་ལགས་ཏེ་ཡུན་བརྟན་ལྟ་བཤལ་དང་ཏེ་སྐྱེ་ལྡན་གནས་སྟངས་ལྟ་བཤལ་ལས་བརྒྱུད་དེ་གི་སྦེ་ལགས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གཏང་དགོ་པ་ཅིན་འགན་ཁུར་འདི་ལྟ་བཤལ་དང་འབྲེལ་བའི་ལས་སྡེ་དང་མི་ངོམ་ཚུ་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ལགས་རང་སོའི་གཞི་རྟེན་འགན་ཁུར་དང་འཁྲིལ་ཏེ་གི་སྦེ་ལགས་ཏེ་འགན་ཁུར་དང་འགན་འཁྲི་འབག་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། དཔལ་འབྲུག་པ་རིན་པོ་ཆེ་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞལ་མེད་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1767790ཀླད་ཀོར་དང་7724222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་4ལས་28ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། རང་ཟླ་4པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ས་ཆའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་6པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་དེ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་ Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་ The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། Kuzuzangpo, you're watching BBS News with me. In our top stories today. Dorji Lopen consecrates Remu Lhakhang in Paro. Country facing acute shortage of psychiatrists. And summer expected to be slightly hotter with less rain. The Dorji Lopen of the Central Monastic Body consecrated and the renovated Remu Lhakhang at Shaba Gewog in Paro today. It is believed that the temple was first built in the 18th century. A private individual and his relatives renovated the temple, spending more than 6.5 million ngultrum. The Shaba Gewog office provided 500,000 ngultrum in support of the renovation works. ང་བཅས་ར་ལྷ་ཁང་དགེ་འདུན། If we consecrate Lhakhangs, buildings and statues, we will be prevented from the four elements of misfortunes. Therefore, we are grateful to get the opportunity to consecrate the Lhakhang in front of all the people. This is the happiest moment in my life. རབ་གནས་འདི་གནང་སྟེ་འབད་བ་ཅིན་ཏེ་འབྱུང་བ་བཞི་གི་ཏེ་འཇིགས་པ་ལས་བཟློག་པས་ཟེར་ཞུ་དོ་ལགས། The main reason why we renovated the Lhakhang is that I thought the temple might collapse as the statues and relics are sacred. In the past, the temple was constructed while there was a disease outbreak. If the temple collapses, it will not only hamper the village but also the entire district as well. So I have decided to renovate the temple. Now, in a significant move to aid Bhutan's economic recovery and promote growth, the Japan International Cooperation Agency, JICA, has agreed to give a loan of more than 46 million US dollars, or around 3.5 billion ngultrum, to Bhutan. The loan agreement was formally signed yesterday between Finance Minister Namgyal Tsering and JICA Chief Representative Tomoyuki Yamada. The Official Development Assistance, or ODA loan, is expected to help strengthen the country's fiscal policy, promote green growth with a focus on renewable natural resources, enhance self-reliance and stabilize the economic situation. So we have been discussed with RGOB about the prior actions to be taken as in a policy actions in order to build country more sustainable manner. And actually, we have a variety of sectors to work in, including agriculture, digital sector, as well as infrastructure sectors. So those are prior actions are the conditions of our disbursement. So in coming near future, we are going to see the prior actions are completed by the government of Bhutan. And afterwards, those policy actions are going to be effective. Commemorating World No Tobacco Day today, Dr. Ugyen Drophu, the former health secretary, has been conferred with the World Health Organization Southeast Asia Region WHO SERO Regional Director's Special Recognition Award. The award recognizes his efforts towards tobacco control initiatives in the country. According to the Health Ministry, the Special Recognition Award will help inspire policymakers and implementers to delve into such initiatives. Ugyen Drophu was the focal leader of the Tobacco Control Act 2010, where he helped raise awareness on the effects of tobacco and contributed to tobacco prevention and control strategies across the country. Now the country is facing an acute shortage of psychiatrists. Today, there are only three psychiatrists, and all of them are stationed at the National Referral Hospital in Thimphu. As a result, patients from other districts are experiencing difficulties in accessing mental health services, as they have to travel all the way to Thimphu. The National Referral Hospital witnessed over 3,000 cases of mental health issues last year alone, ranging from mental and behavioral disorders caused by alcohol to depression and anxiety. Dr. Dambar Kumar Nirola, a psychiatrist at the National Referral Hospital, says that the number of cases continues to rise. With no psychiatrists available in regional and district hospitals, the doctors at the National Referral Hospital are burdened with attending to more than 30 patients per day. The situation hampers the provision of quality medical services. Psychiatrists reveal that most cases from other districts are currently being consulted over the phone. We get all the patients from periphery, from as far as Shingkhar Lauri or Merak Sarten and all. We land up seeing a long queue of patients, sometimes to the extent of about 30 to 40 patients in a day. Now, ideally, a psychiatrist should be able to see only about maximum 10 patients. From the projection that we made few years ago, we still need about five to maybe seven psychiatrists in JD alone. And then every regional referral hospital should have minimum of three psychiatrists. When patients and attendants from the districts have to visit the National Referral Hospital, it comes at a huge cost. अब मेरो नानी My child has been sick for 3 years. I took her to Gelephu Hospital, but there was no psychiatrist available. The health staff advised me to go to Thimphu, but financial constraints prevented me from bringing her here. To cover the treatment expenses, I had to sell my cattle. If there was a psychiatrist in Gelephu, it would have reduced our financial burden. यता थिम्पू आउन त निकै हामी खर्च हुने रहेछ। म चाहिँ साम्चीबाट हो। We came from Samtse to access psychiatric services, facing numerous difficulties. There may be others who are unable to visit the hospital due to the distance. It would be beneficial if at least one psychiatrist was available in our district. ठुलो डाक्टर दियो भने राम्रो हुन्छ होला। According to the hospital's records, the highest number of mental health cases last year involved mental and behavioral disorders caused by alcohol and substance abuse, followed by anxiety and depression. The annual health bulletin also reveals increase in the number of mental health cases over the past 5 years. According to the Health Ministry, a new psychiatrist will join the National Referral Hospital soon. For Ugyen Dorji, Tashi Yangden, BBS News. Now, to discuss more on the issue, I am now joined by Dr. Dambar Kumar Nirola live on Zoom. Thank you, Doctor, for joining us, for taking the time to talk with us. First thing first, Doctor, can you tell us why is there a shortage? Like, were there many resignations in the last one year or so? Well, first of all, there were no resignations from the psychiatrist. In fact, like, I'm working on contract because I retired in 2021. Dr. Chencho retired in 2019, but he's back on contract now. So, like, if you take two of us into board, there's just one psychiatrist right now. So, three of us are working in JDW at the moment. Of course, one psychiatrist has gone out for fellowship program to Australia. She's going to join us back in, I mean, in August this year. And besides that, I'm also hoping that one of the residents who is undergoing training in Khesar Gyalpo University of Medical Sciences will graduate in July and will join us. So it is not because people have resigned or gone away. It is simply because of the fact that we were not able to take many residents in the university, firstly. The second one is not many medical doctors are interested to take up psychiatry as a profession because psychiatry requires a lot of skills in terms of communications, in terms of dealing with people with difficult problems. So many people think that psychiatry is not very important. So they choose something like becoming a surgeon or a medical specialist or even a cardiologist or things like that. So it's simply because the perception is very different. People think that in order to become a psychiatrist, you should also have a slightly deviated mind, perhaps. That's the reason why people don't want to join this profession. Nonetheless, now we are seeing an increasing number of young people who want to join the thing, but to join this profession, but we have not been able to train them. Now we have got two people who are getting trained outside, but they will take some time because to produce a psychiatrist, it takes at least 4 years for a medical doctor to undergo a postgraduate degree and come back and join us. So we do have a shortage. So, Doctor, moving to the next question. Doctor, you mentioned in the story that some of you have to look after 30 patients in a day. So, in an ideal situation, if there were enough psychiatrists, what is the number actually? Okay. Now, let me tell you this. Basically, psychiatry is not like any other profession. In psychiatry, we don't have any other investigations or any other type of tools that aid in diagnosis of a patient. We need to talk to a patient. And many of the time, what happens is a patient does not present to a psychiatrist with a mental health issue. Rather, they come with some physical symptoms. So we have sit with them, talk with them, find out what are the problems that they go through. So it takes time. So ideally, a psychiatrist is supposed to see roughly about 10 patients from 9 to 3. Unfortunately, sometimes we have to rush because of the fact that a lot of patients line up outside our outpatient department, and one doctor has to deal with about 30 to 40 patients, which is virtually impossible. Now, if you go to other countries, generally all these patients are dealt by a family physician or a general practitioner, and then in order to get an appointment with a psychiatrist, sometimes it takes as long as 3 to 6 months. Yes. And here we provide that services when they come to the OPD anytime. So, one thing that we have done is we have not been turning out any of our patients who come to the OPD on a particular day. Yes. So we make sure that all of them meet us, at least have some form of a diagnosis, and we initiate the treatment. Luckily, we are assisted with clinical counselors so that they can deal, they can sit with them, do more assessment, provide psychotherapy and counseling. So that is how we have been managing. Yes, doctor. Doctor, the situation seems very dire. In the story and interview, you said that she had to sell her cattle to come to Thimphu and meet you all. And are there any plans to tackle the issue? Well, right now we don't have any plans as such, but we are encouraging young doctors to join psychiatry. Hopefully they will do so. I don't know. And interestingly, like, we can recruit people from outside for other specialty. Like if it is a anesthesiologist or a surgeon, we can recruit. It's very easy. But then in order to deal with the people who have mental disorders, we need somebody who knows the culture, who knows the language, who can communicate with our patients. So even if we happen to recruit people from outside, it becomes really difficult for those people because sometimes we have to provide an interpreter, or maybe they will be seeing only patients who can speak English, and that's a big challenge la. Because even as a psychiatrist here in Bhutan, like for example, I know two, three different dialects of the country, but I may not be able to do justice. For example, if somebody comes with, like, somebody who just talks Chicha Ngacha or who Khengkha or something like that, because I can speak Dzongkha, I can speak Sharchop, I can speak Lhotshamkha, maybe some Hindi and all. But then I am not able to use all the dialects that a person uses. So recruiting from outside is totally out of the question. Now, how can we address this issue is only by training the general doctors in at least addressing the need of the common disorders. So what we do is, while they are doing internship or when they are doing some training here, we try to educate them so that they can go to the districts and they are able to at least get a hunch that somebody is having a mental disorders. And then we have a provision of contacting them through telephones. They call us and then we discuss the case through telephone, and then we provide the guidance how to go about treating those patients. And on top of that, we have also have now posted few clinical counselors in several districts. Of course, we have not been able to cover all the districts, but at least to major hospitals, we have been able to send the clinical counselors. Now, these clinical counselors are the graduates from the Royal Institute of Health Science. Right now it is called Faculty of Nursing and Public Health. So they have been able to assess them and get in touch with us la. Yes, Doctor. Though we need to keep the conversation going, that's all the time we have for you today, sir. That was Doctor Dambar Kumar Nirola, a psychiatrist with the National Referral Hospital. And moving on, although watermelon cultivation started on a pilot basis in 2017 in Zhemgang, since then the number of farmers taking up watermelon has grown in the country. The yield has been good, and in Zhemgang, farmers are hoping for a lucrative business this year. Among them is 33-year-old Leki Dorji from Goling village, who started growing the juicy fruit 3 years ago. He's now readying his harvest to be transported to Thimphu, where a watermelon festival will be conducted this weekend. At the crack of dawn, Leki Dorji visits his 1-acre watermelon field at Wangdar in Goling village of Nangkor Gewog. Leki sowed the seeds in March, and today the fruits are ready for harvest. He will soon sell his harvest to the Khenrig Namsum Cooperative, which will be taken to the watermelon festival in Thimphu. He is expecting to earn around 200,000 ngultrum this season. དེ་སོ་ར་རང་ཨིན་མས་ལགས་ས། སྤྲོ་བ་འདི་འདུག་ལགས་ས་འདུག་ན། It depends on individual interest, and in my case, I love growing watermelons. I am now able to earn better rather than staying in the towns looking for a job. I love staying back in the village and earning some cash. Otherwise, in town it's difficult to make ends meet. Watermelon cultivation is very easy compared to other farm works. We just have to water the plants on time. Before, I was the only one growing watermelon in the village, but now we have more than 12 households. 11 12དེ་ཅིག་ཡང་མི་སྲིད་ལགས། ཧ་ལམ་ཨིན་ལགས། His neighbors have already started harvesting their yield. For most of them, the sale of watermelons has become the main source of income for the villagers. However, they said they are not sure if they will be able to sell all of their harvest. Watermelon cultivation is very easy because we use power tillers to plow our fields and we have no water issues here. But we feel we might face problems in the market. ད་ང་བཅས་ར་ནཱ་ག་རི་ནང་བཙུགས་སྦེ་ད་རུང་རྫོང་ཁག་གཞན་མི་ནང་འབག་ད་ལུ། When we have to take our harvest to other places for marketing, the profit barely cover our expenses and people say the price is too high. So, I think if the government could utilize the buyback policy, it would be of great help to the farmers in terms of selling our farm produce. ནཱ་ལག་ལེན་འཐབ་པ་ཅིན་ང་བཅས་མི་སེར་ལུ་འདི་ཨ་ཙི་ཅིག་ཕན་ཐོགས་ནི་མས་ཞུ་ནི་སྦེ་ཨིན་ལགས། However, the Khenrik Namsum Cooperative could buy all the harvest. The farm cooperative will be hosting a watermelon festival in Thimphu this Sunday at the CSI market in Changzamtog. Various watermelon products such as juices, candies, and salads, and among others, will be available at the festival. A watermelon eating and carving contest will also be conducted. It is to promote the watermelons of Zhemgang. For Pema Samdup in Zhemgang, Sonam Yuden, BBS News. The Royal Civil Service Commission has announced that candidates can now sit for the civil service preliminary and main examination multiple times. This is according to a notification the commission issued today. However, candidates must be between 18 to 35 years of age for pre-service candidates to be eligible for the exams. Similarly, in-service candidates should not be older than 45 years. For in-service regular candidates, their positions, level and seniority will be safeguarded. On the other hand, in-service contract candidates selected through the BCSC will either retain their current position level or be appointed to the entry position level, depending on which option is higher if selected within the same superstructure. Now, Bhutan is likely to experience a slightly hotter summer this year. The country is expected to also receive slightly lesser rainfall than the normal level from June to September this year. This is according to the National Center for Hydrology and Meteorology, NCHM's outlook for precipitation and temperature for this summer. The normal temperature and rainfall are the average temperature and rainfall recorded over the last 26 years. The NCHM presented its forecast to officials from various stakeholders during the 9th National Climate Outlook Forum in the capital today. This year we can see that ENSO, it is in the state of El Niño, so the sea surface temperatures are hotter than usual, and this, analyzing the effect this has on monsoon, it actually decreases rainfall values, and that is why this year we consider that rainfall will be slightly lower than usual. The astrological outlook from Pari Zampa College for Astrology was also presented at the forum. It has similar predictions. However, it cautioned against the risks of fire and wind disasters this year. ང་བཅས་ནང་ལས་ཐོན་མི་འདི་ཚུ་དེ་ལས་ཁོང་ལུ་གོ་བརྡ་ཁོང་དང་གཅིག་ཁར་ག་དེ་སྦེ་ཡོད་ག། While comparing our findings with the forecast of NCHM, it is almost the same. When we compare the state of fire and wind disasters and the harvest, it is almost 90% similar. ཅིག་གིས་བལྟ་འབདཝ་ད་ལུ་ཁོང་དང་ང་བཅས་ཡོདཔ་ཅིག་བརྒྱ་ཆ་90་འདི་གནམ་མེད་ས་མེད་འཁྲིལ་ཏེ་ར་ཡོད་ལགས། The average accumulated rainfall from June to September last year was 767 millimeters, and the average temperature was around 22 degrees Celsius. The center prepares the forecast annually with inputs from global and regional prediction centers and national climate data. Devika Pradhan for BBS News. In Merak Gewog in Trashigang, the community is struggling without a proper waste disposal site. Currently, the Gewog has two small dumping areas, but both are completely filled. With improved road access and an increasing number of shops in the area, the waste issue is growing by the day. Merak Gewog, home to approximately 360 households, generates about 3,000 to 4,000 kilograms of waste in a month. There are about 20 shops in the Gewog, and all of them sell packaged products. As both the dumping areas are filled, people dump their waste near the dumping facilities. Residents say this attracts animals, including dogs and cattle, which further scatter the waste, leading to environmental health hazards. Some individuals throw their waste in open areas, worsening the problem. This is Amo Jomo's area, where we are hesitant to burn waste, At the same time, we are worried as the dump site is almost full and we don't have other designated places to dump waste. We have been receiving a lot of visitors. Every month we conduct a cleaning campaign, but we are facing difficulties without a proper dumping site. The Gewog officials are planning to relocate the dump site to a new area approximately 8 kilometers from the village. མ་འོངས་པ་ལུ་ང་བཅས་ཀྱིས་ད་ཕྱགས་སྙིགས་བཀོ་ས་འདི་ཨ་ཙི། In the future, we are going to relocate the dumping site. Last time we identified a dump site at Wanggur along with park officials. མར་འགྱོ་སྟེ་ང་བཅས་ས་གོ་ཅིག་ངོས་འཛིན་འབད་དེ་ཡོད་ཞུ་ནི། Merak Gewog, in collaboration with the Trashigang District Economic Development Officer, is in the process of procuring a waste compressing machine. The machine will help reduce the volume of waste and open opportunities for waste recycling and selling. For Sonam Dargay in Trashigang, this is Tashi Dekar for BBS News. Now, in the ongoing Pepsi Bhutan Premier League qualifiers played at the RTC football ground in Thimphu, Tensung FC in green jersey thrashed Samtse FC 14-0 today, confirming their place in the BOB Bhutan Premier League. Meanwhile, with only 1 point in six games, Samtse FC have failed to qualify for the league. Tomorrow, table toppers BFF Academy FC will take on Tsirang FC. A reminder of the headlines. Dorji Lopen consecrates Remu Lhakhang in Paro. Country facing acute shortage of psychiatrists. And summer expected to be slightly hotter with less rain. In the weather forecast from the NCHM, partly cloudy weather with light rain towards evening hours is expected over the country during the next 3 days, with thunderstorms and gusty winds likely over the country in isolated places. That's it from the newsroom today. You can get all our stories on bbs.bt. We are also on Facebook, Twitter, YouTube, and Instagram. Thank you and goodbye. The Entrepreneurship Promotion Division, Department of Employment and Entrepreneurship, MOICE, will be organizing Startup Hackathon Challenge 2023 from 15th to 18th of June 2023 to provide a platform for fresh ideas with the necessary tools to stimulate the creative and innovative solutions against problems faced by the citizens, delivered through innovative tech products. For details, please log in to Ministry's website, https://www.moice.gov.bt/ and register within 10th June 2023 before 5 PM. If you have any clarification, please contact Mr. Tashi Tenzin, Assistant Program Officer at 17533721 or ttenzin@moice.gov.bt. The Royal Monetary Authority thereby notifies all the interested bidders to participate in the RMA's intention to auction office pool vehicle. The bidding form and terms and conditions can be obtained from www.rma.org.bt. The sealed bid should be submitted within 12th of June 2023 before 11:30 AM, addressing to Officiating Director, Department of Administration and Finance, RMA, and the inspection of given lot shall be entertained until 8th of June 2023 till 5 PM. For clarification and information, contact Mr. Pelden Dupjur during office hours at 323111 or email at pdupjur@rma.org.bt. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUBIMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 a.m. to 6:30 p.m. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. These will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. The Food Corporation of Bhutan Limited informs all farmers or growers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Dzongkhag administration in Paro requests the 55 building owners of Paro Tshondi town, whose name list are uploaded in their website www.paro.gov.bt, to attend the meeting on 6th of June 2023 at 2 p.m. in the Wangzha Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime because it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks. And they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1, And I did a calculation earlier, that's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Maren Merzen wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Entrepreneurship Promotion Division, Department of Employment and Entrepreneurship, MOICE, will be organizing Startup Hackathon Challenge 2023 from 15th to 18th of June 2023 to provide a platform for fresh ideas with the necessary tools to stimulate the creative and innovative solutions against problems faced by the citizens, delivered through innovative tech products. For details, please log in to Ministry's website, https://www.moice.gov.bt/ and register within 10th June 2023 before 5 PM. If you have any clarification, please contact Mr. Tashi Tenzin, Assistant Program Officer, at 17533721 or ttenzin@moice.gov.bt. The Royal Monetary Authority thereby notifies all the interested bidders to participate in the RMA's intention to auction office pool vehicle. The bidding form and terms and conditions can be obtained from www.rma.org.bt. The sealed bid should be submitted within 12th of June 2023 before 11:30 AM, addressing to Officiating Director, Department of Administration and Finance, RMA, and the inspection of given lot shall be entertained until 8th of June 2023 till 5 PM. For clarification and information, contact Mr. Pelden Dupjur during office hours at 323111 or email at pdupjur@rma.org.bt. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUBIMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 AM to 6:30 PM. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. These will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. The Food Corporation of Bhutan Limited informs all farmers or growers of Western and Central Region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Dzongkhag administration in Paro requests the 55 building owners of Paro Thongdi town, whose name list are uploaded in their website www.paro.gov.bt, to attend the meeting on 6th of June 2023 at 2 PM in the Wangja Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Kuzuzangpo, you're watching BBS News with me. In our top stories today. Dorji Lopen consecrates Remu Lhakhang in Paro. Country facing acute shortage of psychiatrists. And summer expected to be slightly hotter with less rain. The Dorji Lopen of the Central Monastic Body consecrated and the renovated Remu Lhakhang at Shaba Gewog in Paro today. It is believed that the temple was first built in the 18th century. A private individual and his relatives renovated the temple, spending more than 6.5 million ngultrum. The Shaba Gewog office provided 500,000 ngultrum in support of the renovation works. ང་བཅས་ར་ལྷ་ཁང་དགེ་འདུན། If we consecrate Lhakhangs, buildings and statues, we will be prevented from the four elements of misfortunes. Therefore, we are grateful to get the opportunity to consecrate the Lhakhang in front of all the people. This is the happiest moment in my life. རབ་གནས་འདི་གནང་སྟེ་འབད་བ་ཅིན་ཏེ་འབྱུང་བ་བཞི་གི་ཏེ་འཇིགས་པ་ལས་བཟློག་པས་ཟེར་ཞུ་དོ་ལགས། གནོད་རྐྱེན་ངོ་མ་འདི་ལྷོ་ཁ་འདི་མར། The main reason why we renovated the Lhakhang is that I thought the temple might collapse as the statues and relics are sacred. In the past, the temple was constructed while there was a disease outbreak. If the temple collapses, it will not only hamper the village but also the entire district as well. So I have decided to renovate the temple. Now, in a significant move to aid Bhutan's economic recovery and promote growth, the Japan International Cooperation Agency, JICA, has agreed to give a loan of more than 46 million US dollars, or around 3.5 billion ngultrum, to Bhutan. The loan agreement was formally signed yesterday between Finance Minister Namgyal Tsering and JICA Chief Representative Tomoyuki Yamada. The Official Development Assistance, or ODA loan, is expected to help strengthen the country's fiscal policy, promote green growth with a focus on renewable natural resources, enhance self-reliance and stabilize the economic situation. So we have been discussed with RGOB about the prior actions to be taken as in a policy actions in order to build country more sustainable manner. And actually, we have a variety of sectors to work in, including agriculture, digital sector, as well as infrastructure sectors. So those are prior actions are the conditions of our disbursement. So in coming near future, we are going to see the prior actions are completed by the government of Bhutan. And afterwards, those policy actions are going to be effective. Commemorating World No Tobacco Day today, Dr. Ugyen Drophu, the former health secretary, has been conferred with the World Health Organization Southeast Asia Region, WHO SERO Regional Director's Special Recognition Award. The award recognizes his efforts towards tobacco control initiatives in the country. According to the Health Ministry, the Special Recognition Award will help inspire policymakers and implementers to delve into such initiatives. Ugyen Drophu was the focal leader of the Tobacco Control Act 2010, where he helped raise awareness on the effects of tobacco and contributed to tobacco prevention and control strategies across the country. Now, the country is facing an acute shortage of psychiatrists. Today, there are only three psychiatrists, and all of them are stationed at the National Referral Hospital in Thimphu. As a result, patients from other districts are experiencing difficulties in accessing mental health services, as they have to travel all the way to Thimphu. The National Referral Hospital witnessed over 3,000 cases of mental health issues last year alone, ranging from mental and behavioral disorders caused by alcohol to depression and anxiety. Dr. Dambar Kumar Nirola, a psychiatrist at the National Referral Hospital, says that the number of cases continues to rise. With no psychiatrists available in regional and district hospitals, the doctors at the National Referral Hospital are burdened with attending to more than 30 patients per day. The situation hampers the provision of quality medical services. Psychiatrists reveal that most cases from other districts are currently being consulted over the phone. We get all the patients from periphery, from as far as Shingkhar Lauri or Merak Sakten and all. We land up seeing a long queue of patients, sometimes to the extent of about 30 to 40 patients in a day. Now, ideally, a psychiatrist should be able to see only about maximum 10 patients. From the projection that we made few years ago, we still need about five to maybe seven psychiatrists in JD alone. And then every regional referral hospital should have minimum of three psychiatrists. When patients and attendants from the districts have to visit the National Referral Hospital, it comes at a huge cost. अब मेरो नानी My child has been sick for 3 years. I took her to Gelephu Hospital, but there was no psychiatrist available. The health staff advised me to go to Thimphu, but financial constraints prevented me from bringing her here. To cover the treatment expenses, I had to sell my cattle. If there was a psychiatrist in Gelephu, it would have reduced our financial burden. Thimphu आउन त निकै हामी खर्च हुने रहेछ। म चाहिँ साम्चीबाट हो। We came from Samtse to access psychiatric services, facing numerous difficulties. There may be others who are unable to visit the hospital due to the distance. It would be beneficial if at least one psychiatrist was available in our district. ठुलो डाक्टर दियो भने राम्रो हुन्छ होला। According to the hospital's records, the highest number of mental health cases last year involved mental and behavioral disorders caused by alcohol and substance abuse, followed by anxiety and depression. The annual health bulletin also reveals increase in the number of mental health cases over the past 5 years. According to the Health Ministry, a new psychiatrist will join the National Referral Hospital soon. For Ugyen Dorji, Tashi Yangden, BBS News. Now, to discuss more on the issue, I am now joined by Dr. Dambar Kumar Nirola live on Zoom. Thank you, Doctor, for joining us, for taking the time to talk with us la. First thing first, Doctor, can you tell us why is there a shortage? Like, were there many resignations in the last one year or so? Well, first of all, there were no resignations from the psychiatrist. In fact, like, I'm working on contract because I retired in 2021. Dr. Chencho retired in 2019, but he's back on contract now. So, like, if you take two of us into board, there's just one psychiatrist right now. So, three of us are working in ZEW at the moment. Of course, one psychiatrist has gone out for fellowship program to Australia. She's going to join us back in 2000, I mean, in August this year. And besides that, I'm also hoping that one of the residents who is undergoing training in Khesar Gyalpo University of Medical Sciences will graduate in July and will join us. So it is not because people have resigned or gone away. It is simply because of the fact that we were not able to take many residents in the university, firstly. The second one is not many medical doctors are interested to take up psychiatry as a profession because psychiatry requires a lot of skills in terms of communications, in terms of dealing with people with difficult problems. So many people think that psychiatry is not very important. So they choose something like becoming a surgeon or a medical specialist or even a cardiologist or things like that. So it's simply because the perception is very different. People think that in order to become a psychiatrist, you should also have a slightly deviated mind, perhaps. That's the reason why people don't want to join this profession. Nonetheless, now we are seeing an increasing number of young people who want to join the thing, but to join this profession, but we have not been able to train them. Now we have got two people who are getting trained outside, but they will take some time because to produce a psychiatrist, it takes at least 4 years for a medical doctor to undergo a postgraduate degree and come back and join us. So we do have a shortage. So, Doctor, moving to the next question. Doctor, you mentioned in the story that some of you have to look after 30 patients in a day. So, in an ideal situation, if there were enough psychiatrists, what is the number actually? Okay. Now, let me tell you this. Basically, psychiatry is not like any other profession. In psychiatry, we don't have any other investigations or any other type of tools that aid in diagnosis of a patient. We need to talk to a patient. And many of the time, what happens is a patient does not present to a psychiatrist with a mental health issue. Rather, they come with some physical symptoms. So we have to sit with them, talk with them, find out what are the problems that they go through. So it takes time. So ideally, a psychiatrist is supposed to see roughly about 10 patients from 9 to 3. Unfortunately, sometimes we have to rush because of the fact that a lot of patients line up outside our outpatient department, and one doctor has to deal with about 30 to 40 patients, which is virtually impossible. Now, if you go to other countries, generally all these patients are dealt by a family physician or a general practitioner, and then in order to get an appointment with a psychiatrist, sometimes it takes as long as 3 to 6 months. Yes. And here we provide that services when they come to the OPD anytime. So one thing that we have done is we have not been turning out any of our patients who come to the OPD on a particular day. Yes. So we make sure that all of them meet us, at least have some form of a diagnosis, and we initiate the treatment. Luckily, we are assisted with clinical counselors so that they can sit with them, do more assessment, provide psychotherapy and counseling. So that is how we have been managing. Yes, doctor. Doctor, the situation seems very dire. In the story and interview, you said that she had to sell her cattle to come to Thimphu and meet you all. And are there any plans to tackle the issue? Well, right now we don't have any plans as such, but we are encouraging young doctors to join psychiatry. Hopefully they will do so. I don't know. And interestingly, like, we can recruit people from outside for other specialty. Like if it is a anesthesiologist or a surgeon, we can recruit. It's very easy. But then in order to deal with the people who have mental disorders, we need somebody who knows the culture, who knows the language, who can communicate with our patients. So even if we happen to recruit people from outside, it becomes really difficult for those people because sometimes we have to provide an interpreter, or maybe they will be seeing only patients who can speak English, and that's a big challenge. Because even as a psychiatrist here in Bhutan, like for example, I know two, three different dialects of the country, but I may not be able to do justice. For example, if somebody comes with, like somebody who just talks Chichanglacha or who Khengkha or something like that, because I can speak Dzongkha, I can speak Sharchop, I can speak Lhotshamkha, maybe some Hindi and all. But then I am not able to use all the dialects that a person uses. So recruiting from outside is totally out of the question. Now, how can we address this issue is only by training the general doctors in at least addressing the need of the common disorders. So what we do is, while they are doing internship or when they are doing some training here, we try to educate them so that they can go to the districts and they are able to at least get a hunch that somebody is having a mental disorders. And then we have a provision of contacting them through telephones. They call us and then we discuss the case through telephone, and then we provide the guidance how to go about treating those patients. And on top of that, we have also have now posted few clinical counselors in several districts. Of course, we have not been able to cover all the districts, but at least to major hospitals, we have been able to send the clinical counselors. Now, these clinical counselors are the graduates from the Royal Institute of Health Science. Right now, it is called Faculty of Nursing and Public Health. So they have been able to assess them and get in touch with us la. Yes, doctor. Though we need to keep the conversation going, that's all the time we have for you today, sir. That was Doctor Dambar Kumar Nirola, a psychiatrist with the National Referral Hospital. And moving on, although watermelon cultivation started on a pilot basis in 2017 in Zhemgang, since then the number of farmers taking up watermelon has grown in the country. The yield has been good, and in Zhemgang, farmers are hoping for a lucrative business this year. Among them is 33-year-old Leki Dorji from Goling village, who started growing the juicy fruit 3 years ago. He's now readying his harvest to be transported to Thimphu, where a watermelon festival will be conducted this weekend. At the crack of dawn, Leki Dorji visits his 1-acre watermelon field at Wangdar in Goling village of Nangkor Gewog. Leki sowed the seeds in March and today the fruits are ready for harvest. He will soon sell his harvest to the Khenrig Namsum Cooperative, which will be taken to the watermelon festival in Thimphu. He is expecting to earn around 200,000 ngultrum this season. འདི་སོ་ར་རང་ཨིན་མས་ལགས་ས། སྤྲོ་བ་འདི་འདུག་ལགས་ས་འདུག་ན། It depends on individual interest, and in my case, I love growing watermelons. I am now able to earn better rather than staying in the towns looking for a job. I love staying back in the village and earning some cash. Otherwise, in town it's difficult to make ends meet. Watermelon cultivation is very easy compared to other farm works. We just have to water the plants on time. Before, I was the only one growing watermelon in the village, but now we have more than 12 households. 11 12འདི་ཅིག་ཡང་མི་སྲིད་ལགས། ཧ་ལམ་ཨིན་ལགས། His neighbors have already started harvesting their yield. For most of them, the sale of watermelons has become the main source of income for the villagers. However, they said they are not sure if they will be able to sell all of their harvest. Watermelon cultivation is very easy because we use power tillers to plough our fields and we have no water issues here. But we feel we might face problems in the market. When we have to take our harvest to other places for marketing, the profit barely cover our expenses and people say the price is too high. So, I think if the government could utilize the buyback policy, it would be of great help to the farmers in terms of selling our farm produce. However, the Khenrig Namsum Cooperative could buy all the harvest. The farm cooperative will be hosting a watermelon festival in Thimphu this Sunday at the CSI market in Changzamtog. Various watermelon products such as juices, candies and salads and among others will be available at the festival. A watermelon eating and carving contest will also be conducted. It is to promote the watermelons of Zhemgang. For Pema Samdup in Zhemgang, Sonam Yuden, BBS News. The Royal Civil Service Commission has announced that candidates can now sit for the civil service preliminary and main examination multiple times. This is according to a notification the commission issued today. However, candidates must be between 18 to 35 years of age for pre-service candidates to be eligible for the exams. Similarly, in-service candidates should not be older than 45 years. For in-service regular candidates, their positions, level and seniority will be safeguarded. On the other hand, in-service contract candidates selected through the BCSC will either retain their current position level or be appointed to the entry position level, depending on which option is higher if selected within the same superstructure. Now, Bhutan is likely to experience a slightly hotter summer this year. The country is expected to also receive slightly lesser rainfall than the normal level from June to September this year. This is according to the National Centre for Hydrology and Meteorology, NCHM's outlook for precipitation and temperature for this summer. The normal temperature and rainfall are the average temperature and rainfall recorded over the last 26 years. The NCHM presented its forecast to officials from various stakeholders during the 9th National Climate Outlook Forum in the capital today. This year we can see that ENSO, it is in the state of El Niño, so the sea surface temperatures are hotter than usual, and this, analyzing the effect this has on monsoon, it actually decreases rainfall values, and that is why this year we consider that rainfall will be slightly lower than usual. The astrological outlook from Pari Zampa College for Astrology was also presented at the forum. It has similar predictions. However, it cautioned against the risks of fire and wind disasters this year. ང་བཅས་ནང་ལས་ཐོན་མི་འདི་ཚུ་དེ་ལས་ཁོང་ལུ་གོ་བརྡ་ཁོང་དང་གཅིག་ཁར་ག་དེམ་ཡོད་ག། While comparing our findings with the forecast of NCHM, it is almost the same. When we compare the state of fire and wind disasters and the harvest, it is almost 90% similar. ཅིག་གིས་བལྟ་འབདཝ་ད་ལུ་ཁོང་དང་ང་བཅས་ཡུདཔ་ཅིག་བརྒྱ་ཆ་90་འདི་གནམ་མེད་ས་མེད་འཁྲིལ་ཏེ་ར་ཡོད་ལགས། The average accumulated rainfall from June to September last year was 767 millimeters, and the average temperature was around 22 degrees Celsius. The center prepares the forecast annually with inputs from global and regional prediction centers and national climate data. Devika Pradhan for BBS News. In Merak Gewog in Trashigang, the community is struggling without a proper waste disposal site. Currently, the Gewog has two small dumping areas, but both are completely filled. With improved road access and an increasing number of shops in the area, the waste issue is growing by the day. Merak Gewog, home to approximately 360 households, generates about 3,000 to 4,000 kilograms of waste in a month. There are about 20 shops in the Gewog, and all of them sell packaged products. As both the dumping areas are filled, people dump their waste near the dumping facilities. Residents say this attracts animals, including dogs and cattle, which further scatter the waste, leading to environmental health hazards. Some individuals throw their waste in open areas, worsening the problem. This is Amo Jomo's area, where we are hesitant to burn waste. At the same time, we are worried as our dump site is almost full and we don't have other designated places to dump waste. We have been receiving a lot of visitors. Every month, we conduct a cleaning campaign, but we are facing difficulties without a proper dumping site. The Gewog officials are planning to relocate the dump site to a new area approximately 8 kilometers from the village. མ་འོངས་པ་ལུ་ང་བཅས་ཀྱིས་ད་ཕྱགས་སྙིགས་བཀོ་ས་འདི་ཨ་ཙི། In the future, we are going to relocate the dumping site. Last time, we identified a dump site at Wongur along with park officials. མར་འགྱོ་སྟེ་ང་བཅས་ས་གོ་ཅིག་ངོས་འཛིན་འབད་དེ་ཡོད་ཞུ་ནི། Merak Gewog, in collaboration with the Trashigang District Economic Development Officer, is in the process of procuring a waste compressing machine. The machine will help reduce the volume of waste and open opportunities for waste recycling and selling. For Sonam Dargay in Trashigang, this is Tashi Dekar for BBS News. Now, in the ongoing Pepsi Bhutan Premier League qualifiers played at the RTC football ground in Thimphu, Tensung FC in green jersey thrashed Samtse FC 14-0 today, confirming their place in the BOB Bhutan Premier League. Meanwhile, with only 1 point in six games, Samtse FC have failed to qualify for the league. Tomorrow, table toppers BFF Academy FC will take on Tsirang FC. A reminder of the headlines. Dorji Lopen consecrates Remu Lhakhang in Paro. Country facing acute shortage of psychiatrists. And summer expected to be slightly hotter with less rain. In the weather forecast from the NCHM, partly cloudy weather with light rain towards evening hours is expected over the country during the next 3 days, with thunderstorms and gusty winds likely over the country in isolated places. That's it from the newsroom today. You can get all our stories on bbs.bt. We are also on Facebook, Twitter, YouTube, and Instagram. Thank you and goodbye. The Entrepreneurship Promotion Division, Department of Employment and Entrepreneurship, MOICE, will be organizing Startup Hackathon Challenge 2023 from 15th to 18th of June 2023 to provide a platform for fresh ideas with the necessary tools to stimulate the creative and innovative solutions against problems faced by the citizens, delivered through innovative tech products. For details, please log in to Ministry's website, https://www.moice.gov.bt/ and register within 10th June 2023 before 5 p.m. If you have any clarification, please contact Mr. Tashi Tenzin, Assistant Program Officer, at 17533 721 or ttenzin@moice.gov.bt. The Royal Monetary Authority thereby notifies all the interested bidders to participate in the RMA's intention to auction office pool vehicle. The bidding form and terms and conditions can be obtained from www. www.rma.org.bt. The sealed bid should be submitted within 12th of June 2023 before 11:30 AM, addressing to Officiating Director, Department of Administration and Finance, RMA, and the inspection of given lot shall be entertained until 8th of June 2023 till 5 PM. For clarification and information, contact Mr. Pelden Dupjur during office hours at 323111 or email at pdupjur@rma.org.bt. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUB IMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 AM to 6:30 PM. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. This will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. The Food Corporation of Bhutan Limited informs all farmers or growers of Western and Central Region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Dzongkhag administration in Paro requests the 55 building owners of Paro Thongdi town, whose name list are uploaded in their website www.paro.gov.bt, to attend the meeting on 6th of June 2023 at 2 PM in the Wangja Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime because it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29, And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with the cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, it was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Entrepreneurship Promotion Division, Department of Employment and Entrepreneurship, MOICE, will be organizing Startup Hackathon Challenge 2023 from 15th to 18th of June 2023 to provide a platform for fresh ideas with the necessary tools to stimulate the creative and innovative solutions against problems faced by the citizens, delivered through innovative tech products. For details, please log in to Ministry's website, https://www.moice.gov.bt/ and register within 10th June 2023 before 5 p.m. If you have any clarification, please contact Mr. Tashi Tenzin, Assistant Program Officer, at 17533721 or ttenzin@moice.gov.bt. The Royal Monetary Authority thereby notifies all the interested bidders to participate in the RMA's intention to auction office pool vehicle. The bidding form and terms and conditions can be obtained from www.rma.org.bt. The sealed bid should be submitted within 12th of June 2023 before 11:30 a.m., addressing to Officiating Director, Department of Administration and Finance, RMA, and the inspection of given lot shall be entertained until 8th of June 2023 till 5 p.m. For clarification and information, contact Mr. Pelden Dupjur during office hours at 323111 or email at pdupjur@rma.org.bt. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUBIMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 a.m. to 6:30 p.m. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. These will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer-Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. The Food Corporation of Bhutan Limited informs all farmers or growers of Western and Central Region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Dzongkhag administration in Paro requests the 55 building owners of Paro Thongde town, whose name list are uploaded in their website www.paro.gov.bt, to attend the meeting on 6th of June 2023 at 2 p.m. in the Wangzha Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours.